རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ལུ་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལུ་ཏེ་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་དེ་ལོག་སྟེ་ར་ཏེ་འགོ་བཙུགས་མི་དང་བསྟུན་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུའི་ཕམ་ཚུ་ཚ་གྱང་ལངས་ཏེ་འདུག། ཏེ་ཕམ་ཚུ་གིས་སླབ་མི་ནང་ལྷན་ཁག་གིས་ཏེ་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ཏེ་ལྷབ་སྦྱང་འབད་ནི་ཚུ་ནང་ལུ་ཏེ་བྱེམ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་ལྷན་ཁག་གིས་བཀོད་མི་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་བཀོད་ཚོགས་ཀྱི་ཏེ་ཆོས་རྒྱུགས་ཚུ་སྟབས་བདེ་ཏོག་ཏོ་སྦེ་བསྐྱལ་ཚུགས་ནི་གི་དོན་ལས་ཏེ་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། Is blue. Blue. Yes, good job. མ་གཞི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་བཀོད་ཚོགས་ཀྱི་ཆོས་རྒྱུགས་བཀོད་ནི་ནང་རྒྱབ་སྐྱོར་ཚུ་འབད་དོ་ཡོད་རུང་ཕམ་ཚུ་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་དོགས་པ་ཆགས་ཏེ་འདུག། ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་འདི་བོརཌ་ཨེག་ཛམ་ཟེར་རྐྱབ་མི་དགོཔ་བཟུམ་ཅིག་ར་ཚོརཝ་མས་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ཡང་ཇེ་ནེ་རལ་ནང་བཞག། ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ཡང་གནམ་མེད་ས་མེད་ཚ་གྱང་ལང་མས། ཨེག་ཛམ་སྦེ་མ་རྐྱབ་རུང་ཁོང་འདི་ཚུ་གིས་ཐུརུ་ཁོང་ར་གི་ཀི་ལཱསི་ནང་ག་དེ་སྦེ་སྡོདཔ་ཨིན་ན་ཀི་ལཱསི་གི་པར་ཕོར་མེནསི་འདི་ཚུ་ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། ཏེ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་དོན་ལས་རྩ་གཞུང་ཚུ་ཡང་ལེགས་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་བཀོད་ཚོགས་ཀྱི་ཆོས་རྒྱུགས་འདི་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་སྟབས་མ་བདེཝ་ཨ་ཙི་རེ་ཡོད་མི་ཚུ་རྐྱངམ་ཅིག་མ་གཏོགས་སྟབས་བདེ་ཏོག་ཏོ་སྦེ་ཡོད་མི་ཚུ་གིས་བཀོད་མི་དགོ་ནི་ཨིན་མས། ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ཕང་ཤ་ནཱལ་ལར་ནིང་ཀ་རི་ཀུ་ལམ་ཟེར་སོ་སོ་སྦེ་ཡོད་ནི་དེ་གིས་འདི་ནང་ལུ་ང་བཅས་ཏེ་ད་སྤྱིར་བཏང་གི་རྩ་གཞུང་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་མེདཔ་སྦེ་འབདཝ་ད་ལུ་འདི་ནང་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ཆོས་རྒྱུགས་ཀྱི་ཐད་ཁར་ལུ། ཏེ་ད་ང་བཅས་མའིལཌ་ཡོད་མི་ཏེ་ད་དབང་པོ་ལུ་ཐོ་གནམ་མེད་ས་མེད་ཤུགས་སྦེ་མ་ཕོག་མི་དེ་འབདཝ་ད་ལུ་ཏེ་ད་ཁོང་ར་གི་རྐྱེན་ཨ་ཙི་རེ་ཡོད་སྦེ་འབད་མི་ཚུ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་བཀོད་དགོ་མི་དེ་ཡང་ལག་ཁྱེར་ཚུ་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ཨ་ལུ་གི་16་དང་བསྟུན་ཏེ་གི་སྦེ་སྤྱིར་བཏང་གི་རྩ་གཞུང་འདི་ར་ལག་ལེན་འཐབ་དགོཔ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་དེ་ལས་ཁྲལ་ཁྲལ་ཁ་སླབ་ནི་གི་ལཱ་ཁག་ཡོད་པ་ཅིན་ཏེ་རིགས་འབྲི་ནི་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. ཏེ་ད་རེས་རྒྱལ་ཁབ་ནང་སྤེལ་ཁང་གཉིས་བརྩིས་ཏེ་དམིགས་བསལ་གྱི་ཤེས་ཡོན་བྱིན་མི་སློབ་གྲྭ་39་ཡོདཔ་ད་ཏེ་འདི་ཚུ་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ཁུ་རུ་ཐང་ཁྲོམ་ཁར་ཡོད་པའི་ཀ་རྒྱ་ཁྲོམ་གྱི་ས་གོ་གི་ནང་ལུ་ཏེ་ཚོད་བསྲེ་བཙོང་ས་གི་ས་གོ་ཚུ་བདེ་ཏོག་ཏོ་བཟོ་སྟེ་འདུག། ཏེ་མ་གཞི་ས་གོ་དེ་ནང་ལུ་ཚོད་བསྲེ་བཙོང་ས་གི་ས་གོ་ཚུ་ཧེ་མ་ལས་ར་ཡོད་པའི་གུ་ལུ་ཏེ་ད་རེས་ཉམས་བཅོས་ཚུ་འབད་དེ་སྦེ་ལེགས་ཤོམ་བཟོ་སྟེ་ཡོདཔ་ལས་ཏེ་ཚོད་བསྲེ་བཙོང་མི་ཚུ་གིས་ཁོང་གི་ཏེ་ཚོང་ལཱ་ཚུ་ལེགས་ཤོམ་སྦེ་འབད་ཚུགས་པའི་རེ་བ་འདུག། ད་རེས་ཚོད་བསྲེ་བཙོང་མི་ཚུ་ལུ་ཁོང་རའི་ཐོན་སྐྱེད་ཚུ་བཀྲམ་བཞག་ནིའི་དོན་ལས་ས་གོ་བྱིན་ཏེ་ཡོདཔ་ད་ཧེ་མ་འབད་བ་ཅིན་དེ་བཟུམ་མའི་གི་མཐུན་རྐྱེན་ཚུ་མེདཔ་ཨིན་པས། དེ་བཟུམ་མའི་མཐུན་རྐྱེན་ཚུ་རྩི་ས་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ལས་ཧེ་མ་འདམ་དང་དེ་ལས་ཐལཝ་དང་འབྲེལ་བའི་དཀའ་ངལ་ཡོད་མི་ཚུ་སེལ་ཚུགས་ཏེ་སྦེ་འདུག། ད་རུང་ས་གོ་འདི་ནང་གློག་མེ་ཡང་བཙུགས་ཏེ་ཡོདཔ་ལས་ཚོང་ལཱ་ཚུ་གནམ་ཕྱི་རུ་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་སྟེ་ཡོད་མི་དང་བསྟུན་ཚོད་བསྲེ་བཙོང་མི་ཚུ་གིས་ཁོང་རའི་ཚོང་ལཱ་ཚུ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། ཧེ་མ་འབད་བ་ཅིན་ང་བཅས་ས་གོ་འབད་རུང་ཏི་པ་འོག་ལུ་སྦེ་སྦེ་ཏེ་སབ་ཇི་འདི་ཚུ་ག་ར་ཉིམ་གིས་མེདཔ་བཏང་། དེ་ལས་ཐལཝ་དང་རླུང་མ་འདི་ཚུ་གིས་སབ་ཇི་ག་དེ་སྦེ་ལེགས་ཤོམ་བཞག་རུང་ང་བཅས་སབ་ཇི་འདི་ག་ར་མེདཔ་འགྱོཝ་མས་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཁྱིམ་ནང་འདི་ཚུ་ག་ར་དགའ་ཏོག་ཏོ་སྦེ་བཟོ་བྱིན་སྦེ་ད་འདི་སྟབས་བདེ་ཏོག་ཏོ་སྦེ་འགྱོཝ་མས་ལགས། མི་གི་ཐད་ཁར་ལས་འབད་རུང་གནམ་མེད་ས་མེད་མི་དགའ་ཏོག་ཏོ་སྦེ་ཚུགས་པས་ལགས། ཏེ་ང་བཅས་ནཱ་སོ་ཀེཊ་འདི་ཚུ་ཡང་བཙུགས་ཏེ་འདུག་ལགས། ད་འདི། དེ་ར་ཀ་རྒྱ་ཁྲོམ་གྲུ་བཞི་ནང་ལས་ཧིང་སངས་ས་ཡོད་འདི་གིས་མི་ཚུ་ལྟ་འོང་ག་ར་འོང་ནི་འདི་གིས་མི་ཨ་ཙི་མ་མང་མས་ཟེར་ཞུ་དོ་ལགས། ཧེ་མ་བ་ཅིན་འདི་ད་རེས་ཀྱི་ཨ་ནི་ང་བཅས་རའི་དངུལ་ཕོགས་འདི་ཨ་ཙི་མངམ་ཧེ་མ་བ་འདི་ཚེ་ད་རེས་འདི་ཐོབ་ཚུགས་ཀྱི་རེ་བ་བསྐྱེད་དེ་ཟེར་ཞུ་དོ་ལགས། ཚོད་བསྲེ་ཁྲོམ་འདི་ཁར་རྟག་བུ་ར་ཚོད་བསྲེ་བཙོང་སྡོད་མི་ཚུ་གི་དོན་ལས་ས་གོ་ཁལ་གཅིག་གཅིག་དང་བདུན་ཕྲག་ངལ་གསོ་གི་སྐབས་སོ་ནམ་གྱི་ཐོན་སྐྱེད་ཚུ་བཙོང་པར་འོང་མི་ཞིང་ལཱ་འབད་མི་ཚུ་གི་དོན་ལས་ས་གོ་སོ་སོ་སྦེ་ར་ཡོདཔ་ཨིན་པས། ཏེ་ས་གོ་འདི་ནང་ཚོད་བསྲེ་བཙོང་མི་100ལྷགཔ་ཅིག་ཤོང་ཚུགས་ཏེ་ཡོདཔ་ཨིན་མས། ཨ་ནི་བ་ར་འབད་ནི་ལགས། ད་གཙང་ཕལ་ལི་འདི་སབ་ཇི་གི་ལཱ་ད་རྩ་འགེངས་དགོ་པས་ལགས། ད་ཨ་ནི་བཟུམ་སྦེ་གཞུང་གི་རོགས་ཀྱིས་ང་བཅས་མི་སེར་གྱི་དོན་ལུ་འདི་མ་བཏུབ་བཏུབ་སྦེ་མི་བཙུགས་ག་ཅི་གུ་ཅི་ཆ་མཉམ་འབད་བྱིན། ད་ནཱ་བ་ཆབ་གསང་འབད་རུང་ད་ནཱ་ཧིང་སངས་ས་ག་ཏེ་འདུག་ཟེར་བ་ནི། ང་བཅས་ཐིམ་ཕུག་འགྱོ་མ་ཚུགས་མི་ལགས། དེ་ལས་ང་བཅས་ར་ནཱ་ལུ་བཙོང་མ་ཚུགས་མི་གི་མཐུན་རྐྱེན་འདི་ཚུ་ཏེ་ཡར་དང་མར་འབག་འགྱོ་མ་དགོ་པར་རྫོང་ཁག་ལྔ་དེ་ཅིག་གི་མི་སེར་གྱིས་ཏེ་ད་ལྟོ་ཚུན་ཚོད་ནཱ་ལུ་ཚོང་སྒྱུར་འཐབ་སྟེ་ཡོད་ལགས། དེ་ནང་ཚན་ལས་ཏེ་ད་རེས་ཁྲོམ་འདི་སྦོམ་སྦེ་ཏེ་རྒྱ་སྐྱེད་བཏང་ད་ནི་འདི་གིས་ཏེ་ཕན་རླབས་གནམ་མེད་ས་མེད་ཆེ་ནི་མས་ཟེར་ཞུ་ནི་ཨིན་ལགས། ད་ལྟོ་ནཱ་འོང་སྦེ་ང་རའི་ཤིང་འབྲས་ཀྱི་ས་གོ་ནང་ཤིང་འབྲས་ནང་ལྟཝ་ད་ཨེ་པཱལ་འབད་ཨེ་པཱལ་སོ་སོ་ལགས། རྒོན་འབད་རྒོན་སོ་སོ། ཤིང་འབྲས་ག་ར་སོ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 ་སྦེ་ལགས། སབ་ཇི་བཟུམ་སྐྱེ་བ་ཅིག་ནང་བ་ཅིན་སྐྱེ་བ་གི་ས་གོ་ཅིག་ནང་ཨིན་མ་འབད་ཨིན་མ་ས་གོ་ཅིག་ནང་ཧེ་མ་འབད་བ་ཅིན་ཨ་ནི་སྦེ་གི་གནས་སྟངས་ཅིག་ག་ནི་ཡང་ཤར་མ་ཚུགས། ག་ར་སླ་བསྲེ་ཀོ་བསྲེ་སྦེ་རུལ་རུལ་དང་སླ་བསྲེ་མེ་བསྲེ་སྦེ་ཁྱིམ་ནང་ལྷོད་པའི་སྒང་ལས་བཟའ་བཏུབ་ཡོད་བཟའ་མ་བཏུབ་མངམ་སྦེ་ཐོནམ་མས། མ་གཞི་ས་གོ་ལག་ལེན་འཐབ་ནི་གི་འཐུས་འདི་ཡར་སེང་འབད་དོ་ར་འབད་རུང་འབྲུག་རྒྱང་བསྒྲགས་ཀྱིས་ཞིང་ལཱ་འབད་མི་དང་ཚོད་བསྲེ་བཙོང་མི་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གི་ཁ་ཐུག་ལས་གནད་དོན་འདི་གི་ཐད་ཁར་ཉོགས་བཤད་ག་ནི་ཡང་མེད་ཟེར་ཨིན་མས། ཏེ་རྟག་བུ་ར་ཚོད་བསྲེ་བཙོང་མི་ཚུ་གི་དོན་ལས་ཟླ་རིམ་གྱི་འཐུས་འདི་ལོག་ལྟབ་སྦེ་དངུལ་ཀྲམ་3000ལུ་ཡར་སེང་འབད་དེ་ཡོདཔ་ད་བདུན་ཕྲག་ངལ་གསོ་གི་སྐབས་ཐོན་སྐྱེད་ཚུ་བཙོང་པར་འོང་མི་ཞིང་ལཱ་འབད་མི་ཚུ་གིས་འབད་བ་ཅིན་ཉིནམ་རེ་ནང་དངུལ་ཀྲམ་10ལས་20གི་བར་ན་སྤྲོད་དགོཔ་ཨིན་པས། ཀ་ཇ་ཁྲོམ་འདི་ས་གཞི་ཨེ་ཀར་3ནང་ཆགས་ཏེ་ཡོདཔ་ད་ཁྲོམ་འདི་ནང་སྤྲོ་འཆམ་གྱི་ས་གོ་ཚུ་ཡང་ཡོདཔ་ཨིན་མས། ཏེ་ཁྲོམ་ཆགས་ནི་གི་ལཱ་ཚུ་སྤུ་ན་ཁ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་གིས་འབད་ཡོདཔ་ད་ལཱ་འདི་ཡང་ཟླཝ་4གི་ནང་འཁོད་མཇུག་བསྡུ་ནུག། ཁྲོམ་འདི་མི་མང་གི་དོན་ལས་ཧེ་མའི་ཟླཝ་གི་སྤྱི་ཚེས་30ལུ་སྒོ་ཕྱེ་སྟེ་ཡོདཔ་ཨིན། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་བེང་ལ་རུ་རུ་ཏེ་གཟའ་ཉིམ་གི་ཚེ་འགོ་འདྲེན་འཐབ་མི་Indian Open Para Athletics གི་ཏེ་རྒྱལ་སྤྱིའི་འགྲན་བསྡུར་ཐེངས་ལྔ་པའི་གི་ནང་ལས་འབྲུག་པའི་ལུས་རྩལཔ་ཏེ་འཆི་མེད་སྒྲོལ་མ་གིས་ཨམ་སྲུའི་དཔུང་རྡོ་བཀུག་ནི་གི་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ནུག། ཏེ་འཆི་མེད་ཀྱིས་འགྲན་བསྡུར་འདི་ནང་ལུ་དཔུང་རྡོ་མི་ཊར་5དང་ཏེ་སེན་ཊི་མི་ཊར་71བཀུག་ཚུགས་མི་འདི་ད་ལྟོ་ཚུན་ཚོད་མཐོ་ཤོས་ཨིནམ་ད་ཏེ་མོ་གིས་གསེར་གྱི་རྟགས་མ་ཐོབ་མི་འདི་སེན་ཊི་མི་ཊར་ཏེ་17གྱི་རྟགས་མ་བཟུམ་ཨིན་པས། ཏེ་མོ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་ཏེ་གྲལ་ཁར་གཏོགས་ནི་འདི་ཐེངས་བཞི་པ་ཨིན་པས། སྐྱེས་ལོ་30ལང་མི་འཆི་མེད་སྒྲོལ་མ་གིས་ཏེ་རྒྱལ་སྤྱིའི་འགྲན་བསྡུར་གྱི་ནང་ལུ་འགོ་དང་པ་ར་སྤྱི་ལོ་2019ལུ་པེ་ཅིང་གྲཱན་པི་རི་གི་ཏེ་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ཡོདཔ་ད་ལོ་དེ་ནང་ར་དུ་བཱའི་ཝོལཌ་པེ་ར་ཨེ་ཐི་ལེ་ཊིཀསི་གི་ཏེ་འགྲན་བསྡུར་གྱི་ནང་ཡང་གྲལ་ཁར་གཏོགས་ནུག། དེ་བཟུམ་སྦེ་ཏེ་མོ་གིས་སྤྱི་ལོ་2001ལོའི་ཊོ་ཀིཡོ་པེ་ར་ལིམ་པིཀསི་གི་གེམསི་ནང་ཡང་དོ་འགྲན་འབད་ཡོདཔ་ཨིན་པས། ཏེ་ད་རེས་འཆི་མེད་ཀྱིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ཏེ་རྩེད་རིགས་དང་འཕྲོད་བསྟེན་ཤེས་ཡོན་འདི་སྦྱང་པའི་སྒང་ཡོདཔ་ད་ཏེ་མོ་ར་ལོ་ངོ་དང་པའི་གི་སློབ་ཕྲུག་ཨིན་མས། ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་འབད་ཡི། ཨིན་རུང་ནཱ་འོང་སྦེ་སིལ་ཝར་མེ་ཌལ་ཅིག་ཐོབ་སྦེ་ཨ་ཙི་སེམས་ལུ་དགའ་བ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི། ཧེ་མ་དང་ཕྱདཔ་ད་ཨ་ཙི་འཇམ་མི་ཨིན་རུང་མི་མངམ་སྦེ་ཨ་ནི་འབད་ནི་གི་སེམས་ཨ་ཙི་འཚབ་འཚུབ་སྦེ་ཨ་ནི་འབད་ནི་གི་ཨ་ཙི་ཨ་ནི་ཅིག་འབད་མ་ཚུགས། ང་ར་ཆོས་བཏང་མི་ཅིག་ཨིན། ཨིན་རུང་དེ་བ་ལྷག་སྦེ་ཀོ་སྦེ་མ་པེ་ར་ལིམ་པིག་གི་གེམ་འདི་ཚུ་ནང་ཕར་མེ་ཌལ་ཐོབ་ནི་གི་རེ་བ་དང་རེ་ཆེ། དེ་མ་ཚད་ཤུལ་ལས་འོང་མི་པེ་ར་ཨེ་ཐི་ལིཊ་འདི་ཚུ་ནང་ལུ་ཡང་ཨེན་ཀ་རེཇ་དང་འདི་ཚུ་འབད་དེ་ལས་ཁོང་ཚུ་ཡང་དེ་ལུ་འབད་བཅུག་ནི་གི་རེ་བ་ཡོད། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ནུབ་དང་བྱང་ཤར་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་གསུམ་པའི་ཚེས་19ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཏེ་གནམ་གཏོང་ལེན་འབད་ནི་དང་གཤིན་པོའི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་20་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་རུང་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་གཏོར་བཏང་ནི་ཏེ་ཀླུ་མཆོད་ནི་དང་ས་བཅུད་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ལས་འབད་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12་དང་སྐར་མ་49་ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་དང་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཨ་ཐང་ཊེ་ནིང་ཨེ་ཀེ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་ཨིན་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་ནང་ལུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པོ་རོ་གར་མིང་དང་ཌེ་ཊ་བེསི་མེ་ནེཇ་མེནཊ་དང་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་ཨིན་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ལཱ་འགན་གནས་ཚད་ལས་ཁུངས་ཀྱིས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2་གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་འདི་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt དང་ཡང་ན་1711-0989་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ Bhutan International Education Fair་2023་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལྷ་སའི་གནས་སྐོར་དོན་ལུ་ཐོ་བཀོད་ཚུ་སྤྱི་ཟླ་དྲུག་པའི་སྤྱི་ཚེས་20་ཚུན་འབད་ཚུགས་ནི་དང་དེའི་དོན་ལུ་གཉེན་འཕྲིན་འཐུས་འབུམ་གཅིག་དང་སྦྲགས་རང་སོའི་མིང་དང་ལམ་ཡིག་དེ་ལས་ཀོ་བིཌ་ལག་ཁྱེར་ཁ་གསལ་ཚུ་གཏང་དགོ་ཟེར་ཨིན་མས། ལྷ་ས་ལྷོདཔ་ད་སྡོད་ས་ཡང་3 སི་ཊར་ཟ་ཁང་ནང་ཨིནམ་མ་ཚད་བཟའ་འཐུང་འགྲོ་འགྲུལ་དེ་ལས་ཉེན་བཅོལ་འཐུས་ཚུ་ཡང་ལས་སྡེའི་ཧོངས་ལས་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་1135་དང་776་1135་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཅིམ་ཅིག་གི་དུས་མེད། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ཨ་མ་ཐོན་པ་དེ་ལུ་སྒུག་ཤིག། ད་ཨ་མ་སྐྱོན་ཅིག་གི་པ་དེ་ལུ། ཨ་མ་སྐྱོན་ཅིག་གི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བརྩོན་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་འཛུལ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུར་ཛྙཱ་ན་ ད་ང་གིས་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་ར་ད་ཤིང་གི་ང་བཅས་ག་ཅི་ལོ་ལགས་ཤིང་བཟོ་བཟོ་ནི་གི་འབད་རུང་འདྲ་མགུ་སྙོམ་ནི་འབད་རུང་འདྲ་ཏེ་ཨ་ནི་ད་གཅིག་ཁར་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཊར་ནིང་པུ་ནིང་ཟེར་ཨ་ནི་སླབ་མས་པ་ལགས། ཏེ་ཨ་ནི་གི་སྐོར་ལུ་ཅ་ཆས་ག་ཅི་དགོ་ག་ཅི་ར་དགོཔ་ཨིན་ན་སྐོར་ལས་ཞུ་གེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ང་བཅས་ར་སོ་ལི་ལགས། ཨིན་ཅི་མིན་ཅི་ད་སོ་ལི་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ར་སོ་ལི་འདི་གཅིག་ཁར་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཨ་ནི་གྱེམ་རྩི་འདི་ལགས། གྱེམ་རྩི་འདི་ང་བཅས་ར་ཁག་ཆེ་ར་ཆེ་ཟེར་ཞུ་དོ་ལགས། དེ་ལས་ཨ་ནི་གཅིག་ཁར་ལུ་ང་བཅས་ར་དེ་ལས་འདི་ཤིང་གི་ཞལ་ལག་འཐེན་ནི་གི་དོན་ལུ་ཏེ་ཅོག་ཕུ་ཨ་ནི་བཟུམ་ཅོག་ཕུ་ཞུ་ཅོག་ཕུ་དགོ་ཟེར་ཞུ་དོ་ལགས། དེ་ལས་ཅོག་ཕུ་བརྡབ་ནི་གི་དོན་ལུ་ང་བཅས་ར་ཐོཝ་ལགས། ད་ལྕགས་ཀྱི་ཐོཝ་འབད་རུང་འདྲ་ཤིང་གི་ཐོཝ་འབད་རུང་འདྲ་ཏེ་ཐོཝ་ཅིག་མ་པ་ལས་དགོ་ཟེར་ཞུ་དོ་ལགས། དེ་ལས་འདི་དང་གཅིག་ང་བཅས་ཤིང་གི་ཞལ་ལག་འདི་མར་འཐེན་ནི་གི་དོན་ལུ་ཏེ་ཐགཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཊར་ནིང་ཟེར་ང་བཅས་ར་བཟོ་བཟོཝ་ད་ལུ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ད་མ་པ་མར་ལས་ཨ་ནི་ཤིང་ཞལ་ལག་གསུམ་ལས་ཧཱཕ་སྦེ་འཐོན་འོང་མས་ལགས། བཞི་ལྔ་སྦེ་འཐོན་འོང་། ཏེ་ཨིན་དེ་འབད་ས་ཅིག་རུང་ང་བཅས་གསུམ་ལེགས་ཤོམ་གསུམ་འདི་དང་པ་རྐྱབ་ཞིནམ་ལས་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཞུ་དོ་ལགས། ད་ཨ་ནི་ཤིང་འདི་དང་པ་ཞལ་ལག་འདི་དང་པ་རྐྱབ་ཚར་ཞིནམ་ལས་དེ་ལས་ང་བཅས་འཐེནམ་ད་ག་དེ་འཐེན་ནི་སྨོ་ཟེར་བ་ཅིན་ཨ་ནི་ཕྱོགས་སོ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 ་སྦེ་ལགས། ད་གཅིག་ཁར་སྦྱར་ཏེ་མེན་པར་འབད་ཞིནམ་ལས་ཕྱོགས་སོ་སོ་སོ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ཕྱོགས་སོ་སོ་སྦེ་ད་ལྟོ་ལས་ར་ལེགས་ཤོམ་བཟོ་ད་པ་ཅིན་སྦོམ་འགྱོ་ཞིནམ་ལས་ཤིང་ཁོ་ར་ལེགས་ཤོམ་སྦེ་དེ་ལས་ང་བཅས་གཅིག་གཅིག་གུ་ལྟ་ཧ་སྟེ་མེད་དེ་ལགས། ཨ་ནི་གི་ཨ་ནི་སྦེ་འབདཝ་ད་ལུ་ཨ་ནི་གི་ང་བཅས་ཁེ་ཕན་འདི་ག་ཅི་ཡོད་སྨོ་ཟེར་བ་ཅིན་ད་ང་བཅས་ཤིང་འདི་གི་ཏེ་རྡོག་མ་འདི་འབྲས་བུ་འདི་འབད་བ་ཅིན་ང་བཅས་ར་ཏེ་ལྕགས་ལེགས་ཤོམ་དེ་ལས་བཅུད་ལེགས་ཤོམ་ཏེ་སྤུས་ཚད་འདི་སྤུས་ཚད་གནམ་མེད་ས་མེད་ལེགས་ཤོམ་སྦེ་འོང་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་གིས་ཏེ་ང་བཅས་ཧེ་མ་ཆུང་ཀུ་སྒང་ལས་ར་ལེགས་ཤོམ་སྦེ་ཤིང་ལེགས་ཤོམ་སྦེ་ཨ་ནི་ཊེ་ནིང་འབད་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ཨ་ནི་སྦེ་ཨིན་ལགས། འཐེན་ནི་འདི་ལགས། ད་ཤིང་ཞལ་ལག་གསུམ་སྦེ་ད་ཅིག་འཐེན་པ་སྨོ་ལགས། ཏེ་ཨ་ནི་འདི་ཤིང་ཨ་ཙི་ཞལ་ལག་སྦོམ་མེད་པ་ཅིན་ཨ་ཙི་མང་སུ་ཅིག་འཐེན་དགོ་པས་ལགས། ཤིང་སྦོ་ལོ་ག་ཅི་ལོ་ཞལ་ལག་སྦོམ་འདི་ལགས། དེ་ལས་གཏུམ་ཕོག་ཕོགཔ་ཡོད་མི་འདི། ད་ཨ་ནི་འདི་ང་བཅས་ད་ཧེ་མ་ལས་ར་ཨ་ཙི་ཅིག་ག་ཅི་ལོ་ཁོ་འཐེན་མ་དགོ་པས་འདུག་པ་ལགས། ཨ་ནི་སྦེ་ང་བཅས་འཐེནམ་ཤེས་ཞུ་ནི་ལགས། ད་འཐེན་ཐངས་འདི་ཨ་ནི་སྦེ་ཨིན། ད་འཐེན་ཚར་ཞིནམ་ལས་ང་བཅས་ར་ད་ཨ་ནཱ་ལས་ཤིང་ཞལ་ལག་མ་དགོཔ་འདི་ཚུ་ཏེ་བཏོག་དགོ་ནི་གནམ་མེད་ས་མེད་ཁག་ཆེ་སྟེ་ཞུ་དོ་ལགས། ད་དཔེར་ན་འབད་བ་ཅིན་ཨ་ནི་ཞལ་ལག་ཚུ་ནང་ན་འདུག་པ་སྨོ་ལགས། ནང་ན་ཡོད་མི་བཏོག་དགོ་ལགས། ནང་ན་ཡོད་མི་འདི་ང་བཅས་སྟབས་མ་བདེ་ཁག་ཁ་སྦེ་འགྱོཝ་མས་ལགས། ཨ་ནི་འབད་ནི་གིས་ནང་ན་གི་བཏོག་དགོ་ཟེར་ཞུ་དོ་ལགས། ད་ཨ་ནི་འབད་རུང་ནང་ན་འོང་མི་ཚུ་ཨ་ནི་བཏོག་དགོ་ཞིནམ་ལས་ད་ཨ་ནཱ་ལས་འབད་རུང་ཨ་ནི་ཞལ་ལག་ཧམ་པ་ཞལ་ལག་ཨ་ནི་འབདཝ་ལས་ང་བཅས་ད་ཨ་ནི་གཏུབ་པ་པ་ཡོད་པ་ཅིན་ཏེ་ལ་ལུ་ཨ་ནི་བཏོག་དགོ་ནི་ར་ཨིན་ལགས། གཏུབ་པ་པ་བཞག་ནི་མི་འོང་ལགས། ཏེ་ཨ་ནི་ང་བཅས་ཤུལ་མ་ལགས་འབདཝ་ད་སྟབས་བདེ་བས་ལགས། ཨ་ནི་བཟོ་བཞག་པ་ཅིན་ཏེ་སྟབས་བདེ་ཏོག་ཏོ་ཨིན་ཟེར་ཞུ་དོ་ལགས། ཨ་ནི་མ་བཞག་རུང་ཁྱད་མེད་ལགས། ད་ཨ་ནི་ད་ཅི་ཕྲང་ཕྲང་ཡར་ཏེ་འགྱོ་དེས་པ་ལགས། ཨ་ནི་སྨོ་ལགས། ད་ཨ་ནེམ་ཅིག་མས་ལགས། ད་ཤིང་ཆུང་ཀུ་ནང་འབད་བ་ཅིན་ཏེ་ཨ་ནེམ་ཅིག་བཟོ་བཏུབ་ལགས། ག་ཅི་ཐལ་མོ་ཅིག་མ་ལེ་ཤ་ག་ར་བཏོག་ད་པ་ཅིན་དོ་རུང་ཤིང་སྦོམ་འགྱོ་ནི་གི་ལབ་ས་གོ་སྐབས་མིན་འདུག་པ་ལགས། ཏེ་ད་ལྟོ་ལས་ར་ནང་ན་གི་འདི་ཚུ་བཏོག་སྦེ་ཏེ་བཞག་ཞིནམ་ལས་ཨ་ཙི་ཤིང་སྦོམ་འགྱོ་ད་དོ་རུང་ང་བཅས་བཏོག་དགོཔ་ལེ་ཤ་ཐོན་འོང་ལགས། ཏེ་ལོ་ལྟར་བཞིན་དུ་བཏོག་དགོཔ་འདི་ཁག་ཆེ་སྟེ་ཞུ་དོ་ལགས། ལགས་སོ་ལགས། ད་ང་གིས་ཨ་ནི་ང་བཅས་ར་ཤིང་ད་ཞལ་ལག་བཞག་ཐངས་ཀྱི་ལགས། ད་ཞལ་ལག་ང་བཅས་ཁག་ཆེ་ཏོག་ཏོ་ཞལ་ལག་གསུམ་བཞག་དགོ་པས་ལགས། ད་ང་བཅས་ཞལ་ལག་འབད་བ་ཅིན་ད་དཔེར་ན་འབད་བ་ཅིན་ཨ་ནི་ད་ཨ་ནི་གསུམ་བཞག་ནི་འབད་བ་ཅིན་ལགས། ད་ཨ་ནི་ད་ང་བཅས་ར་ཏེ་ལོག་སྟེ་མར་ཐུང་ཀུ་ཐུང་ཀུ་བཟོ་ནི་གི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ཤིང་ཨ་ནི་སྦོམ་འདི་འབད་བ་ཅིན་ད་ང་བཅས་ཀྱིས་བརྒྱ་ཆ་ནང་ལས་ད་30་འདི་ཨ་ནི་བཏོག་དགོ་ནི་ལགས། བརྒྱ་ཆ་ལས་30་མར་བཏོག་ཨ་ནི་བཏོག་དགོ་ཞིནམ་ལས་ད་ཨ་ནི་བཟུམ་ཆུང་ཀུ་འདི་འབད་བ་ཅིན་དེ་ལས་བརྒྱ་ཆ་ནང་ལས་100་འབད་བ་ཅིན་70་འདི་བཏོག་དགོ་ཟེར་ཞུ་དོ་ལགས། ཨ་ནི་སྦེ་ལགས། ད་ཨ་ནི་ཨ་ཙི་ཅིག་ཨ་ནི་ད་ཁྱོད་ཨ་ནི་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ཨ་ནི་གུ་ཡང་བརྒྱ་ཆ་ནང་ལས་ཏེ་30་འདི་བཏོག་དགོ་ནི། ཏེ་70་འདི་མར་རན་སྦེ་བཞག་ནི་ཨིན་ཟེར་ཞུ་དོ་ལགས། དེ་ལས་བར་ན་ལས་ང་བཅས་ར་ནང་ན་ལས་ཞལ་ལག་ནང་ན་འོང་མི་ཡོད་པ་ཅིན་ཏེ་ག་ར་ཨ་ནི་ཚུ་བཏོག་དགོ་གོ་ལགས། ཏེ་ཨ་ནི་ཚུ་ཞལ་ལག་ཚུ་ཡང་ཏེ་ཨ་ཙི་ཐུང་ཀུ་སྦེ་བཟོ་བཞག་པ་ཅིན་ཏེ་ཨ་ནི་གི་དོན་དག་ངོ་མ་ཏེ་ར་ང་བཅས་ར་ཤུལ་མ་ཤིང་འདི་སྦོམ་འགྱོཝ་ད་ལུ་ཏེ་རྡོག་རིལ་རི་སྦེ་སྒྲིང་སྒྲིང་སྦེ་འགྱོ་ནི་ཨིན་ཟེར་ཞུ་དོ་ལགས། ཏེ་ཤིང་མ་པ་ར་ཨ་ནི་ཆུང་ཀུ་འདི་ཐུང་ཀུ་སྦེ་བཏོག་དགོཔ་འདི་ང་བཅས་ར་གི་ཨ་ཙི་ཅིག་རྒྱ་ནང་འབད་བ་ཅིན་རྒྱ་སྦོམ་བཟོ་ནི་གི་དོན་ལུ་ཨིན། ཏེ་ཆུང་ཀུ་དང་སྦོམ་ཤུལ་མ་ང་བཅས་སྦོམ་འགྱོ་བ་ལས་ཏེ་གདན་འདྲེ་སྦེ་འགྱོ་ཚུགས་པའི་གི་དོན་ལས་སྦེ་བཟོཝ་ཨིན་ཟེར་ཞུ་དོ་ལགས། ད་ཅི་ང་བཅས་ཤིང་ད་བརྒྱ་ཆ་ལས་འབད་བ་ཅིན་30་དང་70་བཏོག་དགོ་པའི་སྐོར་ལས་ད་ཅི་ང་ལེགས་ཤོམ་སྦེ་ཞུ་ཡི་པ་ལགས། ད་ཨ་ནི་གི་ད་དོན་དག་ངོ་མ་འདི་ར་གཙོ་བོ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་བཏོག་དགོ་ཟེར་ན་ལས་ཏེ་ཨ་ནི་བཟུམ་སྦེ་ཞལ་ལག་འཐེན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ཨ་ནི་ད་ང་བཅས་ཞལ་ལག་འདི་ཕྱི་ཁར་སྦེ་བཞག་ཞིནམ་ལས་བཏོག་དགོ་པ་ཅིན་དེ་ལས་ང་བཅས་ཤུལ་མ་དང་པ་འདི་ནང་ལས་འཐེན་པའི་སྒང་ལས་ཏེ་ཞལ་ལག་འདི་ག་ར་ཕྱི་ཁ་ལས་སྦེ་འཐེན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ཏེ་ཤུལ་མ་ང་བཅས་བཏོག་ཚར་ཞིནམ་ལས་ཏེ་ཞལ་ལག་འབད་བ་ཅིན་ཨ་ནི་བཟུམ་སྦེ་འཐེན་དགོ་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཨ་ནི་ཊེ་ནིང་འབད་ཚར་ཞིནམ་ལས་ལགས་བཟོ་འདི་ཨ་ནི་བཟོ་ཚར་ཞིནམ་ལས་འཐེན་དགོཔ་ཚུ་འཐེན་ཚར་ཞིནམ་ལས་ཏེ་བར་ན་གི་བཏོག་དགོ་པའི་མཐོང་སྣང་འདི་ག་དེ་མཐོང་དགོ་ཟེར་བ་ཅིན་ཨ་ནི་སྦེ་ཨིན་ལགས། ད་ནང་ན་གི་ཞལ་ལག་ཚུ་ནང་ན་མེདཔ་སྦེ་མཐོང་དགོ་པ་ལགས། ཏེ་ཨ་ནི་ཡང་ད་ཅི་ར་ཁེ་ཕན་ག་ཅི་ཡོད་སྨོ་ཟེར་བ་ཅིན་ཏེ་ཨ་ནི་ལུ་ང་བཅས་ཉིམ་འདི་ཕོགཔ་ད་ལུ་ཏེ་ག་ར་ལུ་ཉིམ་ཤོ་མཉམ་སྦེ་ཕོག་ཚུགས་ནི་འདི་གིས་ཏེ་ཨ་ནི་ལུ་ནད་གཞི་འདི་ཚུ་ཨ་ཙི་ཅིག་བཀག་ཐབས་འབད་འོང་ཟེར་ཞུ་ནི་ལགས། ནད་གཞི་བཀག་ཐབས་འབད་འོང་། དེ་ནང་དུ་ལས་ཏེ་ཤུལ་མ་རྡོག་མ་བཏགས་འབདཝ་ད་ལུ་རྡོག་མ་ལུ་ཡང་ང་བཅས་ར་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ད་སྤུས་ཚད་ཟེརཝ་ད་ལུ་ང་བཅས་ཀྱི་ལྕགས་ཨིན་པས། དེ་ལས་ཏེ་ཁ་ལུ་ཟཝ་ད་ཞིམ་ཧེ་མས། ཨ་ནི་ཨ་ཙི་ཅིག་འདྲཝ་ར་མི་འདྲ་ཟེར་ཞུ་ནི་ལགས། ཏེ་ཉིམ་ཕོག་མི་དང་མ་ཕོག་མི་འདྲཝ་མི་འདྲ། གཅིག་འདི་ང་བཅས་ར་ཤུལ་མ་རླུང་འདི་ཨིན་མས་ལགས། རླུང་ཁག་ཆེ་ཤོས་ཅིག་རླུང་ཨིན། རླུང་འདི་ཡང་ཏེ་ལེགས་ཤོམ་སྦེ་གཟིགས་ཞུ་ནི་གི་དོན་ལུ་ཏེ་ང་བཅས་ཧེ་མ་ལས་ར་ཨ་ནི་ཨོ་པཱན་སིས་ཊམ་ཟེར་སླབ་མས་ལགས། ཁ་བྱང་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། འབྲུག་དང་ཇ་པཱན་གཞུང་མཐུན་འབྲེལ་སྤྱི་ལོ་1964 དེ་ལས་ཚུར་ཇ་པཱན་གཞུང་གི་རྒྱབ་སྐྱོར་ལས་བརྟེན་སོ་ནམ་གྱི་ནང་ལྡུམ་ར་རིག་པ་ལས་འགུལ་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་སྤྱན་འབུལ་ཞུཝ་ཨིན། ཚོད་བསྲེ་ལྕངམ་ཚུ་སྤོ་བཙུགས་འབད་ནིའི་སྐོར་ལས། ཚོད་བསྲེ་ལྕངམ་ཚུ་ཞིང་ཁར་སྤོ་བཙུགས་འབད་ནི་རནམ་ལས། ཁྱོད་རའི་ཚོད་བསྲེ་ལྕངམ་ཚུ་ལེགས་ཤོམ་སྦེ་སྦོམ་འགྱོ་སྟེ་ཞིང་ཁ་ལུ་སྤོ་བཙུགས་འབད་ནི་སྒུག་སྟེ་ཡོདཔ་འོང་། ཨ་ནི་གློག་བརྙན་ནང་ང་བཅས་ཀྱིས་ཁྱོད་ལུ་ཚོད་བསྲེ་ཚུ་ཞིང་ཁར་སྤོ་བཙུགས་འབད་ནི་བསླབ་བྱ་བྱིན་ནི་ཨིན། ཚོད་བསྲེ་ལྕངམ་ཚུ་ལེགས་ཤོམ་སྦེ་སྦོམ་འགྱོ་ནིའི་དོན་ལུ་དང་པ་ར་ས་གཞི་གནས་སྟངས་ཚུ་ལེགས་ཤོམ་སྦེ་གྲ་སྒྲིག་བཟོ་དགོ། ལྕངམ་མ་བཙུགས་པའི་ཟླཝ་གཅིག་གི་ཧེ་མ་འགོ་ཐོག་ལུད་དང་སའི་སྤུས་ཚད་ལེགས་ཤོམ་བཟོ་ནིའི་དོན་ལུ་ཌེ་སི་མཱལ་གཅིག་ནང་འབད་བ་ཅིན་ལུད་ལེགས་ཤོམ་སྦེ་རིལ་རུ་རྩིའུ་བཞི་གོ་ཐལ་ཀེ་ཇི་1་དང་2་ཀྱི་བར་ན། རྒྱ་གར་གྱི་ལུད་དམརཔོ་ཀེ་ཇི་1། དེ་ལས་ཨོམ་ཇི་གིས་བཟོ་བའི་ལུད་བོ་ཀ་ཤི་ཡོད་པ་ཅིན་ཀེ་ཇི་5། ལྟོ་ཞིམ་ལས་ལ་རྨོ་དགོ། དེ་ལས་ལྕངམ་མ་བཙུགས་པའི་ཧེ་མ་ཞིང་ཆུང་བཟོ་དགོ། གལ་སྲིད་ག་དེམ་ཅིག་སྦེ་ཁྱོད་ཀྱི་ཞིང་ཁ་ལུ་ལུད་ཚུ་ལངམ་སྦེ་བཏོག་ནི་གྲ་སྒྲིག་མེད་པ་ཅིན། ལྕངམ་མ་བཙུགས་པའི་བདུན་ཕྲག་གཅིག་གི་ཧེ་མ་ལས་ཞིང་ཆུང་ཚུ་ལུད་དང་སླ་བསྲེ་སྟེ་བཟོ་དགོ། ད་ཚོད་བསྲེ་ལྕངམ་སྤོ་བཙུགས་འབད་ནི་གྲ་སྒྲིག་ཨིན། ལོ་ཐོག་སྐོར་རྒྱབ་བཙུགས་དགོ་པའི་སྐོར། ལོ་ལྟར་བཞིན་ས་གོ་གཅིག་ནང་ཚོད་བསྲེ་གི་རིགས་གཅིག་བཙུགས་ནི་མེན་པར་ས་གོ་སོ་སོ་ཡང་ན་ས་ཞིང་གཅིག་ནང་ཚོད་བསྲེ་གི་རིགས་སོ་སོ་བཙུགས་ནི་འདི་ཁག་ཆེ། ཚོད་བསྲེ་གི་རིགས་ག་ཅི་ར་འབད་རུང་ཞིང་འདི་ནང་ལུ་ས་གོ་གཅིག་ནང་ལོ་ཨ་རྟག་ར་རིགས་གཅིག་སྦེ་བཙུགས་པ་ཅིན་དེ་གིས་ནད་འབུབ་དང་ནད་གཞི་མ་འདྲཝ་ཚུ་ཐོབ་ནི་ཉེན་ཁ་ཡོད། དེ་གིས་ཡང་མ་ཚད་ས་བཅུད་ཡང་མ་ཉམས་པར་འགྱོཝ་ཨིན། ཚོད་བསྲེ་གི་རིགས་ཚུ་ས་གོ་སྐོར་རྒྱབ་སྦེ་བཙུགས་པ་ཅིན་ནད་འབུབ་མ་འདྲཝ་དང་ནད་གཞི་འདི་ཚུ་ལས་བཀག་འཛིན་འབད་ཚུགས་པའི་རང་བཞིན་སོ་ནམ་གྱི་ཐབས་ལམ་ཅིག་ཨིན། ད་ལྟོ་གི་མཐོང་སྣང་ནང་ལུ་ཚོད་བསྲེ་རིགས་མ་འདྲཝ་ཚུ་ག་དེ་སྦེ་ས་གོ་གཅིག་ནང་སྐོར་རྒྱབ་སྦེ་བཙུགས་དགོཔ་ཨིན་ན་གཟིགས་ཚུགས། དཔེར་ན་ད་ལྟོ་ནཱ་ཐིག་སྒྲོམ་གཅིག་ནང་ཚུད་ཡོད་པའི་ཚོད་བསྲེ་རིགས་ལམ་བེན་དང་དོ་ལོམ་ཨེ་མ་དེ་ལས་ཀེ་བ་འདི་ཚུ་རིགས་གཅིག་ནང་ཚུདཔ་ལས་ས་གོ་གཅིག་ནང་ལོ་ལྟར་བཞིན་ལོག་ཅི་ལོག་ཅི་བཙུགས་ནི་མི་འོང་། དེ་བཟུམ་སྦེ་ར་གྱེན་ཀ་ཀུར་ཟུ་ཀི་ནི་ཁ་རི་མུ་ཟ་འདི་ཚུ་རིགས་གཅིག་འབདཝ་ལས་ས་གོ་གཅིག་ནང་ལོག་ཅི་ལོག་ཅི་བཙུགས་ནི་མི་འོང་། གནམ་སེར་ཁ་བཙུགས་བཏུབ་པའི་ཚོད་བསྲེ་འདབ་མ་ཀོ་པི་ལ་ཕུག་བྲོ་ཀོ་ལི་མེ་ཏོག་ཀོ་པི་ཨིན་དོ་དང་ཧོན་ཚོད་ཚུ་རིགས་གཅིག་ནང་ཚུདཔ་ལས་ས་གོ་གཅིག་ནང་ལོག་ཅི་ལོག་ཅི་བཙུགས་ནི་མི་འོང་། ཐིག་སྒྲོམ་རེ་རེ་ནང་ཡོད་པའི་ཚོད་བསྲེ་ཚུ་རིགས་མ་འདྲཝ་ཨིནམ་ལས་དེ་ཚུ་ས་གོ་གཅིག་ནང་ལོ་ལྟར་བཞིན་སྐོར་རྒྱབ་སྦེ་བཙུགས་བཏུབ། ལྕངམ་ལེགས་ཤོམ་ཚུ་སྤོ་བཙུགས་འབད་ནིའི་སྐོར། ཚོད་བསྲེ་གི་ལྕངམ་ཚུ་སྤོ་ཤུལ་སྦེ་ཞིང་ཁར་བཙུགས་ནི་གི་དོན་ལས་གྲ་སྒྲིག་འགྱོ་ཡི་ག་མ་འགྱོ་ག་ག་དེ་སྦེ་ཤེས་ཚུགསཔ་སྨོ་ཟེར་བ་ཅིན། ལྕངམ་འདི་གི་འདབ་མ་གྱངས་ཁ་རྐྱབ་ནི་དང་དེ་ཡང་སྤྱིར་བཏང་ལུ་ལྕངམ་འདི་གི་འདབ་མ་དྲུག་དང་བརྒྱད་འགྱོ་བའི་སྐབས་ཞིང་ནང་སྤོ་ཤུལ་སྦེ་བཙུགས་དགོཔ་ཨིན། ད་ལྟོ་ནཱ་ལུ་བཀོད་ཡོད་པའི་པར་འདི་ནང་གཟིགས་ཚུགས། ཚོད་བསྲེ་གི་ལྕངམ་ཚུ་ཞིང་ཁར་ནམ་སྤོ་བཙུགས་འབད་དགོཔ་སྨོ་ཟེར་བ་ཅིན། དཔྱེ་འབད་བ་ཅིན་ཨེ་མ་བཟུམ་ཅིག་ནང་འབད་བ་ཅིན་ད་ལས་དྲུག་དང་བརྒྱད་འགྱོཝ་ད་ཞིང་ཁར་སྤོ་བཙུགས་འབད་དགོ། དེ་དང་ཆ་འདྲཝ་སྦེ་དོ་ལོམ་བཟུམ་ཅིག་འབད་བ་ཅིན་ད་ལས་ལྔ་དང་དྲུག་འགྱོ་དགོ། ལམ་བེན་ད་བཟུམ་ཅིག་འབད་བ་ཅིན་ད་ལས་དྲུག་དང་བདུན་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོ། ཁ་རི་མུ་ཟ་གི་ལྕམ་འདི་ད་ལས་བཞི་དང་ལྔ་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་ནི་དང་ཀ་ཀོར་བཟུམ་ཅིག་ནང་འབད་བ་ཅིན་ད་ལས་གསུམ་དང་བཞི་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོཔ་ཨིན། དེ་བཟུམ་སྦེ་ར་ཛུ་ཀི་ནི་ནང་བཟུམ་ཅིག་འབད་བ་ཅིན་ད་ལས་བཞི་དང་ལྔ་འགྱོཝ་ད་ཞིང་ཁར་སྤོ་བཙུགས་འབད་དགོཔ་ཨིན། འདབ་མ་ཀོ་པི་བཟུམ་ཅིག་ནང་འབད་བ་ཅིན་ད་ལས་དྲུག་དང་བརྒྱད་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་ནི་དང་བྲོ་ཀོ་ལི་བཟུམ་ཅིག་འབད་བ་ཅིན་ད་ལས་བཞི་དང་དྲུག་འགྱོཝ་ད་ཞིང་ཁར་སྤོ་བཙུགས་འབད་དགོཔ་ཨིན། དེ་བཟུམ་སྦེ་ར་མེ་ཏོག་ཀོ་པི་བཟུམ་ཅིག་འབད་བ་ཅིན་ད་ལས་བཞི་དང་བརྒྱད་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོཔ་ཨིན། ཚོད་བསྲེ་གི་ལྕམ་བཙུགས་པའི་སྐབས་བར་ན་ས་སྟོང་ག་དེམ་ཅིག་བཞག་དགོ་པའི་སྐོར། ཚོད་བསྲེ་རེ་རེ་བཞིན་གྱི་ཁྱད་ཆོས་དང་བསྟུན་བར་ན་ས་སྟོང་རིང་ཐུང་བཞག་ཐངས་ཡང་སོ་སོ་ཡོདཔ་ཨིན། ཚོད་བསྲེ་གི་ལྕམ་ཞིང་ཁ་ལུ་སྤོ་ཤུགས་སྦེ་བཙུགས་ནི་གི་ཞིང་བཟོ་བའི་སྐབས་རྒྱ་ཚད་མི་ཊར་1་བཟོ་ཞིནམ་ན་ཟུར་ཁ་ལས་ཐིག་གཉིས་སྦེ་འཐེན་ཏེ་ཚོད་བསྲེ་གི་ལྕམ་ཟུར་གསུམ་ནང་བཙུགས་ནི་དང་། ཚོད་བསྲེ་གླང་བེན་དང་རྡོ་ལོམ་ཨེ་མ་འདི་ཚུ་འདི་གྲུ་གསུམ་སྦེ་ལྕམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་50་དང་60་བཞག་ཞིནམ་ན་བཙུགས་དགོཔ་ཨིན། འདབ་མ་ཀོ་པི་མེ་ཏོག་ཀོ་པི་བྲོ་ཀོ་ལི་འདི་ཚུ་ཡང་ལྕམ་རེ་རེ་གི་བར་ན་ས་སྟོང་40་དང་50་གི་བར་ན་བཞག་ཞིནམ་ན་གྲུ་གསུམ་སྦེ་བཙུགས་དགོཔ་ཨིན། འདི་དང་ཅོག་ར་འཐདཔ་སྦེ་ཚོད་བསྲེ་ཛུ་ཀི་ནི་བཟུམ་འབད་བ་ཅིན་ཞིང་ཆུང་རྒྱ་ཚད་མི་ཊར་1་བཟོ་ཞིནམ་ལས་ལྕམ་རེ་རེ་གི་བར་ན་མི་ཊར་1་བཞག་ཞིནམ་ལས་བཙུགས་དགོཔ་ཨིན། ཚོད་བསྲེ་དགོཔ་བཟུམ་ཅིག་འབད་བ་ཅིན་ར་ཏོ་སྦོམ་ཆུང་ག་དེམ་ཅིག་དགོཔ་ཨིན་ན་དང་འཁྲིལ་ཏེ་ས་སྟོང་ཡང་འདི་དང་འཁྲིལ་ཏེ་བཞག་དགོཔ་ཨིན། དགོཔ་གི་ར་ཏོ་སྦོམ་དགོ་ནི་འབད་བ་ཅིན་ལྕམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་20་དང་དགོཔ་གི་ར་ཏོ་ཆུང་ཀུ་དགོ་ནི་འབད་བ་ཅིན་ལྕམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་15་རྐྱབ་ཉན་འབདཝ་ཨིན། ག་དེམ་ཅིག་སྦེ་ཞིང་བཟོ་བའི་སྐབས་ལི་མ་བླུག་པ་ཅིན་ལྕམ་བཙུགས་ནིའི་དོན་ལས་ཧུ་ཀ་བཟོ་མི་ནང་ལུ་སྲིན་མོ་བོ་ཀ་ཤི་དེ་ལས་མེ་ལི་ལེགས་ཤོམ་སྦེ་རིལ་རིལ་སྤ་རི་གང་རེ་བླུག་ནི་དང་ལྕམ་མ་བཙུགས་པའི་ཧེ་མ་ལེགས་ཤོམ་སྦེ་ས་གཅིག་ཁར་སླ་བསྲེ་དགོ། དེ་སྦེ་འབད་མི་འདི་ཡང་ཚོད་བསྲེ་གི་ལྕམ་ར་ཏོ་ཐད་ཀར་དུ་བ་ཡོ་ཅར་དང་བོ་ཀ་ཤི་གཅིག་ཁར་རེག་མ་བཅུག་ནི་གི་དོན་ལས་ཨིན། ལི་ལེགས་ཤོམ་སྦེ་མ་རིལ་མི་དང་རྒྱ་གར་གྱི་ལི་ཚད་ལས་བརྒལ་བླུག་ནི་མི་འོང་། དེ་གིས་ཚོད་བསྲེ་གི་ལྕམ་ཚུ་གནོདཔ་བཀལཝ་མ་ཚད་ཚོད་བསྲེ་གི་ལྕམ་ཕོ་རྒྱག་ནི་ལུ་ཡང་ཐོ་ཕོགཔ་ཨིན། ལྕམ་བཙུགས་ཏེ་ཡོད་མི་འགྱིབ་ཤོག་རྫམ་ཨིང་སྐད་ནང་འབད་བ་ཅིན་པོ་ལི་པོཊ་ལགཔ་གིས་བཤེད་ཞིནམ་ན་གོམ་མཇུག་ལོག་སྟེ་གོ་ལེ་སྦེ་ར་ཏོ་མེདཔ་མ་བཏང་པར་བཏོན་བཏང་དགོ། རྩ་བ་ར་འགྱིབ་ཤོག་རྫམ་ནང་གི་ས་འདི་མ་གྲུམ་པར་སྦེ་ལྕམ་འདི་ཧོ་ཀ་ནང་བཙུགས་དགོ། ལྕམ་གྱི་མཐའ་འཁོར་ལུ་ས་ཚུ་སྤུངས་དགོ། ལྕམ་གྱི་སའི་ཁ་ཐོག་འདི་ཐང་ས་ལས་ཡར་སེན་ཊི་མི་ཊར་1་དང་2་བྱི་རུ་སྦེ་བཟོ་དགོ། ས་སྤུངས་ཞིནམ་ལས་དུམ་གྲ་རེ་ཨེབ་དགོ། གལ་སྲིད་ག་དེམ་ཅིག་སྦེ་ལྕམ་གྱི་ར་ཏོ་ཚུ་འགྱིབ་ཤོག་གི་རྫམ་མའི་ནང་ལས་ཕྱི་ཁ་ལུ་འགྱོ་བ་ཅིན་ལྕམ་བཙུགས་ནིའི་དུས་ཚོད་ཧེ་མ་ལས་རན་ནུག། འགྱིབ་ཤོག་རྫམ་གྱི་གཤམ་ལུ་ལྕམ་གྱི་ར་ཏོ་ཚུ་ལྟེམ་ལྟེ་དམ་དམ་སྦེ་ཡོད་པ་ཅིན་ས་ཚུ་ཞིབ་ཞིབ་སྦེ་དཀྲུམ་དགོ། དེ་འབདཝ་ད་ར་ཏོ་ཚུ་རྩ་ལས་ར་གཏོར་ནི་མི་འོང་། འདི་གདམ་ཁ་སྐྱོ་ཤོས་ཅིག་ཨིན། ལྕམ་ཚུ་སྤོ་བཙུགས་འབད་ཚརཝ་ཅིག་ར་ཆུ་ལངམ་སྦེ་བླུག་དགོཔ་ཨིན། ཨོན་ཐང་ནང་འགྱོ་མི་རིགས་ཁ་རི་མུ་ཟ་ཀ་ཀུར་འདི་ཚུ་འབད་བ་ཅིན་བཙུགས་ཐངས་ཨ་ཙི་རེ་མ་འདྲཝ་ཡོདཔ་ཨིན། ལྕངམ་གཉིས་ཀྱི་བར་ན་ས་སྟོང་གཞན་མི་ཚོད་བསྲེ་དང་ཕྱདཔ་ད་རེམ་དགོ། ཁ་རི་མུ་ཟ་དང་ཀ་ཀུར་འབད་བ་ཅིན་ལྕངམ་རེ་རེ་གི་བར་ན་ས་སྟོང་འདི་མི་ཊར་ཕྱེད་དང་གཉིས་བཞག་དགོཔ་ཨིན། ཁ་རི་མུ་ཟ་དང་ཀ་ཀུར་ཚུ་འབད་བ་ཅིན་ཕྱོགས་ག་ར་ནང་འོང་ཐང་ནང་འགྱོཝ་ལས་ཞིང་ཆུང་རྒྱ་ཚད་མི་ཊར་ 2 བཟོ་ཞིན་ན་བཙུགས་དགོ། ལྕངམ་བཙུགས་སའི་ས་དོང་ནང་ལུ་ལུད་ཚུ་བླུག་དགོ། ལྕངམ་བཙུགས་ནི་འདི་གཞན་མི་ཚོད་བསྲེ་དང་ཅོག་ར་འཐདཔ་སྦེ་བཙུགསཔ་ཨིན། ལྕངམ་བཙུགས་ཚར་ཞིནམ་ལས་ལྕངམ་བཙུགས་མི་ས་དོང་ཚུ་བསུབ་དགོ། དེ་ལས་ཆུ་བླུག་སའི་གཞོང་བཟོ་ཞིནམ་ལས་ཆུ་ལངམ་སྦེ་བླུག་དགོ། ད་ང་བཅས་ཀྱིས་ནཱ་བུ་ཡོངས་ལུ་ཚོད་བསྲེ་གི་སོན་འདི་ཚུ་ཞིང་ཆུང་གི་ཐོག་ཁར་ལྕངམ་བཟོ་མ་དགོ་པར་ཕྲང་ཕྲང་བཏབ་མི་གི་རིགས་འདི་ཚུ་གི་སྐོར་ལས་མཐོང་སྣང་ཅིག་ཕུལ་ནི་སྦེ་ཨིན་ལགས། ཚོད་བསྲེ་གི་སོན་ཞིང་ཆུང་གི་ཐོག་ཁར་ཕྲང་ཕྲང་བཏབ་མི་གི་རིགས་ཐབས་འདི་ག་ཅི་ར་སྨོ་ཟེར་བ་ཅིན་སྲནམ་ཅུམ། ཧོན་ཚོད། ལ་ཕུག། ལ་ཕུག་མངརཔ། པ་ལང་སག་དང་ལང་ཅུང་ར་ཨོག་ར་ཟེར་སླབ་མི་ལགས། ཨ་ནི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་སོན་འདི་ཚུ་ཞིང་ཆུང་གི་ཐོག་ཁར་གྱལ་ནང་ལུ་སྲབ་ཁྲེ་ཁྲེ་སྦེ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་སོན་འདི་ས་གིས་སྲབ་ཁྲེ་ཁྲེ་སྦེ་སྤུབ་དགོ་ཟེར་ཞུ་ནི་སྦེ་ཨིན་ལགས། སོན་གྱི་སྦོམ་ཆུང་དང་འཁྲིལ་ཏེ་ལྕགས་གཉིས་དང་གསུམ་དེ་ཅིག་ས་ནང་བཀོ་ནང་ལུ་སོན་འདི་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ད་སོན་བཏབ་ཚར་བའི་གི་ཤུལ་ལས་ཆུ་བླུག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཆུ་བླུགཔ་ད་ཡང་ཆར་ཟིམ་བཟུམ་སྦེ་དྲེ་གེ་སྦེ་སོན་ས་གི་ཕྱི་ཁར་འཐོན་མ་འགྱོ་བར་སྦེ་བླུག་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ལྕངམ་འདི་ཚུ་བཀལ་ཞིནམ་ལས་ལྕངམ་གཅིག་དང་གཅིག་གི་སྦུག་ན་ས་སྟོང་བཞག་ནི་གི་དོན་ལུ་ལྕངམ་ཧ་ལམ་ཅིག་ར་བཏོན་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་གཟེབ་ཤིང་བཙུགས་ཐངས་ཀྱི་སྐོར་ལས་མཐོང་སྣང་ཅིག་ཕུལ་ནི་སྦེ་ཨིན་ལགས། ལྕངམ་འདི་ཚུ་ལེགས་ཤོམ་སྦེ་སྐྱེ་ནི་དང་སྒྲིང་སྒྲིང་སྦེ་སྡོད་ནི་གི་དོན་ལུ་གཟེབ་ཤིང་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། གཟེབ་ཤིང་བཙུགས་དགོཔ་གི་ཚོད་བསྲེ་གི་རིགས་ཐབས་ག་ཅི་ར་སྨོ་ཟེར་བ་ཅིན་སྲནམ་ཅུམ། ཨེ་མ། ལམ་བེན་ད། གྱེན། རྡོ་ལོམ། ཁག་ཏེམ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། གཟེབ་ཤིང་འདི་ལྕངམ་གི་སྦོ་ལོགས་ཁར་བཙུགས་ཞིནམ་ལས་ཐགཔ་གིས་དྲེ་གེ་སྦེ་གནམ་མེད་ས་མེད་འཇའ་འདི་ཤུགས་སྦེ་མེན་པར་དྲེ་གེ་སྦེ་བསྡམ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐགཔ་བསྡམ་ད་ཡང་གཟེབ་ཤིང་དང་གཅིག་ཁར་ཐགཔ་ཡི་གུ་བཟོ་ནམ་བརྒྱད་ལགས་ཨེཊ་ཤེབ་བཟོ་སྦེ་བསྡམ་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ནཱ་བུ་ཡོངས་ལུ་སྲེ་མོང་སྲུ་མ་ཧན་ཏོང་སྐམ་སྐམ་དང་དེ་ལས་ཆུ་ཤོག་གི་ས་ག་དེ་སྦེ་སྤུབ་དགོཔ་ཨིན་ན་གི་སྐོར་ལས་སྟོན་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གི་ས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་ཨིན་ན་ང་གིས་ནཱ་ལས་མར་ཁེ་ཕན་འདི་ཚུ་མདོར་བསྡུས་སྦེ་ཞུ་ནི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གི་ས་ནང་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ཆུ་བཟུང་བཞག་ནི་ཡུར་མ་མི་སྐྱེ་ནི་དང་འདྲེས་བཞག་ནི་ལུ་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། སྲེ་མོང་དང་སྲུ་མ་འདི་རང་བཞིན་སོ་ནམ་ལས་ཐོན་པའི་གི་ཞིང་ཆུང་སྐམ་ནི་གི་རྒྱུ་དངོས་ངོ་མ་ཨིན་ཟེར་ཞུ་ནི་སྦེ་ཨིན་ལགས། ཡུར་མ་སྐམ་སྐམ་དང་རྩྭ་འདི་ཚུ་གིས་ང་བཅས་ར་གི་ཞིང་ཆུང་སྐམ་ནི་ནང་ལུ་ཕན་ཐོགས་སྦོམ་སྦེ་ར་ཡོད་དེ་འབད་རུང་ཤུལ་མ་ཁོང་གི་སོན་འདི་གིས་ང་བཅས་ར་གི་ཞིང་ནང་ལུ་ལོག་སྟེ་ར་སྐྱེ་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཞིང་ཆུང་འདི་ཆུ་ཤོག་གིས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ཆུ་ཤོག་འདི་ལག་ལེན་འཐབ་ད་ལུ་སྟབས་བདེ་ཏོག་ཏོ་ཡོདཔ་མ་ཚད་ཞིང་ཆུང་གི་ཟུར་གཉིས་ཆ་ར་སྤུབ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཆུ་ཤོག་འདི་ལོག་ཅི་ར་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གིས་ཞྭམོ་སྤུབ་ནི་འདི་ཚོད་བསྲེ་གི་རིགས་ཀ་ཀུར་ཁ་རི་མུ་ཟ་དང་ཟུ་ཀི་ནི་འདི་ཚུ་ནང་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གིས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ལྕངམ་འདི་ཆུང་ཀུ་སྦེ་སྡོདཔ་ད་འབུཔ་འདི་ཚུ་གིས་མེདཔ་མི་རྐྱབ་ནི་དང་ནང་ན་འདྲེས་བཞག་ནི་འདི་གིས་མགྱོགས་པ་ར་སྦོམ་འཕོ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གིས་ཞྭམོ་འདི་སྤུབ་ཚར་ཞིནམ་ལས་ཁའུ་ཆུང་ཀུ་ཅིག་གིས་དོང་ཆུང་ཀུ་ཆུང་ཀུ་སྦེ་ཁལ་གཅིག་དང་གསུམ་ཅིག་གི་སྦུག་ན་ལུ་སྤེལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྤེལ་དགོ་མི་འདི་ཡང་ནང་ན་རླུང་འཐེན་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཁ་རི་མུ་ཟ་ཀ་ཀུར་དང་ཟུ་ཀི་ནི་འདི་ཚུ་བཙུགསཔ་ད་ལུ་ ས་བྱུ་རུ་རུ་སྦེ་བཟོ། དེ་གི་ཐོག་ཁ་ལུ་སོན་མོ་བླུག་དགོ་ཟེར་ཞུ་ནི་སྦེ་ཨིན་ལགས། སོན་མོ་བླུགཔ་ད་ལུ་ས་འདྲེས་བཞག་ནི་དེ་གིས་ལྕངམ་མགྱོགས་པ་ཕོ་རྒྱས་ནི་ནང་ལུ་ཡང་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ས་སྤུབ་ནི་འདི་སོན་མོ་རྐྱངམ་ཅིག་མེན་པར་ཤིང་ཆས་ཡང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་སྟོང་ཕུ་ཤིང་ཆས་འདི་ལག་ལེན་འཐབ་མི་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཐང་ཆུ་འདི་གིས་ང་བཅས་རའི་ལྕངམ་ཕོ་རྒྱས་ནི་བཀག་བཞག་འོང་ཟེར་ཞུ་ནི་སྦེ་ཨིན་ལགས། ཨ་ཐང་ཊེ་ནིང་ཨེ་ཀེ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་ཨིན་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་ནང་ལུ་ཐུལ་ཆེན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པོ་རོ་གརེ་མིང་དང་ཌེ་ཊ་བེསི་མེ་ནེཇ་མེནཊ་དང་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་ཨིན་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ལཱ་འགན་གནས་ཚད་ལས་ཁུངས་ཀྱིས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་འདི་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt དང་ཡང་ན་1711-0989གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལྷ་སའི་གནས་སྐོར་དོན་ལུ་ཐོ་བཀོད་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཚུན་འབད་ཚུགས་ནི་དང་དེའི་དོན་ལུ་སྙན་ཞུ་འཐུས་འབུམ་གཅིག་དང་སྦྲགས་རང་སོའི་མིང་དང་ལམ་ཡིག་དེ་ལས་ཀོ་བིཌ་ལག་ཁྱེར་ཁ་གསལ་ཚུ་གཏང་དགོ་ཟེར་ཨིན་མས། ལྷ་ས་ལྷོདཔ་ད་སྡོད་ས་ཡང་3 སི་ཊར་ཟ་ཁང་ནང་ཨིནམ་མ་ཚད་བཟའ་འཐུང་འགྲོ་འགྲུལ་དེ་ལས་ཉེན་བཅོལ་འཐུས་ཚུ་ཡང་ལས་སྡེའི་ཧོངས་ལས་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176-1135དང་776-1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙིམ་འདི་མེན། མང་པོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ཨ་མ་ཐོན་པ་དེ་ཏེ་སྒུག་ཤིག། ད་ཨ་མ་སྐྱེན་ཅིག་གི་བ་དེ། ཨ་མ་སྐྱེན་ཅིག་གི་ཏོ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོ་ག་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་ བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་སྟོན། ཏེ་སྐབས་སྐབས་ཆོ་གི་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོ་གི་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོཾ་སྭསྟི། སྒྱུ་ལུས་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ལས་ཕར་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་ཏེ་གཞུང་གི་ཆོས་རྒྱུགས་བཀལ་དགོ་ནི་ཨིནམ་ལས་ཏེ་ཨ་ལུའི་ཕམ་ཚུ་ཚ་གྱང་ལང་སྟེ་འདུག། རྒྱ་གར་ལུ་འགོ་འདྲེན་འཐབ་མི་Indian Open Para Athletics གི་ཏེ་འགྲན་བསྡུར་ནང་ལུ་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལ་མ་གིས་ཏེ་དཔུང་རྡོ་བཀོག་ནི་གི་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལུ་ཏེ་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་འདི་ལོག་སྟེ་ར་ཏེ་འགོ་བཙུགས་མི་དང་བསྟུན་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུའི་ཕམ་ཚུ་ཚ་གྱང་ལང་སྟེ་འདུག། ཏེ་ཕམ་ཚུ་གིས་སླབ་མི་ནང་ཏེ་ལྷན་ཁག་གིས་དུས་ཐོག་དེ་སྦེ་དཔྱད་མི་དེ་གིས་ཁོང་གི་ཨ་ལུ་ཚུ་ཏེ་ལྷབ་སྦྱང་འབད་ནི་གི་ནང་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་ལྷན་ཁག་གིས་བཀོད་མི་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་བཀོད་ཚོགས་ཀྱི་ཆོས་རྒྱུགས་ཚུ་སྟབས་བདེ་ཏོག་ཏོ་སྦེ་ཏེ་བཀལ་ཚུགས་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། Is blue. Blue. Yes, good job. མ་གཞི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་བཀོད་ཚོགས་ཀྱི་ཆོས་རྒྱུགས་བཀོད་ནི་ནང་རྒྱབ་སྐྱོར་ཚུ་འབད་དོ་ཡོད་རུང་ཕམ་ཚུ་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་དོགས་པ་ཆགས་ཏེ་འདུག། ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་འདི་བོརཌ་ཨེག་ཛམ་ཟེར་རྐྱབ་མི་དགོཔ་བཟུམ་ཅིག་ར་ཚོརཝ་མས་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ཡང་ཇེ་ནེ་རལ་ནང་བཞག། ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ཡང་གནམ་མེད་ས་མེད་ཚ་གྱང་ལང་མས། ཨེག་ཛམ་སྦེ་མ་རྐྱབ་རུང་ཁོང་འདི་ཚུ་གིས་ཐུརུ་ཁོང་ར་གི་ཀི་ལཱསི་ནང་ག་དེ་སྦེ་སྡོདཔ་ཨིན་ན་ཀི་ལཱསི་གི་པར་ཕོར་མེནསི་འདི་ཚུ་ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། ཏེ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་དོན་ལས་རྩ་གཞུང་ཚུ་ཡང་ལེགས་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་བཀོད་ཚོགས་ཀྱི་ཆོས་རྒྱུགས་འདི་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་སྟབས་མ་བདེཝ་ཨ་ཙི་རེ་ཡོད་མི་ཚུ་རྐྱངམ་ཅིག་མ་གཏོགས་སྟབས་བདེ་ཏོག་ཏོ་སྦེ་ཡོད་མི་ཚུ་གིས་བཀོད་མི་དགོ་ནི་ཨིན་མས། ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་Functional Learning Curriculum ཟེར་སོ་སོ་སྦེ་ཡོད་ནི་དེ་གིས་འདི་ནང་ལུ་ང་བཅས་ཏེ་ད་སྤྱིར་བཏང་གི་རྩ་གཞུང་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་མེདཔ་སྦེ་འབདཝ་ད་ལུ་འདི་ནང་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ཆོས་རྒྱུགས་ཀྱི་ཐད་ཁར་ལུ། ཏེ་ད་ང་བཅས་མའིལཌ་ཡོད་མི་ཏེ་ད་དབང་པོ་ལུ་ཐོ་གནམ་མེད་ས་མེད་ཤུགས་སྦེ་མ་ཕོག་མི་དེ་འབདཝ་ད་ལུ་ཏེ་ད་ཁོང་ར་གི་རྐྱེན་ཨ་ཙི་རེ་ཡོད་པའི་འབད་མི་ཚུ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་བཀོད་དགོ་མི་དེ་ཡང་ལག་ཁྱེར་ཚུ་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ཨ་ལུ་གི་16དང་བསྟུན་ཏེ་གི་སྦེ་སྤྱིར་བཏང་གི་རྩ་གཞུང་འདི་ར་ལག་ལེན་འཐབ་དགོཔ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་ན་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་དེ་ལས་ཁྲལ་ཁྲལ་ཁ་སླབ་ནི་གི་ལཱ་ཁག་ཡོད་པ་ཅིན་ཏེ་རིག་འབྲི་ནི་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. ཏེ་ད་རེས་རྒྱལ་ཁབ་ནང་སྤེལ་ཁང་གཉིས་བརྩིས་ཏེ་དམིགས་བསལ་གྱི་ཤེས་ཡོན་བྱིན་མི་སློབ་གྲྭ་39ཡོདཔ་ད་ཏེ་འདི་ཚུ་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་དང་བསྟུན་ཏེ་ཕུན་ཚོགས་གླིང་ལུ་སྨྱོ་རྫས་ནག་ཚོང་འཐབ་མི་གི་གྱངས་ཁ་ཚུ་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་ཕྱི་ཟླ་དགུ་པའི་ནང་ལས་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་ཞིནམ་ལས་ཏེ་ཕུན་ཚོགས་གླིང་ལུ་སྨྱོ་རྫས་དང་འབྲེལ་བའི་གནད་དོན་ཁག་200ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་པས། ཏེ་ས་མཚམས་འཛུལ་སྒོ་ཚུ་ལོག་སྒོ་མ་ཕྱེ་བའི་གི་ཧེ་མ་དང་ཕྱདཔ་ད་ཏེ་ལོག་ལྟབ་ཀྱིས་ཡར་སེང་སོང་སྟེ་ཡོདཔ་ཨིན་པས། ཁྲིམས་སྲུང་འགག་པ་དང་འཁྲིལཝ་ད་སྨྱོ་རྫས་དང་འབྲེལ་བའི་གནད་དོན་འདི་ནང་འབྲེལ་བ་ཡོད་མི་ཚུ་གི་གྲས་ལས་ཁོང་18དེ་ཅིག་སློབ་ཕྲུག་ཚུ་ཨིན་མས་ཟེར་བཤད་ཅི། ཏེ་ན་ཧིང་ས་མཚམས་འཛུལ་སྒོ་ཚུ་ལོག་སྒོ་མ་ཕྱེ་བའི་ཧེ་མ་སྨྱོ་རྫས་དང་འབྲེལ་བའི་གནད་དོན་ནང་ལུ་སློབ་ཕྲུག་གཉིས་ལས་བརྒལ་བདའ་མ་ཟུན་པས། ད་རེས་སྨྱོ་རྫས་ཚུ་གི་གྲས་ལས་མང་ཤོས་ཅིག་ར་SP པ་ལཱསི་ཟེར་མི་འདི་ནག་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་སྨྱོ་རྫས་SP པ་ལཱསི་ཕུད་རྡོག་སྟོང་ཕྲག་ཁལ་མ་ལངམ་ཅིག་བདའ་ཟུན་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་མི་ཚུ་གིས་ལམ་ལུགས་དང་སྒྲིག་གཞི་ནང་སྨན་གྱི་ནུས་པ་ཡོད་མི་སྨྱོ་རྫས་དང་རྫས་རིགས་དུམ་གྲ་རེ་ལག་ལེན་འཐབ་ཆོགཔ་སྦེ་ཡོད་མི་གི་ཐད་ཁར་གོ་བ་ད་ལོག་སྦེ་ལེནམ་མས་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ནག་ཚོང་འཐབ་མི་ཚུ་གཙོ་བོ་ར་གསང་བའི་སྙན་ཞུ་འབད་མི་དང་འགེགས་སྲུང་ཚུ་ནང་ལས་ཕར་ཧང་སྟོང་མ་ཞིབ་དཔྱད་འབད་བའི་སྐབས་བདའ་ཟུན་དོ་ཡོདཔ་ཨིན་མས། འདི་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་དང་པ་དང་བཞི་པའི་བར་ན་འཐབ་འཛིང་དང་སྨྱོ་རྫས་ལག་ལེན་འཐབ་མི་དེ་ལས་སྨྱོ་རྫས་ནག་ཚོང་འཐབ་མི་ཚུ་བརྩིས་ཏེ་བྱ་ངན་གྱི་གནད་དོན་ཁག་330་ལྷགཔ་ཅིག་བདའ་ཚུད་ནུག། དེ་ཚུ་གི་གྲས་ལས་བྱ་ངན་མཐོ་ཤོས་ར་སྨྱོ་རྫས་ལག་ལེན་འཐབ་མི་དང་དེ་གི་འོག་ལས་ར་སྨྱོ་རྫས་དང་རྫས་རིགས་ཚུ་ནག་ཚོང་འཐབ་མི་འདི་ཐོན་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་རྒྱལ་ཁབ་ནང་དེ་བཟུམ་གྱི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ཉེན་སྲུང་ལྟ་སྐོར་གྱི་ལམ་ལུགས་ཚུ་སྒྲིང་སྒྲིང་བཟོ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་ཞུཝ་ཨིན། སྤུ་ན་ཁ་ཁུ་རུ་ཐང་ཁྲོམ་ཁར་ཡོད་པའི་ཀ་ཇ་ཁྲོམ་གྱི་ས་གོ་གི་ནང་ལུ་ཏེ་ཚོད་བསྲེ་བཙོང་ས་གི་ས་གོ་ཚུ་བདེ་ཏོག་ཏོ་སྦེ་བཟོ་སྟེ་འདུག། ཏེ་མ་གཞི་ས་གོ་དེ་ནང་ལུ་ཚོད་བསྲེ་བཙོང་ས་གི་ས་གོ་ཚུ་ཡང་ཏེ་ཧེ་མ་ལས་ར་ཡོད་པའི་གུ་ལུ་ད་རེས་ཏེ་ཉམས་བཅོས་ཚུ་འབད་དེ་སྦེ་ལེགས་ཤོམ་བཟོ་སྟེ་ཡོདཔ་ལས་ཏེ་ཚོད་བསྲེ་བཙོང་མི་ཚུ་གིས་གོང་གི་ཏེ་ཚོང་ལཱ་ཚུ་ལེགས་ཤོམ་སྦེ་འབད་ཚུགས་པའི་རེ་བ་འདུག། ད་རེས་ཚོད་བསྲེ་བཙོང་མི་ཚུ་ལུ་ཁོང་རའི་ཐོན་སྐྱེད་ཚུ་བཀྲམ་བཞག་ནིའི་དོན་ལས་ས་གོ་བྱིན་ཏེ་ཡོདཔ་ད་ཧེ་མ་འབད་བ་ཅིན་དེ་བཟུམ་མའི་གི་མཐུན་རྐྱེན་ཚུ་མེདཔ་ཨིན་པས། དེ་བཟུམ་མའི་མཐུན་རྐྱེན་ཚུ་རྩི་ས་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ལས་ཧེ་མ་འདམ་དང་དེ་ལས་ཐལཝ་དང་འབྲེལ་བའི་དཀའ་ངལ་ཡོད་མི་ཚུ་སེལ་ཚུགས་ཏེ་སྦེ་འདུག། ད་རུང་ས་གོ་འདི་ནང་གློག་མེ་ཡང་བཙུགས་ཏེ་ཡོདཔ་ལས་ཚོང་ལཱ་ཚུ་གནམ་ཕྱི་རུ་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་སྟེ་ཡོད་མི་དང་བསྟུན་ཚོད་བསྲེ་བཙོང་མི་ཚུ་གིས་ཁོང་རའི་ཚོང་ལཱ་ཚུ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། ཧེ་མ་འབད་བ་ཅིན་ང་བཅས་ས་གོ་འབད་རུང་ཏི་པའི་འོག་ལུ་འབད་འབད་ཏེ་སབ་ཇི་འདི་ཚུ་ག་ར་ཉིམ་གིས་མེདཔ་བཏང་། ཏེ་ཐལཝ་དང་རླུང་མ་འདི་ཚུ་གིས་སབ་ཇི་ག་དེ་སྦེ་ལེགས་ཤོམ་བཞག་རུང་ང་བཅས་སབ་ཇི་འདི་ག་ར་མེདཔ་འགྱོཝ་མས་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཁྱིམ་ནང་འདི་ཚུ་ག་ར་དགའ་ཏོག་ཏོ་སྦེ་བཟོ་བྱིན་སྦེ་ད་འདི་སྟབས་བདེ་ཏོག་ཏོ་སྦེ་འགྱོཝ་མས་ལགས། མི་གི་ཐད་ཁར་ལས་འབད་རུང་གནམ་མེད་ས་མེད་མི་དགའ་ཏོག་ཏོ་སྦེ་ཚུགས་པས་ལགས། ཏེ་ང་བཅས་ནཱ་སོ་ཀེཊ་འདི་ཚུ་ཡང་བཙུགས་ཏེ་འདུག་ལགས། ད་འདི། དེ་ར་ཀ་ཇ་ཁྲོམ་གྲུ་བཞི་ནང་ལས་ཧིང་སངས་ས་ཡོད་འདི་གིས་མི་ཚུ་ལྟ་འོང་ག་ར་འོང་ནི་འདི་གིས་མི་ཨ་ཙི་མངམ་འོང་མས་ཟེར་ཞུ་དོ་ལགས། ཧེ་མ་བ་ཅིན་འདི་ད་རེས་ཀྱི་ཨ་ནི་ང་བཅས་ར་དངུལ་ཕོགས་འདི་ཨ་ཙི་མངམ་ཧེ་མ་བ་འདི་ཚུ་ད་རེས་འདི་ཐོབ་ཚུགས་པའི་རེ་བ་བསྐྱེད་དེ་ཡོད་ཟེར་ཞུ་དོ་ལགས། ཚོད་བསྲེ་ཁྲོམ་འདི་ཁར་རྟག་བུ་ར་ཚོད་བསྲེ་བཙོང་སྡོད་མི་ཚུ་གི་དོན་ལས་ས་གོ་ཁལ་གཅིག་གཅིག་དང་བདུན་ཕྲག་ངལ་གསོ་གི་སྐབས་སོ་ནམ་གྱི་ཐོན་སྐྱེད་ཚུ་བཙོང་པར་འོང་མི་ཞིང་ལཱ་འབད་མི་ཚུ་གི་དོན་ལས་ས་གོ་སོ་སོ་སྦེ་ར་ཡོདཔ་ཨིན་པས། ཏེ་ས་གོ་འདི་ནང་ཚོད་བསྲེ་བཙོང་མི་100་ལྷགཔ་ཅིག་ཤོང་ཚུགས་དོ་ཡོདཔ་ཨིན་མས། ཨ་ནི་བ་ར་འབད་ནི་ལགས། ད་གཙང་ཕལ་ལི་འདི་སབ་ཇི་གི་ལཱ་ད་རྩ་འགེངས་དགོ་པས་ལགས། ད་ཨ་ནི་བཟུམ་སྦེ་གཞུང་གིས་རོགས་ཀྱིས་ང་བཅས་མི་སེར་གྱི་དོན་ལུ་འདི་མ་བཏུབ་བཏུབ་སྦེ་མེ་བཙུགས་ག་ཅི་གུ་ཅི་ཆ་མཉམ་འབད་བྱིན། ད་ནཱ་བ་ཆབ་གསང་འབད་རུང་ད་ནཱ་ཧིང་སངས་ས་དགའ་ཏོག་ཏོ་བཟོ་ནི། ང་བཅས་ཐིམ་ཕུག་འགྱོ་མ་ཚུགས་མི་ལགས། དེ་ལས་ང་བཅས་ར་ནཱ་ལུ་བཙོང་མ་ཚུགས་མི་གི་མཐུན་རྐྱེན་འདི་ཚུ་ཏེ་ཡར་དང་མར་འབག་འགྱོ་མ་དགོ་པར་རྫོང་ཁག་ལྔ་དེ་ཅིག་གི་མི་སེར་གྱིས་ཏེ་ད་ལྟོ་ཚུན་ཚོད་ནཱ་ལུ་ཚོང་སྒྱུར་འཐབ་སྟེ་ཡོད་ལགས། དེ་ནང་ཚན་ཉིད་ལས་ཏེ་ད་རེས་ཁྲོམ་འདི་སྦོམ་སྦེ་ཏེ་རྒྱ་སྐྱེད་བཏང་ད་ནི་འདི་གིས་ཏེ་ཕན་རླབས་གནམ་མེད་ས་མེད་ཆེ་ནི་མས་ཟེར་ཞུ་ནི་ཨིན་ལགས། ད་ལྟོ་ནཱ་འོང་སྦེ་ང་རའི་ཤིང་འབྲས་ཀྱི་ས་གོ་ནང་ཤིང་འབྲས་ནོར་ཏོག་ད། ཨེ་པཱལ་འབད་ཨེ་པཱལ་སོ་སོ་ལགས། རྒྱུན་འབད་རྒྱུན་སོ་སོ། ཤིང་འབྲས་ག་ར་རང་སོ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 ་སྦེ་ལགས། སབ་ཇི་བཟུམ་ཀེ་བ་ཅིག་ནོར་བ་ཅིན་ཀེ་བ་གི་ས་གོ་ཅིག་ནང་ཨིན་མ་འབད་ཨིན་མ་ས་གོ་ཅིག་ནང་ཧེ་མ་འབད་བ་ཅིན་ཨ་ནི་སྦེ་གི་གནས་སྟངས་ཅིག་ག་ནི་ཡང་ཤར་མ་ཚུགས། ག་ར་སླ་བསྲེ་ཀོ་བསྲེ་སྦེ་རུལ་རུལ་དང་སླ་བསྲེ་མེ་བསྲེ་སྦེ་ཕྱི་ནང་ལྷོད་པའི་ངང་ལས་བཟའ་བཏུབ་པའི་བཟའ་མ་བཏུབ་མངམ་སྦེ་ཐོནམ་མས། མ་གཞི་ས་གོ་ལག་ལེན་འཐབ་ནི་གི་འཐུས་འདི་ཡར་སེང་འབད་དོ་ར་འབད་རུང་འབྲུག་རྒྱང་བསྒྲགས་ཀྱིས་ཞིང་ལཱ་འབད་མི་དང་ཚོད་བསྲེ་བཙོང་མི་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གི་ཁ་ཐུག་ལས་གནད་དོན་འདི་གི་ཐད་ཁར་ཉོགས་བཤད་ག་ནི་ཡང་མེད་ཟེར་ཨིན་མས། ཏེ་རྟག་བུ་ར་ཚོད་བསྲེ་བཙོང་མི་ཚུ་གི་དོན་ལས་ཟླ་རིམ་གྱི་འཐུས་འདི་ལོག་ལྟབ་སྦེ་དངུལ་ཀྲམ་3000་ལུ་ཡར་སེང་འབད་དེ་ཡོདཔ་ད་བདུན་ཕྲག་ངལ་གསོ་གི་སྐབས་ཐོན་སྐྱེད་ཚུ་བཙོང་པར་འོང་མི་ཞིང་ལཱ་འབད་མི་ཚུ་གིས་འབད་བ་ཅིན་ཉིནམ་རེ་ནང་དངུལ་ཀྲམ་10་ལས་20་གི་བར་ན་སྤྲོད་དགོཔ་ཨིན་པས། ཀ་ཇ་ཁྲོམ་འདི་ས་གཞི་ཨེ་ཀར་3་ནང་ཆགས་ཏེ་ཡོདཔ་ད་ཁྲོམ་འདི་ནང་སྤྲོ་འཆམ་གྱི་ས་གོ་ཚུ་ཡང་ཡོདཔ་ཨིན་མས། ཏེ་ཁྲོམ་ཆགས་ནི་གི་ལཱ་ཚུ་སྤུ་ན་ཁ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་གིས་འབད་ཡོདཔ་ད་ལཱ་འདི་ཡང་ཟླཝ་4་གི་ནང་འཁོད་མཇུག་བསྡུ་ནུག། ཁྲོམ་འདི་མི་མང་གི་དོན་ལས་ཧེ་མའི་ཟླཝ་གི་སྤྱི་ཚེས་30་ལུ་སྒོ་ཕྱེ་སྟེ་ཡོདཔ་ཨིན། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་བེང་ག་ལུ་རུ་ལུ་ཏེ་གཟའ་ཉིམ་གི་ཚེ་འགོ་འདྲེན་འཐབ་མི་Indian Open Para Athletics གི་ཏེ་རྒྱལ་སྤྱིའི་འགྲན་བསྡུར་ཐེངས་ལྔ་པའི་གི་ནང་ལས་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལ་མ་གིས་ཏེ་ཨམ་སྲུའི་དཔུང་རྡོག་བཀུག་ནི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ཏེ་འཆི་མེད་ཀྱིས་འགྲན་བསྡུར་དེ་ནང་ལུ་ཏེ་དཔུང་རྡོག་མི་ཊར་5་དང་སེན་ཊི་མི་ཊར་71་བཀུག་ཚུགས་མི་འདི་ཏེ་ད་ལྟོ་ཚུན་ཚོད་མཐོ་ཤོས་ཨིནམ་ད་མོ་གིས་ཏེ་གསེར་གྱི་རྟགས་མ་ཐོབ་མི་འདི་སེན་ཊི་མི་ཊར་17་གྱིས་ཏེ་བདའ་ཟུན་མ་ཚུགསཔ་ཨིན་པས། ད་རེས་མོ་གིས་ཏེ་རྒྱལ་སྤྱིའི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་མི་འདི་ཐེངས་བཞི་པ་ཨིན་པས། ཏེ་སྐྱེས་ལོ་30་ལང་མི་འཆི་མེད་སྒྲོལ་མ་གིས་རྒྱལ་སྤྱིའི་འགྲན་བསྡུར་གྱི་ནང་ལུ་འགོ་དང་པ་ར་སྤྱི་ལོ་2019་ལུ་པེ་ཅིང་གྲཱན་པི་རི་གི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ཡོདཔ་ད་ལོ་དེ་ནང་ར་ཏེ་དུ་བཱའི་ཝོལཌ་པེ་ར་ཨེཐ་ལེ་ཊིཀསི་གི་ཏེ་འགྲན་བསྡུར་ནང་ཡང་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་མོ་གིས་སྤྱི་ལོ་2001་ལོའི་ཊོ་ཀིའོ་པེ་ར་ལིམ་པིཀསི་གེམསི་ནང་ཡང་ཏེ་དོ་འགྲན་འབད་ཡོདཔ་ཨིན་མས། ད་རེས་འཆི་མེད་ཀྱིས་ཏེ་ཐིམ་ཕུག་ རྒྱལ་འཛིན་མཐོ་རིམ་སློབ་གྲྭ་གི་ནང་ལུ་ཏེ་རྩེད་རིགས་དང་འཕྲོད་བསྟེན་ཤེས་ཡོན་སྦྱང་པའི་བསྒང་ར་ཡོདཔ་ད་ཏེ་མོ་ར་ལོ་ངོ་དང་པའི་སློབ་ཕྲུག་ཨིན་མས། ཡར་ལས་མར་འོངམ་ད་ཏེ་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་འབད་ཡི། ཨིན་རུང་ནཱ་འོང་སྦེ་སིལ་ཝར་མེ་ཌལ་ཅིག་ཐོབ་སྦེ་ཨ་ཙི་ཅིག་སེམས་ལུ་དགའ་བ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི། ཧེ་མ་དང་ཕྱདཔ་ད་ཨ་ཙི་འཇམ་མི་ཨིན་རུང་མི་མངམ་སྦེ་ཨ་ནི་འབད་ནི་གི་སེམས་ཨ་ཙི་འཚབ་འཚུབ་སྦེ་ཨ་ནི་འབད་ནི་གི་ཨ་ཙི་ཅིག་ཨ་ནི་ཅིག་འབད་མ་ཚུགས། ང་ར་སྦེ་ཆོས་བཏང་མི་ཅིག་ཨིན། ཨིན་རུང་དེ་བ་ལྷག་སྦེ་ཀོ་སྦེ་མར་པེ་ར་ལིམ་པིག་གི་གེམ་འདི་ཚུ་ནང་ཕར་མེ་ཌལ་ཐོབ་ནི་གི་རེ་བ་དང་རེ་ཆེ། དེ་མ་ཚད་ཤུལ་ལས་འོང་མི་པེ་ར་ཨེ་ཐི་ལིཊ་འདི་ཚུ་ནང་ལུ་ཡང་ཨེན་ཀ་རེཇ་དང་འདི་ཚུ་འབད་དེ་ལས་ཁོང་ཚུ་ཡང་དེ་ལུ་འབད་བཅུག་ནི་གི་རེ་བ་ཡོད། ད་རིས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་ཏེ་གོ་སྐབས་ཀྱི་རྩེད་འགྲན་གྱི་ནང་ལུ་ཏེ་ད་རིས་ཕུན་ཚོགས་གླིང་སི་ཊི་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། ཏེ་རྩེད་འགྲན་འདི་བར་མཚམས་མ་ལེན་པའི་གི་ཧེ་མ་ལུ་སྡེ་ཚན་གཉིས་ཆ་ར་གིས་ཏེ་གོལ་གཅིག་ཡང་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་ཏེ་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་བཙུགས་ནུག། ཏེ་ཨིན་རུང་རྩེད་འགྲན་འདི་ནང་ཏེ་མཇུག་བསྡུ་རནམ་ད་ཕུན་ཚོགས་གླིང་ཨེཕ་སི་གིས་ཡང་ཏེ་གོལ་གཅིག་བཙུགས་ཏེ་ཡོདཔ་ལས་འགྲན་བསྡུར་སོང་ཡོདཔ་ཨིན་པས། ཏེ་ནངས་པ་བསྟན་སྲུང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། འགྲན་བསྡུར་འདི་ནང་ལུ་ཏེ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱ་གར་གྱི་མངའ་སྡེ་ཀེ་ར་ལ་ལུ་ཏེ་ལྟ་བཤལ་ཚུ་ཡོད་མི་གི་གྲུ་ཅིག་ཏེ་རྒྱ་མཚོ་གི་ནང་ལུ་ཐིམ་སོངམ་ལས་ཉུང་ཤོས་ར་མི་22ལུ་ཤི་རྐྱེན་བྱུང་ཡོདཔ་ཨིན་པས། ཏེ་རྐྱེན་ངན་དེ་ཁ་ཙ་ཕྱི་རུ་མ་ལ་པུ་རམ་རྫོང་སྡེ་གི་ནང་ལུ་བྱུང་སྟེ་ཡོདཔ་ཨིན་པས། ཏེ་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་ལུ་ཏེ་ད་ལྟོ་ཡང་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་རིས་གྲུ་ཐིམ་སའི་གི་ས་གོ་ནང་མི་ཚུ་གིས་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ད་རྐྱེན་ངན་དེ་ཡང་ཕྱི་རུ་ཆུ་ཚོད་7དང་8ཀྱི་བར་ན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཁྲིམས་སྲུང་འགོ་དཔོན་ཚུ་གིས་བཀོད་མི་ནང་ད་ལྟོ་ཚུན་ཚོད་ཨམ་སྲུ་15དང་ཕོ་རྒྱས་བདུན་གྱི་ཕུངམ་ཚུ་ཐོབ་སྟེ་ཡོདཔ་ཨིནམ་ད་ད་རེས་མི་དྲུག་སྨན་ཁང་ནང་སྨན་བཅོས་འབད་བའི་བསྒང་ར་ཡོདཔ་ཨིན་མས། རྐྱེན་ངན་འདི་བྱུང་བའི་སྐབས་གྲུ་དེ་ནང་མི་30དེ་ཅིག་སྡོད་ནུག། ཏེ་གནས་ཚུལ་གསར་ཤོག་དང་འཁྲིལ་བ་ཅིན་ཨ་ལུ་གསུམ་བརྩིས་ཏེ་བཟའ་ཚང་གཅིག་ནང་ལས་མི་11ལུ་ཤི་རྐྱེན་བྱུང་ཡོདཔ་ཨིནམ་ད་ཉམས་རྒུད་བྱུང་མི་མང་ཤོས་ཅིག་ངལ་རྩོལ་ནང་འགྱོ་མི་སློབ་ཕྲུག་ཚུ་ཨིན་མས་ཟེར་བཀོད་དེ་འདུག། རྐྱེན་ངན་འདི་ནང་ལས་སྲོག་སྐྱབས་འབད་མི་ཚུ་གིས་སླབ་མི་ནང་འགྲུལ་པ་ལེ་ཤ་ཅིག་གིས་ར་ཉེན་སྲུང་གི་གོ་ལ་ཚུ་མ་གྱོན་པས་ཟེར་ཨིན་མས། ཏེ་གྲུ་འདི་གནད་དོན་ག་ཅི་ལས་བརྟེན་ཐིམ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དབང་ཕྱུག་གིས་སྙན་ཞུ་འབདཝ་ཨིན། ཀེ་ན་ཌ་གི་མངའ་སྡེ་ཨལ་བར་ཊ་ལུ་ཏེ་ནགས་ཚལ་མེ་རྐྱེན་ཤོར་མི་ལུ་བརྟེན་ཏེ་སྦེ་མི་25000མ་ལངམ་ཅིག་ཏེ་ཁོང་རའི་ཁྱིམ་ནང་ལས་ཐོན་འགྱོ་དགོཔ་ཐོན་ཏེ་ཡོདཔ་ལས་ཏེ་ཚབས་ཆེན་གྱི་གནས་སྟངས་ཨིནམ་སྦེ་གསལ་བསྒྲགས་འབད་དེ་འདུག། དེ་བཟུམ་སྦེ་ཏེ་མེ་རྐྱེན་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་ཏེ་ད་རུང་ར་མི་སྟོང་ཕྲག་ལྷགཔ་ཅིག་ཏེ་ཁྱིམ་ནང་ལས་ཐོན་འགྱོ་དགོ་ནི་བཟུམ་ཅིག་ཡོདཔ་ལས་གྲ་སྒྲིག་འབད་དགོ་པས་སླབ་སྟེ་འདུག། ཏེ་ཨལ་བར་ཊ་འདི་འཛམ་གླིང་ནང་ལུ་མར་ཁུ་མང་སུ་བཏོན་མི་གི་ལུང་ཕྱོགས་ཅིག་ཨིནམ་ད་མེ་རྐྱེན་འདི་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་མར་ཁུ་བཏོན་ནི་གི་མཐུན་རྐྱེན་ལུ་འདི་ཉེན་ཁ་མེདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་ལས་ཕར་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་ཏེ་གཞུང་གི་ཆོས་རྒྱུགས་བཀལ་དགོ་ནི་ཨིནམ་ལས་ཏེ་ཨ་ལུའི་ཕམ་ཚུ་ཚ་གྱང་ལངས་ཏེ་འདུག། རྒྱ་གར་ལུ་འགོ་འདྲེན་འཐབ་མི་ཨིན་ཌི་ཡཱན་ཨོ་པཱན་པེ་ར་ཨེ་ཐི་ལེ་ཊིཀསི་གི་འགྲན་བསྡུར་ནང་ལུ་ཏེ་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལ་མ་གིས་དཔུང་རྡོ་བཀོག་ནི་གི་དབྱེ་ཁག་གི་ནང་ལུ་དངུལ་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ནུབ་དང་བྱང་ཤར་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་19ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི། ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་མནའམ་གཏོང་ལེན་འབད་ནི་དང་གཤིན་པོའི་མོ་རྩིས་བལྟ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་20གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་རུང་ཀླུ་ཐེབས་ཡོདཔ་ལས་ཏེ་ཀླུ་བསང་དང་ཀླུ་གཏོར་བཏང་ནི་དེ་ལས་ཀླུ་མཆོད་ནི་དང་ས་བཅུད་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ལས་བུའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་ཆུ་ཚོད་12དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དང་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་ནང་ལུ་ཆོས་སྲིད་ལུགས་གཉིས་ཀྱི་སྐོར་ལས་ཏེ་རྒྱལ་སྲས་སྤྲུལ་སྐུ་མཆོག་དང་གཅིག་ཁར་དྲི་ལན་ཞུ་མི་གི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ཨ་ཐང་ཊེ་ནིང་ཨེ་ཀེ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་ཨིན་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་ནང་ལུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པོ་རོ་གརེ་མིང་དང་ཌེ་ཊ་བེསི་མེ་ནེཇ་མེནཊ་དང་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་ཨིན་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ལཱ་འགན་གནས་ཚད་ལས་ཁུངས་ཀྱིས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་འདི་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt དང་ཡང་ན་1711-0989གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023གོ་སྒྲིག་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལྷ་སའི་གནས་སྐོར་དོན་ལུ་ཐོ་བཀོད་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཚུན་འབད་ཚུགས་ནི་དང་དེའི་དོན་ལུ་སྙན་ཞུ་འཐུས་འབུམ་གཅིག་དང་སྦྲགས་རང་སོའི་མིང་དང་ལམ་ཡིག་དེ་ལས་ཀོ་བིཌ་ལག་ཁྱེར་ཁ་གསལ་ཚུ་གཏང་དགོ་ཟེར་ཨིན་མས། ལྷ་ས་ལྷོདཔ་ད་སྡོད་ས་ཡང་ཐི་རི་སི་ཊར་ཟ་ཁང་ནང་ཨིནམ་མ་ཚད་བཟའ་འཐུང་འགྲོ་འགྲུལ་དེ་ལས་ཉེན་བཅོལ་འཐུས་ཚུ་ཡང་ལས་སྡེའི་ཧོངས་ལས་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་བཏུབ། ཨ་ནི་ཅིག་མི་ཅིག་ནི་དེ་བཏུབ་པ། ཅིག་མི་ཅིག་བི་དུས་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ད་ཨ་མ་ཐོན་པ་དེ་ལུ་གུ་ཤ། ད་ཨ་མ་བསྟན་བྱིན་གྱི་པ་དེ་ལུ། ཨ་མ་བསྟན་བྱིན་གྱི་ཏོ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་སྟོན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞིན་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་རའི་རྒྱལ་ཁབ་འདི་དུས་རབས་17པའི་གི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་རིན་པོ་ཆེ་གིས་ལྷོ་མོན་ཁ་བཞི་དབང་ལུ་བསྡུས། ཆོས་སྲིད་ཟུང་འབྲེལ་གྱི་བསྟན་པ་འདི་བཙུགས་གནང་ནུག་ཟེར་ཞུ་ནི། དུས་དེ་ལས་ཚུར་ང་བཅས་རའི་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་མཚན་སྙན་པོའི་གི་གྲགས་པ་འདི་འཛམ་གླིང་ཡོངས་ནང་ལུ་ཁྱབ་པ་གིས་མ་ཚད་དུས་ད་རེས་ནངས་པ་འབད་རུང་ཆོས་ཀྱི་བྱིན་རླབས་སྲིད་ལུ་ཞུགས། སྲིད་ཀྱི་བྱིན་རླབས་སྲིད་ཀྱི་ལམ་སྟོན་ཆོས་ཀྱིས་མཛད་པའི་ཤུལ་ཆོས་སྲིད་གཉིས་ལྡན་གྱི་སྒོ་ལས་རྒྱལ་ཁབ་འདི་འཛིན་སྐྱོང་འཐབ་དང་འཐབ་བཞིན་པ་ཡོདཔ་ཨིནམ་ཏེ་ཀུན་གྱིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་ལས་རིམ་གྱི་དོན་ཚན་འདི་ཆོས་སྲིད་གཉིས་ལྡན་གྱི་ གནད་དོན་ཅིག་གདམ་ཁ་རྐྱབ་པའི་ཞོར་ཏེ་ལས་རིམ་དྲིས་ལན་གྱི་ལས་རིམ་ཕུལ་ནི་སྦེ་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། གནད་དོན་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྟ་མགོ་གསང་ཆེན་རྡོ་རྗེ་ཐེག་པའི་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ཟེར། རིན་པོ་ཆེ་གིས་ང་ར་གི་ཁ་ཐུག་ལས་དང་ཞུ་བ་ཕུལཝ་བཞིན་དུ་ཞལ་གྱིས་བཞེས་པ་གིས་མ་ཚད་དོན་རྐང་བཙུགས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་སྦེ་ཡོད་དགོ་མི་གི་རྒྱབ་ཁུངས་ཅིག་དང་ཆོས་དང་སྲིད་ཀྱི་འབྲེལ་བ་ཅིག་ག་དེ་སྦེ་ར་གཟིགསཔ་མས་ག་ཟེར། ལགས་སོ་ལགས། ད་ད་རིས་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ད་རིས་ཏེ་ང་ར་ལུ་ཏེ་འཇོན་ཐང་དང་ཏེ་ལྕོགས་གྲུབ་ཏེ་དེ་སྦེ་མེད་དེ་འབད་ས་ཅིག་རུང་ཏེ་ད་རིས་ཏེ་ནཱ་ལས་ཏེ་ང་ལུ་དེ་སྦེ་དེ་བཟུམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ད་དེ་གི་ལོ་རྒྱུས་འདི་ཏེ་འགོ་ལས་ར་ཏེ་གསལ་ཏེ་གི་སྦེ་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་འགོ་དང་པ་ཆགས་པའི་སྒང་ལས་ར་རྒྱལ་ཁབ་གཞན་དང་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་འཛམ་བུ་གླིང་འདི་ནང་ལུ་རྒྱལ་ཁབ་མ་འདྲཝ་ལེ་ཤ་ཡོད་ལགས། རྒྱལ་ཁབ་གྱངས་ཁ་མ་ཆོདཔ་སྦེ་ཡོད་ལགས། ད་ཨ་ནི་ཚུ་ནང་ལུ་དཔེ་ལྟཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་མང་ཆེ་བ་ཅིག་ཧེ་མ་མཚོ་སྦེ་སྡོད་དེ་གི་སྦེ་ལོག་ཤུལ་མ་མཚོ་འདི་སྐམ། དེ་ལས་ནཱ་ལས་རིམ་པ་བཞིན་དུ་སྦེ་ཏེ་ང་བཅས་ར་གི་ཏེ་ཡུལ་ཏེ་ཨ་ནི་སྦེ་ས་གཞི་ལུ་འགྱུར་སྦེ་སྦེ་ཨ་ནི་བཟུམ་སྦེ་འགྱོ་འགྱོཝ་ཨིན་ལགས། དེ་ལས་དེ་བཟུམ་སྦེ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ཕར་དང་ཚུར་ལས་མི་གིས་འོང་ཡི་འོང་ཡི་ཨ་ཙི་རེ་ཏེ་ཁོང་གིས་དེ་ལས་ཏེ་ལཱ་འབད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 ་ཏེ་ཁོང་གིས་སྦེ་ཏེ་སྡོད་གནས་བཅའ། དེ་ལས་གོ་ལེ་གོ་ལེ་སྦེ་རྒྱལ་ཁབ་སྦེ་བཟོ་སྦེ་ཏེ་ཨ་ནི་བཟུམ་སྦེ་འབད་འབདཝ་ཡང་ལེ་ཤ་ཡོད་ལགས། དེ་འབདཝ་ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་གི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཧེ་མ་མཚོ་སྦེ་སྡོད། ལོག་ཤུལ་མ་མཚོ་སྐམ་སྟེ་གི་སྦེ་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་མེན་ལགས། དེ་ལས་དེ་བཟུམ་སྦེ་ང་བཅས་རའི་རྒྱལ་ཁབ་འདི་མི་དག་པ་ཅིག་གིས་ཧེ་མ་ག་ནི་མེད་མི་གི་ས་གོ་ཏེ་སྟོངམ་ཅིག་ནང་ལུ་མི་དག་པ་ཅིག་ལོག་ཤུལ་མ་གོ་ལེ་གོ་ལེ་གོ་ལེ་སྦེ་དེ་ལས་ཏེ་ཕར་ལས་ཏེ་གྲོས་བསྡུར་འབད་ཟེར་རུང་ཡང་འདྲ་སྐྱབས་བཅོལ་འབད་ཟེར་རུང་ཡང་འདྲ་ཏེ་ཨ་ནེམ་ཅིག་སྦེ་འོང་། ཏེ་དེ་ལས་དེ་ཚུ་གིས་གོ་ལེ་གོ་ལེ་སྦེ་ཁོང་གི་གཡུས་ཚན་རེ་བཟོ་སྦེ་སྦེ་གོ་ལེ་གོ་ལེ་སྦེ་ནི་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ཁྱད་ཆོས་ག་ཅི་བཟུམ་ཅིག་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མཐོང་སྣང་ལུ་ག་དེམ་ཅིག་ཕུན་སུམ་ཚོགས་ཏོག་ཏོ་མཐོངམ་མས་ལགས། རང་བཞིན་གནས་སྟངས་ག་དེམ་ཅིག་འཇའ་ཆི་ཆི་འདུག་ལགས། གངས་རི་འདི་ཚུ་ལུ་དེ་ལས་ཏེ་ང་བཅས་ར་གི་ཁཝ་འདི་ཚུ་གིས་བརྒྱན་ཏེ་གི་སྦེ་རོགས་ཀྱི་གདོང་ཁ་ལུ་འཇའ་ཆི་ཆི། ད་ང་བཅས་ར་གི་མིག་གི་གདོང་ཁ་འདི་ཏེ་ལོག་ཐ་ན་ཕྱི་གི་ལྟ་བཤལ་ཚུ་གིས་འབད་དེ་འབད་ས་ཅིག་རུང་མཐོངམ་ཅིག་ཕྲང་ཕྲང་ས་ཁོང་ར་གི་ཧེམ་ཅུང་ནང་ལས་ཏེ་པར་ཆས་བཏོན་ཏེ་གི་སྦེ་པར་བཏབ་བལྟ་དགོ་མནོ་སི་སི་གི་གནམ་མེད་ས་མེད་ཕུན་སུམ་ཚོགས་པའི་གི་ཏེ་ཨ་ནི་བཟུམ་གྱི་བཟོ་བཀོད་ཡོད་ལགས། ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ག་ཏེ་ཨིན་དེ་འབད་རུང་ཚ་གྲང་མཉམ། བོད་ལུ་བཟུམ་ཅིག་གི་བསིལ་མེད། རྒྱ་ལུ་བཟུམ་ཅིག་གི་དྲོད་མེད། ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཏེ་བསིལ་དྲོད་ལྡན་པའི་གི་རྒྱལ་ཁབ། དེ་ལས་ག་ཏེ་བལྟ་སྟེ་འབད་དེ་འབད་ས་ཅིག་རུང་སྔོ་སྨན་གྱིས་བརྒྱན་པའི་གི་རྒྱལ་ཁབ། དེ་ལས་ཨ་ནི་བཟུམ་སྦེ་གི་ཏེ་ས་གོ་ཕུན་སུམ་ཚོགས་ཏོག་ཏོ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ཏེ་ག་ཏེ་ལས་ཏེ་ལོག་ཤུལ་མ་འགྱུར་ཏེ་གི་སྦེ་འོངམ་མས་མ་ཤེས་ན་འགོ་དང་པ་ང་བཅས་ར་གི་རྒྱལ་ཁབ་འདི་བསྐལ་པ་ཆགས་པའི་གི་ནམ་དུས་ལས་ར་ཏེ་ཨ་ནི་ང་བཅས་ར་རྒྱལ་ཁབ་འདི་ད་ལྟོ་ང་བཅས་ཀྱི་མཐོང་སྣང་ལུ་ཡོད་པའི་གི་ཕུན་སུམ་ཚོགས་པའི་གི་མཛེས་ཆོས་འདི་ཏེ་ཨ་ནི་འགོ་དང་པ་ཆགས་པའི་སྒང་ལས་ར་ཆགས་ཆགསཔ་ཨིན་ཟེར། ད་ཨ་ནི་ཞུ་དགོ་མི་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་མི་གཅིག་གིས་སྦེ་ལོག་ཤུལ་མ་འོང་ཞིན་ཨའོ་ཨ་ནི་འདི་ཏེ་ང་བཅས་ར་གི་གནས་ཅིག་སྦེ་བཟོ་བཞག་པ་ཅིན་རྩ་ཆེ་ཏོག་ཏོ་འོང་ནི་མས་ཟེར། མི་གི་དད་པ་སྐྱེ་ནི་མས་ཟེར། ཨ་ནི་འདི་གནས་ཅིག་སྦེ་བཟོ་བཞག་པ་ཅིན་གནམ་མེད་ས་མེད་འོས་འབབ་ལྡན་ཏོག་ཏོ་འོང་ནི་མས་ཟེར། མི་གཅིག་གིས་སྦེ་ཏེ་ལཱ་ཁག་སྦེ་བཟོ་བཟོཝ་ཅིག་མེན་ཟེར་ཞུ་ནི་ལགས། རྒྱལ་ཁབ་འདི་ཁོ་ར་ཆགས་པའི་སྒང་ལས་ར་དག་པའི་གི་ཞིང་ཁམས་སྦེ་ལྷུན་གྱིས་གྲུབ་སྟེ་གི་སྦེ་འོངམ་ཅིག་ཨིན་ཟེར་ཞུ་ནི་ལགས། ད་ལྷུན་གྱིས་གྲུབ་སྟེ་གི་སྦེ་འོངམ་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ར་གིས་མིག་གིས་ཧ་མི་གོ་བས་པ་ལགས། ད་ཏེ་ད་ང་བཅས་ར་དཔྱེ་གཏམ་ཡང་སླབ་ནི་འདུག་ལགས། གནས་ལུ་གནས་ཤེས་མེད། གནས་ལུ་དད་པ་མི་སྐྱེ་ཟེར། ད་གནས་འདི་ཨིན་པ་ཅིན་དེ་ལུ་གནས་བཤད་རྐྱབ་མི་ཅིག་དགོ་པས་པ་ལགས། ད་ཁོ་གནས་ཨིན་ཟེར་བ་མི་བཏུབ་པས་པ་ལགས། གནས་བཤད་རྐྱབ་དགོ་པས་པ་ལགས། ད་ཨ་ནི་གནས་བཤད་རྐྱབ་ནི་གི་དོན་ལུ་དེ་ལས་ནཱ་ལས་ཕར་ལོག་ཤུལ་མ་འབད་བའི་སྒང་ལས་དེ་ལས་ད་ད་ནཱ་ལས་མར་དུས་རབས་བརྒྱད་པའི་ནང་ལུ་ཏེ་ཨོ་རྒྱན་གྱི་སློབ་དཔོན་ཆེན་པོ་གུ་རུ་རིན་པོ་ཆེ་པདྨ་འབྱུང་གནས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་གནང་ནུག་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་དེ་ལས་ཏེ་ང་བཅས་ར་གི་མཚོ་བྱག་གངས་རི་ཡོད་ཚད་ཅིག་ནང་ལུ་ཁོ་གིས་ཏེ་དེ་ལས་ནཱ་ལུ་གཏེར་སྦ་སྟེ་གི་སྦེ་ཏེ་ང་བཅས་ར་གི་སྦས་པའི་གི་གནས་ཟེར་གནམ་མེད་ས་མེད་ཏེ་གནས་བྱིན་རླབས་ཅན་ཅིག་ཨིནམ་སྦེ་ངོ་སྤྲོད་གནང་ནུག་ལགས། རྒྱལ་ཁབ་གཞན་དང་གཞན་ས་གོ་གཞན་དང་གཞན་ནང་ལུ་ཁྱོད་ཀྱིས་ལོ་བདུན་སྒྲུབ་པ་རྐྱབ་ལས་ཏེ་ཨ་ནཱ་འབྲུག་རྒྱལ་ཁབ་འདི་ནང་ལུ་ཁྱོད་ཀྱིས་ཞག་བདུན་སྒྲུབ་པ་རྐྱབ་པ་ཅིན་ཨ་ནི་སྒྲུབ་ཐག་ཉེ་ཟེར། ཨ་ནི་ཁྱོད་ཀྱིས་ཐུན་བཏང་པ་ཅིན་ཐུན་འདི་ཨ་ནཱ་ལུ་ཏེ་ཁྱོད་ཀྱི་ལུ་གྲུབ་འབྲས་ཐོན་འགྱོ་ཟེར། ཁོ་ར་གིས་ང་བཅས་འབད་བ་ཅིན་མནའ་བསྐྱལ་ཏེ་གི་སྦེ་ཁོ་གིས་ཁས་བླངས་ཏེ་གི་སྦེ་ཏེ་ང་གིས་ཁག་ཐེག་ཟེར་ཏེ་གི་སྦེ་ཏེ་ཨོ་རྒྱན་རིན་པོ་ཆེ་གིས་ཨ་ནི་སྦེ་ངོ་སྤྲོད་གནང་ནུག་ཟེར་ཞུ་ནི་ལགས། དེ་ལས་ནཱ་ལས་མར་དེ་གི་ཤུལ་ད་དེ་གི་སྦེ་ཏེ་ང་བཅས་ར་གི་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་ལ་སོགས་པའི་གི་ཆོས་སྡེ་མ་འདྲཝ་གི་ཆོས་སྡེ་ཚུ་གི་ཁ་ཐུག་ལས་ཀྱི་བླ་ཆེན་མང་རབས་ཅིག་ཏེ་དེ་ནང་ལུ་བྱོན་ཏེ་གི་སྦེ་ཏེ་ཁོང་ར་ཆ་ཁྱབ་ཀྱིས་རང་རང་སོ་སོ་གི་སློབམ་སྐྱོང་། ཏེ་དེ་ཚུ་ལུ་དེ་ལས་ཆོས་འདི་ཚུ་སྤེལ། དེ་ལས་འདི་དང་བསྟུན་ཏེ་སྦེ་གི་གདན་ས་བཏབ། ཏེ་དེ་ཚུ་ལུ་གནས་སྒོ་ཕྱེ། ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་གི་ཆོས་ཀྱི་ལམ་སྲོལ་འདི་དེ་ཁ་ལས་ར་ཆུང་ཀུ་ཅིག་དེ་སྦེ་ར་སྟོན་གནང་ནུག་ལགས། ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་འབྲུག་རྒྱལ་ཁབ་ཅིག་ཁ་བ་ཧྲིལ་བ་དབང་བསྒྱུར་ཚུགས་པའི་གི་ཏེ་ལམ་ལུགས་ཅིག་ཆོས་སྲིད་ལུགས་གཉིས་ཀྱི་ལམ་ལུགས་ཟེར་ཅིག་ཁོང་གིས་བཙུགས་མ་ཚུགས་པས་ལགས། བཙུགས་མ་ཚུགས་མི་འདི་ཁོང་ལུ་ནུས་པ་མེདཔ་ལས་བརྟེན་ཏེ་མེན་ལགས། ཁོང་ལུ་ལྕོགས་གྲུབ་མེདཔ་ལས་མེན་ལགས། ཁོང་གནམ་མེད་ས་མེད་ཏེ་བླམ་ཨིན་ཟེར་མཚན་བཏོན་ཏེ་འབད་དེ་འབད་ས་ཅིག་རུང་ཁོང་བླམ་རྫུན་པ་ཨིན་ཟེར་ལོ་རྒྱུས་མེན་ལགས། ཁོང་གནམ་མེད་ས་མེད་སངས་རྒྱས་སྐུ་དངོས་ཨིན་ཟེར་ཞུ་ནི། ཨིན་རུང་ད་དེ་འབད་ནི་གི་དོན་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་རང་གི་ནུས་པ་དང་ལྕོགས་གྲུབ་ཙམ་ཅིག་མེན་པར་ཞིན་ན་ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། སྐུ་ཚེ་གོང་མའི་གི་ཁོང་ར་གིས་ཐུགས་སྨོན་སྨོན་ལམ་གནང་གནངམ་ཐུགས་སྨོན་གནང་གནངམ་ཅིག་ང་བཅས་འབད་བ་ཅིན་སྨོན་ལམ་བཏབ་བཏབཔ་ཅིག་ཨ་ནི་སྨོན་ལམ་བཏབ་བཏབཔ་འདི་དུས་ཚོད་གུ་ལྷོད་དགོ་ཟེར་ཞུ་ནི་ལགས། ཨ་ནི་དུས་ཚོད་གུ་ལྷོད་མ་ཚུགས་པ་ཅིན་བླམ་སངས་རྒྱས་སྐུ་དངོས་ག་དེམ་ཅིག་ར་བྱོན་ཏེ་འབད་རུང་ཏེ་མཛད་པ་འཕྲིན་ལས་འདི་ཏེ་མནོ་མནོ་ས་འགྱོ་མི་བཏུབ་ཟེར་ཞུ་ནི་ལགས། ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། ད་ཨ་ནི་ཁོང་གིས་ཏེ་མཛད་ནི་གི་ཐུགས་བཞེད་ཡོད་རུང་ཏེ་གདུལ་བྱ་དུས་ལུ་མ་བབ་ལུང་བསྟན་དུས་ལུ་མ་བབ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་མ་མཛད་པར་བཞག་བཞགཔ་ཨིན་ཟེར་ཞུ་ནི། ཏེ་ཨ་ནཱ་ལས་དེ་ལས་ལོག་ཤུལ་མ་སྤྱི་ལོ་1616གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་ནུག་ལགས། བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་མི་འདི་ཁོ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལྟ་སྐོར་འབད་འོངམ་མེན་མས་ལགས། ང་བཅས་ར་གི་ཟ་ནི་འཐུང་ནི་མ་ཐོབ་པར་ཁོ་དེ་ནང་བྱོན་བྱོནམ་མེན་མས་ལགས། གཙོ་བོ་ར་ག་ཅི་ལུ་བརྟེན་ཏེ་གིས་སྦེ་བྱོན་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པ་ཎི་གི་ལུང་བསྟན་ཨིན་པས་ལགས། དེ་ལས་དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཨིན་པས་ལགས། དེ་ལས་དེ་དང་ཅོག་ར་འཐདཔ་སྦེ་དཔལ་ཡེ་ཤེས་མགོན་པོ་ལྕམ་དྲལ་གྱིས་ཏེ་ཁོ་ལུ་མགྲོན་བརྡ་ཕུལ་ཏེ་གིས་སྦེ་ང་བཅས་འབད་བ་ཅིན་བྱོན་གནང་ཟེར་ལུང་བསྟན་ཞུ་མགྲོན་བརྡ་ཕུལ་ཏེ་གིས་སྦེ་ཏེ་དེ་སྦེ་གི་རྟགས་མཚན་ཏེ་ཨ་ནི་བཟུམ་ལེ་ཤ་ཐོན་ནུག་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ཧེ་མ་སངས་རྒྱས་བཅོམ་ལྡན་འདས་ཁོ་ར་རྒྱ་གར་ནང་ལུ་ཞལ་བཞུགས་པའི་སྐབས་ལུ་ཏེ་ཁོ་གིས་ལུང་བསྟན་ཅིག་ག་ཅི་གནང་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་ལུ་ལུང་བསྟན་ཅིག་གནང་ནུག་ལགས། མ་འོངས་པ་ནང་ལུ་རྒྱ་གར་རྡོ་རྗེ་གདན་གྱི་བྱང་ཕྱོགས་ཁ་ཐུག་གི་རྒྱལ་ཁབ་ཚུ་ནང་ལུ་བྱང་ཕྱོགས་ཁ་ཐུག་གི་ས་གོ་ཚུ་ནང་ལུ་ལགས། ཨ་ནི་བྱང་ཕྱོགས་ཁ་ཐུག་གི་ས་གོ་ཚུ་ནང་ལུ་སངས་རྒྱས་ཀྱི་བསྟན་པ་དར་འོང་ཟེར། དེ་འབདཝ་ད་ད་ལྟོ་གི་གནས་སྟངས་ཨིན་པ་ཅིན་ཨའི་ཚུ་ནང་ལུ་སངས་རྒྱས་ཀྱི་བསྟན་པ་དར་ནི་གི་ད་ལྟོ་དུས་ལུ་མ་བབ། མ་འོངས་པ་ནང་ལུ་དར་འོང་། ཨ་ནི་དར་ནི་གི་དོན་ལུ་ང་ཏེ་མི་རྟག་པའི་གི་རང་བཞིན་སྦེ་ང་ཏེ་དགོངས་པ་མྱ་ངན་ལས་འདས་ཏེ་གིས་སྦེ་བྱོན་འོང་། ད་ཨ་ནི་འབདཝ་ད་ད་ཨ་ནི་བསྟན་པ་བཙུགས་ནི་འདི་འཕགས་པ་སྤྱན་རས་གཟིགས་ཁྱོད་ཀྱི་འགན་ཁུར་ཨིན་ཟེར་ཨ་ནི་ཁར་ཏེ་དེ་སྦེ་ལུང་བསྟན་གནང་སྟེ་གིས་སྦེ་ཁོ་ལུ་འགན་ཁུར་བཀལ་ནུག་པ་ལགས། ད་ཨ་ནི་འགན་ཁུར་བཀལ་ནི་འདི་གིས་ད་ཡར་བྱང་ཕྱོགས་ཁ་ཐུག་ལུ་ས་གོ་ག་ཏེ་ཕོག་ཅི་ཟེར་བ་ཅིན་བོད་ཁ་བ་ཅན་དང་ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་གཉིས་ནང་ལུ་ཕོག་ཅི་པ་ལགས། ད་བོད་ཁ་བ་ཅན་གྱི་ལོ་རྒྱུས་ལུ་ཞུ་རོགས་ཅིག་འབད་བ་ཅིན་ཏེ་ཆོས་རྒྱལ་སྲོང་བཙན་སྒམ་པོ་ལ་སོགས་པ་བྱོན་ཏེ་གིས་སྦེ་འཕགས་པ་སྤྱན་རས་གཟིགས་ཁོ་ར་ཏེ་ཆོས་རྒྱལ་སྲོང་བཙན་སྒམ་པོའི་གི་སྐུ་ཡི་སྐྱེ་བ་བཞེས་བྱོན་ཏེ་གིས་སྦེ་ལྷ་ཆོས་དགེ་བ་10དང་མི་ཆོས་གཙང་མ་16གི་ཁྲིམས་བཙུགས་ཏེ་གིས་སྦེ་བོད་ལུ་སངས་རྒྱས་ཀྱི་བསྟན་པ་འདི་ཁོ་གིས་དར་གནང་གནངམ་ཨིན་མས་པ་ལགས། འཕགས་པ་སྤྱན་རས་གཟིགས་ཀྱིས་སངས་རྒྱས་ཀྱི་ཏེ་འགན་ཁུར་བཀལ་ལུང་བསྟན་གནང་དོ་བཟུམ་སྦེ་ར། དེ་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡང་དེ་ལས་ཏེ་དེ་དང་ཅོག་ར་འཐདཔ་སྦེ་འཕགས་པ་སྤྱན་རས་གཟིགས་ཁོ་ར་ལུ་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་འཕགས་པ་སྤྱན་རས་གཟིགས་འདི་ལོག་སྟེ་ར་ཏེ་ང་བཅས་ར་གི་ཏེ་སྤྱི་བོ་གང་ལ་བསྟན་པའི་གི་ཏེ་མེ་ཏོག་ཕོག་པའི་གི་ལྷ་སྐལ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་ཡི་སྐྱེ་བ་བཞེས་སྦེ་ཏེ་ཨ་ནི་ད་ཅི་ཞུ་མི་བོད་ལས་མར་བྱོན་མི་བླམ་རྩ་ཆེ་ཏོག་ཏོ་འདི་ཁོ་ཨིན་མས་ལགས། ད་ཨ་ནཱ་ཁོ་བྱོན་ཞིནམ་ཏེ་ཁོ་གིས་ང་བཅས་ར་གི་རྒྱལ་ཁབ་འདི་ཏེ་དབང་དུ་བསྒྱུར་བསྒྱུརཝ་ཨིན་ཟེར་ཞུ་ནི། ད་ཨ་ནི་གཙོ་བོ་ར་ལུང་བསྟན་དུས་ལུ་བབ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ལུ་བརྟེན་ཏེ་གིས་སྦེ་ཨིན་ལགས། ད་ཁོ་གིས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་ད་རིས་བཟུམ་ཅིག་ཁར་བྱོན། ད་རིས་ཕྱི་རུ་བཟུམ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷོད། ཡ་ད་ང་ལུ་ལུང་བསྟན་ཡོད་ཟེར། ང་ད་དེ་འབད་མི་ཨིན་ཟེར། ད་ནངས་པ་དྲོ་པ་ལས་ང་གིས་དེ་ནང་ལུ་སངས་རྒྱས་ཀྱི་བསྟན་པ་བཙུགས་ནི། ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི། འབྲུག་རྒྱལ་ཁབ་ཁ་ལོ་བསྒྱུར་ནི་ཨིན་ཟེར་དེ་གིས་སྦེ་བཀའ་གནང་སྦེ་ཏེ་ནངས་པ་དྲོ་པ་བཟུམ་ཅིག་ཁར་མགྲོན་ཁྲི་ས་བཙུགས་བཞུགས་ཁྲི་ཕུན་སུམ་ཚོགས་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ཨིན་ལགས། ཁོ་གིས་དེ་ནང་ལུ་ཏེ་ཕྱག་ལཱ་གནང་བའི་གི་སྐབས་ལུ་དཀའཝ་མ་ཧེ་ཏོག་ཙམ་ཅིག་སྤྱད་གནང་ནུག་ལགས། ད་ང་བཅས་ར་བཟུམ་ཅིག་གི་གནས་སྟངས་བལྟ་སྟེ་འབད་རུང་ཤེས་པས་པ་ལགས། ད་དཔེར་ན་ང་བཅས་ར་བཟུམ་ཅིག་གི་གནས་སྟངས་བལྟ་སྟེ་འབད་དེ་འབད་ས་ཅིག་རུང་ད་རེས་ནངས་པ་རང་གི་མིང་ཐོག་ཁ་ལུ་ཁྲམ་རང་དབང་ཡོད་པའི་གི་ས་གོ་ཅིག་ནང་ལུ་ཁྱིམ་ཆུང་ཀུ་ཅིག་རྐྱབ་ནི་ལུ་ག་དེམ་ཅིག་དཀའ་ངལ་འདུག་ལགས། དེ་ནང་ལུ་ང་བཅས་ར་གི་བཟའ་ཚང་དེ་གང་སྐྱོང་བཞག་འཐབ་ནི་ལུ་ག་དེམ་ཅིག་དཀའ་ངལ་འདུག་ལགས། ད་ང་བཅས་ལུ་ཡང་ཨ་ནི་ཚུན་ཚོད་ཀྱི་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་དེ་ཁར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་དེ་ནང་ལུ་དང་པ་སོ་ད་རུང་ཁོ་རྒྱུས་མེད་ཀྱི་ས་གོ་ཅིག་ནང་ལུ་ལྷོད་ལྷོད་པའི་གི་མི་ཨིན་མས་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་མེན་མས་ལགས། རྒྱུས་མེད་ཀྱི་ས་གོ་ཅིག་ནང་ལུ་ལྷོད་ལྷོད་པའི་གི་མི་ཅིག་གིས་དེ་ནང་ལུ་ཁོ་གིས་རྫོང་གཞིས་མ་ཧེ་ཏོག་བཞེངས་གནང་ནུག་ལགས། ནང་འཁོད་ནང་ལུ་ཆོས་སྲིད་ལུགས་གཉིས་ཀྱི་ལམ་ལུགས་སྲོལ་མ་ཧེ་ཏོག་ཅིག་བཙུགས་གནང་ནུག་ལགས། འབྲུག་པའི་གི་མི་སེར་མ་ཧེ་ཏོག་ཅིག་ཁོ་གིས་སྐྱོང་བཞག་མཛད་གནང་ནུག་ལགས། དེ་མཛད་པའི་སྐབས་ལུ་འཇམ་ཏོང་ཏོ་སྦེ་ག་ར་གིས་ཁོ་བླམ་ཨིན་སྐྱབས་སུ་མཆིའོ་ཟེར་ཁོ་གིས་ཅི་གསུང་བཀའ་བཞིན་སྒྲུབ་མི་ཙང་ཙང་མེན་མས་ལགས། དེ་ནང་ལུ་ཕྱི་ལས་ཀྱི་དམག་འཁྲུག་འོང་ནུག། ནང་འཁོད་ནང་ལས་ཀྱི་ནང་འཁྲུག་ཐོན་ནུག། སྟབས་མ་བདེཝ་ལེ་ཤ་ཐོན་ནུག་ལགས། ཨ་ནི་བཟུམ་གྱི་སྟབས་མ་བདེཝ་དཀའ་ངལ་ཚུ་གི་བར་ན་ལས་ཁོ་གིས་ཏེ་དཀའ་སྤྱད་ཏེ་ཁྱད་དུ་བསད་དེ་གིས་སྦེ་ཏེ་ཁོ་གིས་ནཱ་ལས་རིམ་པ་བཞིན་དུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ཨ་ནི་སྦེ་རིམ་པ་བཞིན་དུ་ཁོ་གིས་ཏེ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་བཅུད་ངོ་མ་བསྡུ་བ་ཅིན་ཏེ་ང་བཅས་ར་གི་ སྲིད་ཀྱི་ལམ་ལུགས་ཟེར་མི་འདི་ཏེ་རྒྱལ་ཁབ་ཅིག་ཨིན་པའི་གི་ཆ་ལས་སྲིད་ཀྱི་ལམ་ལུགས་འདི་ག་ཏེ་འོང་དགོ་ཟེར་ཞུ་ནི་ལགས། རྒྱལ་ཁབ་ཟེར་མི་ཅིག་བཙུགས་པའི་སྒང་ལས་སྲིད་ཀྱི་ལམ་ལུགས་འདི་འོང་དགོ། ད་ང་བཅས་ར་གི་འདི་ནང་ལུ་དམིགས་བསལ་འདི་ཆོས་ཀྱི་ལམ་ལུགས་འདི་ཨིན། ཆོས་ཀྱི་ལམ་ལུགས་འདི་ད་ཅི་ཞུ་དོ་བཟུམ་སྦེ་མི་གཅིག་གིས་ལོགས་སུ་སྦེ་ད་ཨ་ནེམ་ཅིག་འབད་དགོ་ནི་མས། ང་བླམ་ཅིག་ཨིན། ང་གིས་ཨ་ནི་ནང་ལུ་ཆོས་ཀྱི་བསྟན་པ་ཅིག་བཙུགས་པ་ཅིན་ང་བཟའ་ནི་འཐུང་ནི་འབྱོར་འབྱོར་ཅིག་ཐོབ་ནི་མས་ཟེར། མི་ག་ར་གིས་སྐྱབས་སུ་མཆིའོ་ཟེར་ང་ལུ་དད་པ་དང་གུས་ཞབས་ཅིག་བསྐྱེད་སྦེ་སྦེ་ང་ག་ར་གི་སྦུག་ལུ་པ་ཀི་ཀི་སྦེ་སྡོད་ཚུགས་ནི་མས་ཟེར་བའི་གི་ཐུགས་བཞེད་གནང་ཞིནམ་སྦེ་མེན་པར་ཞིནམ་ཧེ་མ་ལས་ར་ང་བཅས་ར་གི་འབྲུག་རྒྱལ་ཁབ་འདི་ད་ཅི་ཞུ་དོ་བཟུམ་སྦེ་དག་པའི་ཞིང་ཁམས་སྦེ་གྲུབ་གྲུབ་ཅིག་འབད་ནི་འདི་གིས་དག་པའི་ཞིང་ཁམས་ནང་ལུ་དགོ་མི་འདི་ག་ཅི་སྨོ། ཆོས་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆོས་འདི་དེ་སྦེ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་དེ་དང་ཅོག་ར་འཐདཔ་སྦེ་ཆོས་དང་སྲིད་ཀྱི་འབྲེལ་བ་ཟེར་ཨིན་པས། ཆོས་དང་སྲིད་ཀྱི་འབྲེལ་བ་ཟེར་འདི་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་ཏེ་ད་ད་ཅི་ཁྱོད་ར་གིས་ཏེ་ནཱ་གསལ་བཤད་ཕུལ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གིས་ཨ་ནཱ་ལས་འགོ་བཟུང་སྟེ་གིས་སྦེ་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཆོས་དང་སྲིད་གཉིས་འདི་ཏེ་གཅིག་གིས་གཅིག་ལུ་གྲོགས་རམ་ལྷན་ཐབས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་གི་སྲིད་ཀྱི་ཏེ་རྐྱེན་སེལ་རིམ་གྲོ་འདི་ཆོས་འདི་གིས་མཛད། ཆོས་ཀྱི་ཏེ་གོང་འཕེལ་གྱི་རྒྱབ་སྐྱོར་འདི་ག་ར་སྲིད་འདི་གིས་མཛད་སྦེ་འབདཝ་ད་ལུ་ང་བཅས་ར་ག་ཅི་འབད་དེ་འབད་ས་ཅིག་རུང་ག་ར་ཆོས་ཕྱོགས་དང་སྲིད་ཕྱོགས་གཉིས་འདི་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ནཱ་དཔེར་ན་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་དེ་འབད་ས་ཅིག་རུང་མི་དབང་མངའ་བདག་རིན་པོ་ཆེ་གིས་དཔོན་གཉིས་ཀྱིས་གི་གོ་ས་ཚུ་གནང་བའི་སྐབས་ལུ་བཀའ་སློབ་འདི་གནང་སྟེ་ཡོད་ལགས། ནང་འཁོད་ནང་ལུ་དཔའ་རྟགས་བཏགས་ཏེ་ཡོད་ཟེར། ཕྱི་ཁ་ལུ་ཁྱེད་ཀྱིས་བཀབ་ནི་དམརཔོ་དང་ལི་ཝང་བཀབ་སྟེ་གིས་སྦེ་ཡོད་ཟེར། དེ་བཀབ་དགོ་མི་དོན་དག་ག་ཅི་སྨོ་ཟེརཝ་ད་ལུ་ཕྱི་གི་ལྟ་བ་འདི་ཏེ་ང་བཅས་ར་གིས་དེ་མ་ཉིད་མ་ཆོས་དང་མཐུན་པའི་གི་ཐོག་ལས་སྦེ་དྲང་པོ་དྲང་བཞག་གི་ཐོག་ལས་ཆོས་སེམས་ཅན་གྱི་ཐོག་ལས་སྦེ་རྒྱལ་ཁབ་ལུ་ཕྱག་ཞུ་ཞུ་ནི་གི་བརྡ་མཚོན་ལུ་ཕྱི་ལས་ཆོས་ཀྱི་གོ་ལ་འདི་དམརཔོ་དང་ལི་ཝང་གནང་མི་ཨིན་ཟེར། ནང་འཁོད་ནང་གི་སྲིད་སྐྱོང་གི་ཐད་ལུ་ལྷོདཔ་ད་ལུ་དྲང་པོ་དྲང་བཞག་གི་ཐོག་ལས་སྦེ་དགྲ་ག་ཏེ་ལས་འོང་སྟེ་འབད་རུང་ཏེ་རྒྱབ་བཤུད་མེདཔ་སྦེ་འབད་ནི་གི་དོན་ལུ་དཔའ་རྟགས་འདི་གནང་མི་ཨིན་ཟེར་མི་དབང་མངའ་བདག་རིན་པོ་ཆེ་བཀའ་སློབ་གནང་སྟེ་ཡོད་ལགས། ཏེ་ཐད་རི་བ་རི་ཏེ་ང་བཅས་ར་གི་ཆོས་སྲིད་ཀྱི་གཉིས་ཀྱི་བར་ན་གི་ཏེ་ཁྱད་པར་གྱི་བར་ན་གི་འབྲེལ་བ་ང་བཅས་ར་གི་མནོ་བསམ་བཏང་ཐངས་འདི་ཆ་ཚང་ཅིག་ལོགས་སུ་སྦེ་ཞུ་མ་དགོཔ་སྦེ་ཏེ་ཨ་ནི་ནང་ལུ་ཚང་སྟེ་ར་ཡོད་ཟེར་དེ་སྦེ་ཞུ་ནི། ལགས་ལགས། ད་དུས་རབས་17པའི་གི་ནང་ལས་ད་ཅི་ང་ར་གིས་གོང་ལུ་གསལ་ཞུ་དོ་བཟུམ་སྦེ་ཨིན་ལགས། ཞབས་དྲུང་རིན་པོ་ཆེ་བྱོན་ཞིནམ་ལས་ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་གནང་བ་གིས་མ་ཚད་ཆོས་ཁྲིམས་དང་སྲིད་ཀྱི་ཁྲིམས་ཟེར་ལོགས་སུ་སྦེ་བཙུགས་གནང་སྟེ་གིས་སྦེ་དུས་ད་རེས་ཚུན་ཚོད་ང་བཅས་ཆོས་ལྡན་གྱི་རྒྱལ་ཁབ་ཟེར་གནམ་མེད་ས་མེད་གཏམ་སྙན་པའི་གི་གྲགས་པ་འདི་འཛམ་གླིང་ཡོངས་ལུ་ར་ཁྱབ་སྟེ་གིས་སྦེ་ཡོད་ཟེར་ལགས། ད་ལོགས་ཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འདི་འབྱུང་དགོ་པ་ཅིན་ཁྲིམས་ཀྱི་ལྟ་བ་དང་གཞི་རྩ་འདི་ཚུ་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ང་བཅས་ར་བྱང་ཆུབ་ལམ་དུ་འདྲེན་པའི་གི་ཁྲིམས་ཟེར་རུང་འདྲ། དེ་ལས་ཚངས་པར་སྤྱོད་པའི་གི་ཁྲིམས་ཟེར་རུང་འདྲ། ཁྲིམས་ཀྱི་དགོངས་དོན་འདི་ཚུ་གི་གཞི་རྩ་ཅིག་ཆོས་སྲིད་ཐ་དད་ཟེར་མི་ཅིག་ཡོད་ཟེར་ལགས། ཨ་ནི་འབདཝ་ད་ཆོས་སྲིད་ཐ་དད་ཀྱི་གོ་དོན་ཅིག་ག་དེ་སྦེ་བཞེས་དོ་ག་ལགས་རིན་པོ་ཆེ་གིས། ལགས། ད་དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འགོ་དང་པ་ང་བཅས་ར་གི་སྲིད་ཕྱོགས་ཀྱི་ཁ་ཐུག་ལས་ཨིན་ཏེ་འབད་རུང་ཡང་འདྲ། ཏེ་དེ་གི་སྐབས་ལུ་ཏེ་ང་བཅས་ཀྱི་འཛིན་སྐྱོང་གི་ཕྱག་ལཱ་གནང་མི་གཙོ་བོ་ཞབས་དྲུང་རིན་པོ་ཆེ་ཁོ་ར་བཞུགས་ནུག་ལགས། དེ་ཁར་ལགས། ཏེ་དེ་གི་འོག་ལས་ཏེ་ནཱ་ལས་མར་སྡེ་སྲིད་རིམ་བྱོན་ལས་མར་སྦེ་འགོ་བཟུང་སྟེ་གིས་སྦེ་ང་བཅས་འབད་བ་ཅིན་དཔོན་སློབ་དེ་ལས་རྫོང་དཔོན་དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ལས་འགན་འབག་མི་ལེ་ཤ་འདུག་པ་ལགས། མགྲོན་གཉེར་ལོ་ཟེར་ད་ལྟོ་ར་ནངས་པ་བཟུམ་ཅིག་འབད་བ་ཅིན་དཔོན་གཉིས་ཀྱི་ཚུན་ཚོད་ཀྱི་ནང་འཁོད་ནང་གི་ཏེ་འགན་ཁུར་འབག་མི་འདུག་ལགས། ཏེ་ཨ་ནི་ཚུ་ཆ་ཁྱབ་ཏེ་དེ་ཁར་འགོ་དང་པ་ང་བཅས་ར་བླམ་ཆོསཔ་གི་ནང་ལས་བསྐོ་གནང་ནུག་ཟེར་ཞུ་ནི་ལགས། ད་དེ་བསྐོ་དགོ་མི་གི་གནད་དོན་འདི་ག་དེ་སྦེ་ཡར་སོངམ་སྨོ་ཟེར་རུང་ཅིག་འབད་བ་ཅིན་ཞབས་དྲུང་རིན་པོ་ཆེ་དེ་ཁར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་སྦེ་འབད་ཞིནམ་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཁོ་གིས་ཏེ་ལེགས་ཤོམ་སྦེ་མངའ་དབང་བསྒྱུར་ཚུགས་ནི་གི་དོན་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ལེགས་ཤོམ་སྦེ་བཙུགས་ཚུགས་ནི་གི་དོན་ལུ་དེ་གི་རག་ལས་མི་ལས་ཏེ་གཙོ་བོ་འདི་རྒྱབ་འདི་ཏེ་དཔལ་ཡེ་ཤེས་མགོན་པོ་ལུ་མ་གཏོགས་གཞན་ལུ་རྒྱབ་ཚུགས་ས་མེདཔ་འདི་ཁོ་གིས་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ད་ཡེ་ཤེས་མགོན་པོ་ལུ་ཏེ་ད་འཕྲིན་ལས་ཅིག་ལེགས་ཤོམ་སྦེ་འཕྲིན་བཅོལ་ཅིག་ལེགས་ཤོམ་སྦེ་གནང་དགོ་པས་ཟེར་ཐུགས་བཞེད་གནང་སྦེ་སྦེ་ཕར་ད་རེས་སྤ་རོ་ཚོང་འདུས་སྤ་རོ་འབྲུག་ཆོས་སྡིངས་ཀྱི་ལྷ་ཁང་ནང་ལུ་ཁོ་གིས་དཔལ་ཡེ་ཤེས་མགོན་པོའི་གི་ཏེ་སྒྲུབ་ཆེན་འགོ་དང་པ་འདི་ད་ཨ་ནི་ཁར་ཕར་ལུ་བཙུགས་གནང་ནུག་ལགས། དེ་ཁར་དཔེར་ན་བདེ་བ་ཆེན་པོའི་ཕོ་བྲང་ཡང་མ་བཞེངས། ཏེ་རྫོང་གཞིས་ག་ནི་ཡང་མ་བཞེངསམ་ལས་ཨིན་པས་ལགས། དེ་ཁར་ནཱ་ལུ་ཁོ་གིས་གཞི་ར་ལེགས་ཤོམ་སྦེ་མ་ཚུགས་པའི་ཧེ་མ་ར་ཏེ་ང་བཅས་འབད་བ་ཅིན་ད་དེ་ནང་ལུ་ལྷོད་ཞིནམ་ལས་ཏེ་ད་ཁྱོད་ཀྱིས་ད་ངེ་གི་མི་ཚེ་འདི་ནང་གི་བྱ་བ་ལམ་འགྲོ་ལུ་ཁྱོད་ཀྱིས་ཆ་རོགས་འབད་དགོ་ཟེར་དོ་བཟུམ་ཅིག་སྦེ་ཏེ་ཁོ་གིས་འཕྲིན་བཅོལ་ཅིག་གནང་ནུག་པ་ལགས། ཏེ་ཨ་ནི་འཕྲིན་བཅོལ་འདི་གནང་སྦེ་བཞུགས་བཞུགསཔ་ར་ཏེ་བོད་ལས་མར་ཏེ་སྡེ་སྲིད་གཙང་པའི་གི་དམག་ཏེ་དམག་འཁྲུག་འོང་ནུག་ལགས། ཏེ་ཨ་ནི་དམག་འཁྲུག་འོང་སྦེ་འབད་ཞིནམ་ལས་དེ་ལས་ཕར་ལས་ཀྱི་མགོན་པོའི་དབང་ཆེན་འདི་བྲོས་སྦེ་འབད་ཞིནམ་ལས་ཏེ་ཅ་ལ་ཚུ་ཡང་བསྡུ་ལོང་མེད་པར་ཏེ་དམག་འོང་ནི་འདི་གིས་ཕར་མཐའ་བསྐོར་ཏེ་གིས་སྦེ་མཐོང་ཞིནམ་ལས་ཏེ་ཞབས་དྲུང་རིན་པོ་ཆེ་ཕར་ལས་ཏེ་དམག་ལས་བྲོས་ཟུར་འབད་དེ་གིས་སྦེ་ཏེ་བྱོན་དགོ་པའི་གི་གདོང་ཁ་ནང་ཏེ་དེ་སྦེ་ལྷོད་ནུག་ཟེར་ཞུ་ནི་ལགས། ཏེ་ཁོ་ར་ཕར་ལས་བྲོས་ཟུར་འབད་དེ་གིས་སྦེ་བྱོན་སྦེ་འབད་ཚར་བའི་གི་མཐའ་མ་ལུ་དེ་ལས་ཕར་ལུ་དེ་ལས་ད་སྐུ་ཆས་ཏེ་ཧེ་མ་ཕར་ལུ་ད་ང་བཅས་འབད་བ་ཅིན་བཅའ་སྒྲིག་རྐྱབ་རྐྱབ་ཀྱི་ཕྱུ་པ་རྒྱལ་རྩེ་གཅན་གཟན་དར་ཆ་བླ་བྲེ་དེ་ལས་དེ་བཟུམ་སྦེ་ཏེ་ད་ལྟོ་སྟན་ཏོ་ལ་སོགས་པ་དེ་ལས་དེ་བཟུམ་སྦེ་ང་སྐུ་ཐང་ལ་སོགས་པ་ད་ཏེ་ང་བཅས་ཀྱིས་ཏེ་བཅའ་སྒྲིག་མ་ཧེ་ཐོབ་ཅིག་རྐྱབ་དགོ་པས་སྨོ་ལགས། ད་ཨ་ནི་བཅའ་སྒྲིག་རྐྱབ་པའི་གི་ཅ་ལ་ཅ་ཆས་འདི་ཚུ་ཏེ་ལོག་ཕར་ལས་བསྡུ་སྟེ་གིས་སྦེ་འབག་ཤོག་ཟེར་འབད་བའི་སྒང་ལས་ དེ་ནང་ལུ་དེ་ལས་ཏེ་མི་སེར་གྱིས་བསྡུ་ཏེ་བླམ་ཆོསཔ་གིས་བསྡུ་ག་ར་གིས་བསྡུ་སྦེ་བསྡུ་མི་གིས་ག་ར་འུ་ཅི་འཐབ་བསྡུ་སྦེ་འབདཝ་ད་ལུ་ཏེ་ལོག་ཤུལ་མ་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་ལུ་ཅ་ལ་ག་དེ་ཚུ་སྐུ་ཆས་ག་དེ་ཚུ་ལྷོད་ནུག་ཟེར་བ་ཅིན་བླམ་ཆོསཔ་གིས་བསྡུ་མི་ཆ་ཁྱབ་འདི་ག་ར་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་ལུ་ལྷོད་ནུག་ལགས། ཏེ་ང་བཅས་མི་སེར་སྤྱིར་བཏང་གི་མི་སྐྱ་ཕོ་མོ་གིས་བསྡུ་མི་ཆ་ཁྱབ་འདི་དེ་ཁར་ཁོང་ལུ་དེ་བཟུམ་གྱི་ཏེ་མི་བཏུབ་མི་བྱ་ཟེར་བའི་གི་རྣམ་གཞག་ཡང་གནམ་མེད་ས་མེད་ཅིག་ཧ་གོ་མི་མེད། ག་ར་ཡུན་རང་གི་ཁྱིམ་ནང་འབག་སྐྱེལ་ཆོག་ཆོག་གི་མནོ་བསམ་འདི་རྐྱངམ་ཅིག་མ་གཏོགས་གཞན་མེད་པའི་འབད་ནི་དེ་གིས་ཧ་ལམ་ཅིག་གིས་མང་ཆེ་བ་གིས་ཁོང་ར་ཁྱིམ་ནང་འབག་འགྱོ་སྦེ་ཏེ་ཞབས་དྲུང་རིན་པོ་ཆེ་གིས་ཁོ་ར་གི་ཕྱག་མཛོད་དེ་ལས་དེ་ཚུ་ཡང་ཏེ་དེ་སྦེ་གནམ་མེད་ས་མེད་ཅིག་ང་བཅས་ར་གིས་ཏེ་དེ་སྦེ་འགྱོ་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཨ་ནི་གི་སྐབས་ལུ་ཞབས་དྲུང་རིན་པོ་ཆེ་གིས་ཐུགས་བཞེད་ག་ཅི་གནང་ནུག་ཟེར་བ་ཅིན་ང་གིས་རྒྱལ་ཁབ་འདི་སྐྱོང་དགོ་པ་ཅིན་རྒྱལ་ཁབ་འདི་བཙུགས་དགོ་པ་ཅིན་ང་མི་གཅིག་གིས་འབད་མི་ཚུགས་ཟེར། ང་ལུ་ཆ་རོགས་དགོ་ཟེར། ད་ཆ་རོགས་འདི་ག་བཟུམ་ཅིག་དགོཔ་སྨོ་ཟེར་བ་ཅིན་ཁྱད་ཆོས་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་རྒྱལ་ཁབ་ལུ་ཤ་ཚ་མི་ཅིག་འཕྲལ་ཕུགས་གཉིས་ཀྱི་མནོ་བསམ་བཏང་ཤེས་མི་ཅིག་དགོ་པས། ད་ལྟོ་ང་བཅས་ར་གི་མི་སེར་དཀྱུས་མ་གི་ཐད་ལུ་ཨིནམ་འདྲཝ་ཅིག་འབད་བ་ཅིན་མི་སྐྱ་གིས་མནོ་བསམ་བཏང་པ་ཅིན་ཁོང་ལུ་ཡོན་ཏན་མེད། ལྟ་བཞག་མཐོང་རྒྱ་མེད། དེ་ཁར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ལུ་ག་ཅི་གི་ཡོན་ཏན་ཡོད་ནི་ལགས། ལྟ་བཞག་མཐོང་རྒྱ་ག་ཅི་ཡོད་ནི་ལགས། ཏེ་ཨ་ནི་བཟུམ་ག་ནི་མེད་པའི་འབད་ནི་དེ་གིས་ང་བཅས་ར་གི་རྒྱལ་ཁབ་ལུ་ཨ་ནེམ་ཅིག་ཤ་ཚ་ཧིང་ཚ་སྐྱེ་མི་དེ་ལཱ་ཁག་འོང་ནི་ཨིན་པས། ད་རྒྱལ་ཁབ་ལུ་ཤ་ཚ་ཧིང་ཚ་སྐྱེ་མི་དེ་དྲག་རུང་ཞན་རུང་ད་ལྟོ་བླམ་ཆོསཔ་འདི་ག་དེ་སྦེ་ར་ཟེར་ཏེ་འབད་དེ་འབད་ས་ཅི་རུང་བཏུབ་མ་བཏུབ་ཀྱི་ལས་རྒྱུ་འབྲས་ཀྱི་རྣམ་གཞག་ཅིག་ཏེ་ཨ་རྟག་ར་ཏེ་གོ་སྟེ་གིས་སྦེ་སྡོད་མི་ཅིག་འབད། ཏེ་མི་བཏུབ་མི་བྱ་ཟེར་མི་ཅིག་ཤེས། དྲང་པོ་དྲང་བཞག་གི་ཐོག་ལས་འབད་དགོ་ཟེར་མི་ཅིག་ཧ་གོ་འབདཝ་ད་ད་ལྟོ་ཐེངས་པོ་ཅིག་ཕྲན་གནས་སྐབས་ཅིག་ཁོང་བསྐྱལ་ད་པ་ཅིན་ཏེ་ཨ་ཙི་ཅིག་ང་བཅས་ར་རྒྱལ་ཁབ་ལུ་ཤ་ཚ་མི་ཚ་འདི་ཁོང་ཚ་ནི་མས་ཟེར། ད་ཨ་ནི་ཐུགས་བཞེད་གནང་ཞིནམ་ལས་ད་ཨ་ནཱ་ལས་སྦེ་ང་བཅས་ར་གི་གཉེན་ལས་ཚན་གྱི་རིམ་པ་འདི་ཚུ་ག་ར་བླམ་ཆོསཔ་ནང་ལས་བསྐྱལ་མི་འདི་ཏེ་དེ་ཨིན་ཟེར་ཞུ་ནི་ལགས། ད་དེ་སྦེ་འོང་སྟེ་འབད་དེ་འབད་ས་ཅི་རུང་ཏེ་ལོག་མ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 ་འགྱོ་བའི་སྒང་ལས་དེ་ལས་ང་བཅས་ར་གི་སྲིད་ཀྱི་དབང་དུ་འགྱོ་བའི་སྒང་ལས་ད་དེ་ག་བཟུམ་ཅིག་འབད་བ་ཅིན་ཏེ་ག་ར་ཏེ་བླམ་ཆོསཔ་གི་ཁ་ཐུག་ལས་བཟུམ་ཅིག་འབད་རུང་ཏེ་ག་ར་བླམ་ཆོསཔ་མཚན་ཉིད་དང་ལྡན་པ་ཨིན་པས་ལགས། ཏེ་སངས་རྒྱས་དང་བྱང་ཆུབ་སེམས་དཔའི་རྣམ་འཕྲུལ་ཙང་ཙ་འབད་འབད་ནི་དེ་གིས་དྲང་པོ་དྲང་བཞག་གི་ལམ་ལས་འབད་མི་མི་སེར་གྱིས་བཟུམ་ཅིག་འབད་དེ་འབད་ས་ཅི་རུང་ད་ཏེ་ཁོ་བླམ་སངས་རྒྱས་སྐུ་དངོས་ཨིན་པས་ཟེར་ག་ར་གིས་དད་པ་དང་ཡིད་ཆེས་བསྐྱེད་སྦེ་འབད་མི་ཙང་ཙ་ཨིན་ལགས། ཨིན་དེ་འབད་རུང་དུས་མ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 ་འགྱོ་བའི་སྒང་ལས་བླམ་ཆོསཔ་སྦེ་ཏེ་ཕྱི་གཟུགས་ཀྱི་ཏེ་ཤམ་ཐབས་གྱོན་ཏེ་འབད་དེ་འབད་ས་ཅི་རུང་ནང་ག་ར་སངས་རྒྱས་མེན་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ཆོས་སྒྲུབ་ནི་འགོ་བཙུགས་པའི་སྐབས་ཨིན། བླམ་ཆོསཔ་ཟེརཝ་ད་ག་ར་སངས་རྒྱས་ཐོབ་ནི་གི་དོན་ལུ་མར་ལས་ལམ་སྒྲུབ་པའི་སྐབས་འབད་དོ་བ་ལགས། སངས་རྒྱས་ཚརཝ་མེན་པས་ལགས། ཏེ་ཨ་ནི་བཟུམ་འབད་བའི་སྒང་ལས་བླམ་ཆོསཔ་ལས་ཏེ་རྐྱེན་ག་ཅི་ལོ་སེམས་ཀྱི་མནོ་བསམ་བཏང་ཐངས་ཀྱི་སྐྱོན་ག་བཟུམ་སྦེ་བྱུང་སྲིད་ལགས། ཏེ་ཨ་ནི་བཟུམ་སྦེ་བྱུང་སྦེ་འོང་མི་སྒང་ལས་དེ་ལས་ཏེ་ཨ་ཙི་རེ་བླམ་ཆོསཔ་སྦེ་ཏེ་ཆགས་སྡང་ཉེ་རིང་གི་སྲིད་ཀྱི་དབང་དུ་འགྱོ་སྟེ་གིས་སྦེ་འགྱོ། མི་སེར་གྱིས་དེ་ལས་ཏེ་ཨ་ནི་བཟུམ་གྱི་བླམ་ཆོསཔ་གི་ཏེ་མཛད་བྱ་འདི་ཏེ་དེ་སྦེ་ཆགས་སྡང་ཉེ་རིང་ཅིག་འགྱོ་བའི་སྒང་ལས་མི་སེར་གྱི་གུས་ཞབས་འདི་མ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 ་འགྱོ་སྦེ་འབད་བའི་སྒང་ལས་ད་དེ་སྦེ་འདི་མི་བཏུབ་པས། ལྟག་མ་དེ་གིས་སྟབས་མ་བདེཝ་སྐྱེ་ས་སྦོམ་སྐྱེ་ནི་ཨིན་མས་ཟེར་འབད་ཞིནམ་ལས་དེ་ལས་རིམ་པ་བཞིན་དུ་སྦེ་དེ་ལས་ཏེ་ང་བཅས་ར་གི་མི་སྐྱ་ཕོ་མོ་གོ་སྐོན་ར་སྐྱེ་མི་གི་ནང་ལས་སྦེ་དེ་ལས་ཏེ་ང་བཅས་ར་གི་གཉེན་ལས་ཚན་སྐྱེ་ནི་འདི་ཏེ་དེ་ལས་རིམ་པ་བཞིན་དུ་དེ་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ད་དང་པ་འདི་ཨ་ནི་ཅིག་ཏེ་གསལ་ཏེ་གིས་སྦེ་མཁྱེན་དགོཔ་འདི་ཨ་ནི་ཅིག་འདུག་ལགས། ཏེ་གཅིག་འདི་ད་ལྟོ་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་གི་རྩ་ཁྲིམས་ཆེན་པོའི་གི་ནང་ལུ་ཏེ་ཆོས་སྲིད་ཐ་དད་ཟེར་མི་གི་ཚིག་འདི་ཏེ་དངོས་སུ་སྦེ་ཚིག་འདི་ར་ཡོད་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་ལགས། ཆོས་སྲིད་ཐ་དད་ཟེརཝ་ད་ལུ་འབྲུག་རྒྱལ་ཁབ་ནང་ལུ་ཆོས་དང་སྲིད་འདི་མ་པ་ལས་ར་ཆོས་འདི་གིས་སྲིད་འདི་མཐོངམ་ཅིག་དགྲ་རྐྱངམ་ཅིག་སྦེ་བཟུང་། སྲིད་འདི་གིས་ཆོས་འདི་མཐོངམ་ཅིག་དེ་ལུ་གནམ་མེད་ས་མེད་ཁ་བཏང་། ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཏེ་དེ་སྦེ་དགྲ་རྐྱངམ་ཅིག་སྦེ་འབད་དགོ་ཟེར་བའི་ལོ་རྒྱུས་རྩ་དང་པོ་ལས་མེན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ད་རེས་ཚུན་ཚོད་ཆོས་དང་སྲིད་གཉིས་འདི་གཅིག་གིས་གཅིག་ལུ་ཕན་ཚུན་གྲོགས་རམ་འབད་དེ་གིས་སྦེ་ར་ཏེ་དེ་སྦེ་ར་འོངམ་ཨིན་ལགས། དོ་རུང་ནཱ་ལས་ཕར་ར་འབད་དེ་འབད་དེ་འབད་ས་ཅི་རུང་ཏེ་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཨིན་དེ་འབད་རུང་ད་ལྟོ་ཆོས་སྲིད་ཐ་དད་ཟེར་མི་འདི་གཙོ་བོ་ངོ་མ་འདི་ང་བཅས་ར་གི་སྲིད་ཚོགས་ལས་བརྟེན་པའི་གི་ཆགས་སྡང་ཉེ་རིང་ལས་བརྟེན་པའི་གི་ད་ང་བཅས་ར་གི་མི་གིས་དགའཝ་མ་དགའཝ་བློ་གཏད་ཚུགསཔ་མ་ཚུགསཔ་དེ་ལས་དེ་བཟུམ་གྱི་སྟབས་བདེཝ་མ་བདེ་བའི་གི་མི་གི་ཁ་བཏང་ས་གི་གཞི་བློ་གཏད་མ་ཚུགས་པའི་གི་གཞི་ལེ་ཤ་འདུག་པ་ལགས། སྲིད་ཚོགས་ལས་བརྟེན་པའི་གི་ལཱ་ཟེར་མི་འདི་ཁར་ལྷོད་པའི་སྒང་ལས་ཏེ་གཅིག་ལས་མནོ་བསམ་བཏང་པ་ཅིན་འབད་ཤེས་པ་ཅིན་ལེགས་ཤོམ་འབད་མ་ཤེས་པ་ཅིན་ཏེ་གནམ་མེད་ས་མེད་ཏེ་ང་བཅས་འབད་བ་ཅིན་ཁམས་ལོག་སི་སི་གི་གནས་སྟངས་ཅིག་འབད་བ་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ཨིན་པ་ཅིན་ང་བཅས་ཀྱི་ཆོས་འདི་ཨ་ནི་གི་གྲངས་སུ་བཅའ་མར་གཏོགས་ནི་མི་འོང་ཟེར། ཨ་ནི་ང་བཅས་ཀྱི་ཆོས་འདི་ཨ་ནི་སྤྱིར་བཏང་གི་རྒྱལ་ཁབ་འཛིན་སྐྱོང་འཐབ་པའི་གི་སྐབས་ལུ་བཅའ་མར་གཏོགས་ནི་མི་འོང་ཟེར་མེན་པར་ཞིན་ན་སྲིད་བྱུས་ལས་བརྟེན་པའི་གི་ང་བཅས་ར་གི་ཅིག་ཆགས་སྡང་ཉེ་རིང་གི་དབང་དུ་སོང་ཡི་གི་སྲིད་ཚོགས་དང་འབྲེལ་བའི་གི་ནང་ལུ་ང་བཅས་ཀྱིས་བཅའ་མར་གཏོགས་ནི་མི་འོང་། ཨ་ནི་ནང་ང་བཅས་ཀྱིས་བཅའ་མར་གཏོགས་དཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གི་ཆོས་ཀྱི་བྱིན་རླབས་ཉམས། ཆོས་ཀྱི་བྱིན་རླབས་ཉམས་མི་འདི་ག་ཅི་སྨོ་ཟེར་བ་ཅིན་ཆོས་ཀྱི་བྱིན་རླབས་འདི་ག་ཅི་ལས་བརྟེན་ཏེ་གིས་སྦེ་ཉམསམ་སྨོ་ཟེརཝ་ད་ལུ་དམ་ཚིག་ཉམས་ཆག་ལས་བརྟེན་ཏེ་གིས་སྦེ་ཉམསཔ་ཨིན་ལགས། ཆོས་ཀྱི་བྱིན་རླབས་ཉམས་ནི་གི་རྒྱུ་ངོ་མ་འདི་ར་གནས་ཀྱི་བྱིན་རླབས་ཉམས་དགོ་རུང་འདྲ། བླ་མའི་བྱིན་རླབས་ཉམས་དགོ་རུང་འདྲ། ཆོས་ཀྱི་བྱིན་རླབས་ཉམས་དགོ་རུང་འདྲ། ག་ཅི་ཨིན་རུང་ཆོས་ཀྱི་ཨ་ནི་བྱིན་རླབས་ཉམས་ནི་གི་རྒྱུ་ངོ་མ་ངོ་མ་འདི་དམ་ཚིག་ཉམས་ཆག་འདི་ཨིན་ལགས། དམ་ཚིག་ཉམས་ཆག་ཟེར་མི་འདི་ག་ཅི་སྨོ་ཟེར་བ་ཅིན་དང་པ་མེནམ་ཨིན་ཟེར་གནམ་མེད་ས་མེད་སྐྱབས་སུ་མཆིའོ་ཟེར་འབད་བཞག། ལོག་ཤུལ་མ་དེ་ལས་ཏེ་རང་གི་སེམས་ཁར་མ་བབས་པའི་སྒང་ལས་ཁ་བཏང་སྐྱོན་བརྗོད་འབད་འབད་མི་འདི་ལུ་ ཏེ་དམ་ཚིག་ཉམས་ཆག་ཟེར། ཨ་ནི་དམ་ཚིག་ཉམས་ཆག་འདི་གིས་ཆོས་ཀྱི་བྱིན་རླབས་འདི་ཉམས་པས། ཏེ་ཨ་ནི་སྲིད་ཕྱོགས་ཀྱི་དབང་དུ་འགྱོ་བའི་སྒང་ལས་ཏེ་དམ་ཚིག་ཉམས་ཆག་འདི་བྱུང་ར་བྱུང་ནི་ཨིན་མས་པ་ལགས། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཟེར་ག་སྲིད་ཚོགས་ཟེར་ག་ལས་རང་གི་བློ་ལུ་བབ་དང་མ་བབ་ཀྱི་ཏེ་འདྲཝ་མ་འདྲཝ་ལེ་ཤ་འབད་བའི་སྒང་ལས་ཏེ་ཨ་ནི་དམ་ཚིག་ཉམས་ཆག་འདི་མི་འབྱུང་། ཆོས་ཀྱི་བྱིན་རླབས་འདི་མ་ཉམས་ནི་གི་དོན་ལུ་ཏེ་ཨ་ནི་གི་བར་ན་འབྲེལ་གཏོགས་འདི་འབད་ནི་མི་འོང་ཟེར་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚུ་ང་བཅས་ར་གིས་ལེགས་ཤོམ་སྦེ་བརྟག་ཞིབ་ཅིག་བལྟ་རུང་ཅིག་འབད་བ་ཅིན་ད་རེས་ཨ་ནི་ཚུ་གི་གནས་སྟངས་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་ཧ་གོ། དེ་ལས་སྲིད་དོན་ཚོགས་པའི་གི་སྲིད་ཚོགས་དང་འབྲེལ་བའི་གི་ད་དཀའ་ངལ་ཆགས་སྡང་ཉེ་རིང་ལུ་དབང་དུ་སོང་བའི་གི་ལོ་རྒྱུས་འདྲཝ་མ་འདྲཝ་དང་ཏེ་དེ་ཚུ་གི་ཏེ་གནས་སྟངས་རེ་ཨ་ཙི་རེ་ང་བཅས་ར་གིས་མིག་གིས་མཐོང་། རྒྱལ་ཁབ་ལ་ལུ་ཅིག་ནང་ལུ་ཏེ་ཆོས་དང་སྲིད་གཉིསཔོ་འདི་ཨ་ནི་གཉིསཔོ་འདི་གཅིག་ཁར་སྦེ་སླ་བསྲེ་རྐྱབ་འགྱོ་སྟེ་གིས་སྦེ་ཆགས་སྡང་ཉེ་རིང་དང་ག་ར་སླ་བསྲེ་རྐྱབ་འགྱོ་སྟེ་གིས་སྦེ་མཇུག་མཐའ་མཇུག་ལུ་རྒྱལ་ཁབ་ཀྱི་རང་དབང་རང་བཙན་བརྟན་ཏོག་ཏོ་མེད་པའི་གི་གནས་སྟངས་ལུ་ལྷོད་པའི་གི་གནས་སྟངས་ཚུ་ཡང་ང་བཅས་ར་གིས་ཨ་ཙི་རེ་བལྟ་འབདཝ་ད་ང་བཅས་ར་གི་འབྲུག་རྒྱལ་ཁབ་ཆོས་སྲིད་ཐ་དད་ཟེར་མི་གི་ཚིག་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ར་ཏེ་ལྷག་པར་དུ་ང་བཅས་ར་གི་ཆོས་ཀྱི་དོན་ལུ་གནམ་མེད་ས་མེད་ཏེ་ཁེ་ཕན་ཅན་གྱི་ཚིག་ངོ་མ་ཅིག་ཏེ་འདི་ང་བཅས་ར་གིས་དེ་སྦེ་ཧ་གོ་དགོ་ཟེར་ཞུ་ནི་ཨིན་ལགས། ཏེ་དེ་གིས་ད་རེས་ཚུན་ཚོད་ཀྱི་ཆོས་སྲིད་ལུགས་གཉིས་ཀྱི་བསྟན་པ་ཟེར་མཉམ་འབྲེལ་སྦེ་སྡོད་མི་འདི་ད་དེ་གིས་སྐྱོན་རྩ་དང་པོ་ལས་མི་རྐྱབ། དོ་རུང་དེ་གིས་ང་བཅས་ཆོས་སྲིད་ཟུང་འབྲེལ་གྱི་ནང་ལུ་ལྷན་ཐབས་འབྱུང་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སྲིད་ཚོགས་ནང་ལུ་འགྱོ་ད་འགྱོ་ཅིག་འབད་བ་ཅིན་ད་ང་བཅས་ཀྱི་ཆོས་འདི་གིས་ད་དཔེར་ན་ལུ་སྲིད་དོན་ཚོགས་པ་ཏེ་སྲིད་ཚོགས་ཁག་གསུམ་དེ་ཅིག་འོངམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་ཀྱི་ཁ་ཐུག་ལས་སྲིད་ཚོགས་གཅིག་ལུ་རྒྱབ་སྐྱོར་འབད། ཕར་དོ་རུང་གཞུང་འདི་བཙག་འཐུ་གྲུབ་རནམ་ད་སྲིད་ཚོགས་སོ་སོ་ཅིག་རྒྱབ་ཏེ་བཙག་འཐུ་གྲུབ་སྦེ་ཡར་སོང་པ་ཅིན་ཁོང་ང་བཅས་ཆོས་ཨ་ནི་གཞུང་གྲྭ་ཚང་ཟེར་རུང་འདྲ་ཆོས་སྡེ་ཁོང་ཆོས་སྡེ་ཆ་ཁྱབ་འདི་ག་ར་སྲིད་ཚོགས་ཨ་ཕི་གི་ཁ་ཐུག་ལས་འབད་དོ་བ་ང་བཅས་ལུ་རྒྱབ་སྐྱོར་འབད་མི་མེན་པ་ཟེར་བའི་སྒང་ལས་དེ་ནང་ལུ་ཡང་ཏེ་ང་བཅས་ར་གིས་ག་དེ་སྦེ་ར་ཟེར་ཏེ་འབད་དེ་འབད་ཟེར་རུང་མི་བཏུབ་མི་ཆ་ག་དེ་སྦེ་ར་སླབ་སྟེ་འབད་རུང་སངས་མ་རྒྱས་པའི་སེམས་འབད་ནི་འདི་གིས་སེམས་ཁ་ལུ་ནབ་ཆུང་ཀུ་ཅིག་ཆགས་ཏེ་གིས་སྦེ་ཏེ་ཆོས་སྲིད་གཉིས་འདི་ཐ་དད་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ར་གི་ཁ་ཐུག་ལས་ཏེ་གནོད་པ་མེན་པར་ཏེ་ཕན་ཐོགས་ཅིག་སྦེ་ཏེ་ང་བཅས་ཀྱིས་དེ་སྦེ་ཁས་ལེན་དགོ་ཟེར་ཞུ་ནི་ཨིན་ལགས། ལགས་སོ། ང་ར་གི་ཁ་ཐུག་ལས་ཆོས་སྲིད་ཐ་དད་ཀྱི་གོ་བ་ཅིག་ཟེར་ཞུ་བཞིན་དུ་རིན་པོ་ཆེ་གིས་ཆོས་འདི་སྲིད་ལས་འདས་པའི་གི་ཡུལ་ལུ་གནས་དགོ་པའི་གི་གཞི་རྩ་དང་རྒྱབ་ཁུངས་ཚུ་ཡང་མ་བཏུབ་བཏུབ་སྦེ་བཀོད་གནང་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་གི་དུས་རབས་གསརཔ་ཟེར་དེ་ལས་འཛམ་གླིང་གི་འཕོ་འགྱུར་དང་འགྱུར་བ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་རེས་རྒྱལ་ཁབ་ཀྱི་གཞུང་དང་ཏེ་འཛིན་སྐྱོང་གི་ཕྱག་ལཱ་འདི་ཚུ་བཙུགས་ཏེ་འབད་རུང་གཞི་བསྒྱུར་གནང་དེ་ལས་ཡིག་ཚང་དང་འཛིན་སྐྱོང་གི་ཕྱག་ལཱ་ཚུ་ཡང་ལེགས་བསྒྱུར་ཐེམ་ཐེ་ཁ་ལས་ཕར་གནང་འབདཝ་ད་ལུ་ད་རེས་དུས་ཚོད་དང་བསྟུནམ་ད་ལུ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་གཞི་བསྒྱུར་དང་ལེགས་བསྒྱུར་རེ་འབད་དགོཔ་སྦེ་མི་གཟིགས་པས་ག་ཟེར། ལགས། ད་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་མི་དབང་མངའ་བདག་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་གོང་འཕེལ་གྱི་གོམ་པ་ཏེ་མདུན་དུ་སྤོ་ཡི་གི་དུས་ཚོད་ལུ་ར་ཨིན་ཟེར་ཞུ་ནི་ཨིན་ལགས། དམིགས་བསལ་དུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་གོང་འཕེལ་གྱི་ཏེ་སྤོ་དགོ་ཟེར་ཏེ་འབད་དེ་འབད་ས་ཅིག་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཏེ་བཀའ་སློབ་དང་ལམ་སྟོན་བཟང་པོའི་གི་དབུ་ཁྲིད་ཀྱི་འོག་ལུ་འབད་ཞིན་ན་ང་བཅས་ར་གི་རྒྱལ་ཁབ་ཡོངས་རྫོགས་ཏེ་ལེགས་བསྒྱུར་གྱི་ཐོག་ལུ་ཏེ་ང་བཅས་ཀྱི་གོམ་པ་འདི་སྤོ་ཡི་གི་གནས་སྟངས་ནང་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་བཟུམ་ཅིག་འབད་རུང་ཏེ་དེ་གི་ཏེ་ཐོག་ལུ་ཏེ་སྤོ་དགོཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། ཏེ་ད་དེ་ནང་ལས་གཙོ་བོ་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་གི་ལཱ་འདི་འབད་དགོཔ་ཁག་ཆེ། དེ་འབདཝ་ད་ཏེ་ཆོས་ཕྱོགས་ཀྱི་ཁ་ཐུག་ལས་ཏེ་གོང་འཕེལ་གྱི་གོམ་པ་ཏེ་ལེགས་བསྒྱུར་ཟེར་ཏེ་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་མི་གི་གོ་བ་ལེན་ཐངས་ལུ་རག་ལས་ཏེ་གིས་སྦེ་འབྱུང་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ད་ད་རེས་ནངས་པ་མི་གི་གོ་བ་ལེན་ཐངས་འདི་མི་གི་མནོ་བསམ་བཏང་ཐངས་འདི་ཧེ་མ་གི་མནོ་བསམ་བཏང་ཐངས་འདི་མེན་ཟེར་ཞུ་ནི་ཨིན་ལགས། མནོ་བསམ་བཏང་ཐངས་ག་ར་ཏེ་གསརཔ་ཨིན་ལགས། ད་ད་རེས་ནངས་པ་དུས་རབས་21པའི་གི་མི་གི་མནོ་བསམ་བཏང་ཐངས་འདི་ཚན་རིག་ལུ་བརྟེན་ཏེ་གིས་སྦེ་རིག་རྩལ་ལུ་བརྟེན་ཏེ་གིས་སྦེ་ཨིན་ཅི་མིན་ཅི་རང་གི་མིག་གིས་མཐོང་ལག་པ་གིས་བཟུང་པ་ཅིན་བདའ་ཟུན་པ་ཅིན་ཨ་ནི་ལུ་ཡིད་ཆེས་སྐྱེ་ནི་ཅིག། དེ་མེན་པ་ཅིན་ཡིད་ཆེས་སྐྱེ་ཚུགས་པར་ལཱ་ཁག་གི་གནས་སྟངས་ཀྱི་ཏེ་ང་བཅས་ར་གི་མི་གི་ཀླདཔ་འདི་ཨ་ནེམ་ཅིག་ནང་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་གནས་སྟངས་ཡང་རྒྱལ་སྤྱི་གི་གནས་ཚད་ར་ཨ་ནེམ་ཅིག་ཁར་ལྷོད་དེ་ཡོད། ད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་ཀྱི་ཆོས་ཟེར་མི་འདི་གིས་ཨ་ནི་ཁོ་གི་གྲུབ་འབྲས་འདི་ཆོས་འབད་འབདཝ་གི་གྲུབ་འབྲས་འདི་ཡ་ད་ཨ་ནི་ཨིན་སྨ་རེ་ཟེར་མིག་མཐོང་ལག་བཟུང་སྦེ་ང་བཅས་ཀྱིས་ལག་པར་རྡོག་ཐོ་རི་རི་ཅིག་སྤྲོད་ནི་མེད་པ་ལགས། ད་ཁོ་མིག་གིས་མ་མཐོང་མི་གི་གྲུབ་འབྲས་ཅིག་ཨིན་མས་པ་ལགས། ཁོ་གི་ལཱ་འདི་ག་ར་མིག་གིས་མ་མཐོང་མི་ལཱ་ཅིག་ཨིན་མས་པ་ལགས། མིག་ཏོ་གིས་བདའ་མ་ཟུན་མི་ལཱ་ཅིག་ཨིན་པས་ལགས། ད་ཨ་ནི་མིག་ཏོ་གིས་བདའ་མ་ཟུན་མི་ལཱ་ཅིག་སྦེ་མིག་གིས་མ་མཐོང་མི་གྲུབ་འབྲས་ཅིག་འབད་འབདཝ་ད་ལུ་དེ་གིས་ཏེ་ང་བཅས་ར་གི་མི་གིས་དེ་ལུ་ངོས་ལེན་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་ཏེ་གནམ་མེད་ས་མེད་ཆགས་ཏེ་གིས་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་གི་ལེགས་བསྒྱུར་འདི་ཁག་ཆེ། ནང་འཁོད་ནང་གི་ལེགས་བསྒྱུར་བ་ལྷགཔ་སྦེ་མི་གི་མནོ་བསམ་བཏང་ཐངས་འདི་ཁག་ཆེ། མི་གི་མནོ་བསམ་བཏང་ཐངས་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ཟེར་བ་ཅིན་ང་བཅས་ར་གི་གོ་བ་བརྡ་སྤྲོད་ལུ་བརྟེན་ཏེ་འགྱོ་འོང་ཟེར་ཞུ་ནི། ང་བཅས་མི་འདི་མནོ་མ་ཤེས་གོ་མ་ཤེས་ཧ་མ་གོ་མི་མི་ཅིག་མེན་ལགས། སླབ་པ་ཅིན་ཧ་གོ་མི་མི་ཅིག་ར་ཨིན། ད་ཨ་ནི་ད་མི་འདི་གིས་ཧ་གོ་དགོ་པ་ཅིན་སླབ་བྱིན་དགོ་ལགས། ད་ཨ་ནི་སླབ་ནི་གི་འགན་ཁུར་འདི་ང་བཅས་ར་ཆ་ཁྱབ་ལུ་ཕོག་པས། ང་བཅས་ར་གི་ཆོས་ཀྱི་ཁ་ཐུག་ལས་ད་ལྟོ་མི་སྡེ་ནང་ལུ་ ཞབས་ཏོག་ཆོས་ཕྱོགས་ཀྱི་ཞབས་ཏོག་མ་ལྷོད་ག་ཟེར་བ་ཅིན་ལྷོད་ཅི་ལགས། ག་ཅི་ལྷོད་ཅི་ཟེར་བ་ཅིན་གཙོ་བོ་འདི་ད་ལྟོ་ངོ་མ་འདི་ང་བཅས་ར་གི་གསོན་གཤིན་གཉིས་ཀྱི་དགེ་རྩ་རིམ་གྲོ་ལ་སོགས་པ་ཨ་ནི་བཟུམ་གྱི་ཆོ་ག་ཕྱག་ལེན་དེ་ལས་གསོན་པོའི་གི་རིམ་གྲོ་གཤིན་པོའི་གི་དགེ་རྩ་ཏེ་ཨ་ནི་བཟུམ་གྱི་ཆོ་ག་བཏང་ནི་ཨ་ནི་ཆ་ཁྱབ་འདི་ཏེ་ཧ་ལམ་ཅིག་ཏེ་བརྒྱ་ཆ་ལས་ཡོདཔ་ཅིག་ཧ་ལམ་90་དེ་ཅིག་གི་ས་གོ་ནང་ར་ལྷོད་དེ་གི་སྦེ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལྷོད་ཅི་ག་ཟེར་བ་ཅིན་ད་ཨ་ནི་གི་ཐད་ལུ་ཨ་ཙི་ཅིག་ཏེ་ད་ལྟོ་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལང་མ་ཚུགསཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་འབད་བ་ཅིན་ལེགས་བསྒྱུར་ཟེར་མི་གི་ལེགས་བསྒྱུར་ངོ་མ་འདི་ར་ད་ལྟོ་ང་བཅས་ར་ནང་འཁོད་ནང་གི་སྲིད་བྱུས་ལམ་ལུགས་རྐྱངམ་ཅིག་མེན་པར་ཞིན་ན་ཕྱིའི་མི་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་སྤེལ་ནི་འདི་དང་པ་འདི་ར་ཨ་ནི་གཙོ་རིམ་བཟུང་དགོཔ་འདི་ཁག་མི་ཆེ་ག་ཟེར་ང་རའི་ཁ་ཐུག་ལས་ཏེ་ད་ཨ་ནི་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་ནང་ན་ལུ་ཨ་ཙི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་དགོ་ནི་ཨིན་པས་ལགས། ད་མར་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ཕུལ་གེ་ཟེར་ལགས། ཏེ་ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་རྟ་མགོ་རྡོ་གདན་རྟ་མགོ་རྡོ་རྗེ་ཐེག་པའི་གསང་ཆེན་སློབ་སྦྱོང་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བྱོན་ཏེ་གི་སྦེ་ཏེ་ང་ར་གི་ཁ་ཐུག་ལས་ཆོས་སྲིད་གཉིས་ལྡན་འདི་གཉིས་ལྡན་དང་འབྲེལ་བ་ཡོད་པའི་གི་དྲི་བ་ཚུ་ཞུ་བའི་ཞོར་ཏེ་དྲིས་ལན་གྱི་ལས་རིམ་འདི་དེམ་ཅིག་སྦེ་འབད་ཚརཝ་ཨིན་ཟེར་ཞུ་ནི། ད་མར་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གཟིགས་གནང་། ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཨ་ཐང་ཊེ་ནིང་ཨེ་ཀེ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་ཨིན་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་ནང་ལུ་ཐུལ་ཆེན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པོ་རོ་གརེ་མིང་དང་ཌེ་ཊ་བེསི་མེ་ནེཇ་མེནཊ་དེ་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་ཨིན་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ལཱ་འགན་གནས་ཚད་ལས་ཁུངས་ཀྱིས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2་གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་འདི་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt དང་ཡང་ན་1711-0989་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊ་ནིས་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ Bhutan International Education Fair་2023་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལྷ་སའི་གནས་སྐོར་དོན་ལུ་ཐོ་བཀོད་ཚུ་སྤྱི་ཟླ་དྲུག་པའི་སྤྱི་ཚེས་20་ཚུན་འབད་ཚུགས་ནི་དང་དེའི་དོན་ལུ་སྙན་ཞུ་འཐུས་འབུམ་གཅིག་དང་སྦྲགས་རང་སོའི་མིང་དང་ལམ་ཡིག་དེ་ལས་ཀོ་བིཌ་ལག་ཁྱེར་ཁ་གསལ་ཚུ་གཏང་དགོ་ཟེར་ཨིན་མས། ལྷ་ས་ལྷོདཔ་ད་སྡོད་ས་ཡང་3་སི་ཊར་ཟ་ཁང་ནང་ཨིནམ་མ་ཚད་བཟའ་འཐུང་འགྲོ་འགྲུལ་དེ་ལས་ཉེན་བཅོལ་འཐུས་ཚུ་ཡང་ལས་སྡེའི་ཧོངས་ལས་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176-1135་དང་776-1135་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙམ་ཅིག་སྦེ་སྡོད་མས། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ཨ་མ་ཐོན་པ་དེ་ཏེ་གུ་ཤ། ཨ་མ་སྐྱེན་ཅིག་གི་པ་དེ་ཏེ། ཨ་མ་སྐྱེན་ཅིག་གི་ཏེ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་སྟོན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བྱང་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་ལྷན་ཁག་གིས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་ཏེ་བཀོད་ཚོགས་ཀྱི་ཆོས་རྒྱུགས་འདི་སྟབས་བདེ་ཏོག་ཏོ་སྦེ་བཀལ་ཚུགས་ནི་གི་དོན་ལས་ཏེ་ཐབས་ལམ་ཚུ་སྟོན་དོ་ཡོདཔ་ཨིན་པས། མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་ལུ་རྒྱལ་ཁབ་ཀྱི་བུ་ལོན་འདི་ཏེ་དངུལ་ཀྲམ་ཐེར་འབུམ་267ལུ་ལྷོད་དེ་ཡོདཔ་ཨིན་པས། རྒྱ་གར་ལུ་འགོ་འདྲེན་འཐབ་མི་ཏེ་Indian Open Para Athletics གི་འགྲན་བསྡུར་ནང་ལུ་ཏེ་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལ་མ་གིས་ཏེ་དཔུང་རྡོ་བཀོ་ནི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལུ་ཏེ་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་འདི་ཏེ་ལོག་སྟེ་ར་འགོ་བཙུགས་མི་དང་བསྟུན་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུ་ཚུ་གི་ཕམ་ཚུ་ཚ་གྱང་ལངས་ཏེ་འདུག། ཏེ་ཕམ་ཚུ་གིས་སླབ་མི་ནང་ཏེ་ལྷན་ཁག་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ཏེ་ལྷབ་སྦྱང་གི་གནད་དོན་ཚུ་ནང་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་ལྷན་ཁག་གིས་བཀོད་མི་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་བཀོད་ཚོགས་ཀྱི་ཆོས་རྒྱུགས་ཚུ་སྟབས་བདེ་ཏོག་ཏོ་སྦེ་བཀལ་ཚུགས་ནི་གི་དོན་ལས་ཏེ་ཐབས་ལམ་ཚུ་སྟོན་ཏེ་ཡོདཔ་ཨིན་མས། Is blue. Yes, good job. མ་གཞི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་བཀོད་ཚོགས་ཀྱི་ཆོས་རྒྱུགས་བཀོད་ནི་ནང་རྒྱབ་སྐྱོར་ཚུ་འབད་དོ་ཡོད་རུང་ཕམ་ཚུ་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་དོགས་པ་ཆགས་ཏེ་འདུག། ང་བཅས་ཕམ་འདི་ཚུ་གི་སའིཌ་ནང་ལས་བལྟ་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་འདི་བོརཌ་ཨེག་ཛམ་ཟེར་རྐྱབ་མི་དགོཔ་བཟུམ་ཅིག་ར་ཚོརཝ་མས་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ཡང་ཇེ་ནེ་རལ་ནང་བཞག། ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ཡང་གནམ་མེད་ས་མེད་ཚ་གྱང་ལང་མས། སྦེ་ཨེག་ཛམ་སྦེ་མ་རྐྱབ་རུང་ཁོང་འདི་ཚུ་གིས་ཐུ་རུ་ཁོང་ར་གི་ཀི་ལཱསི་ནང་ག་དེ་སྦེ་སྡོདཔ་ཨིན་ན་ཀི་ལཱསི་གི་པར་ཕོར་མེནསི་འདི་ཚུ་བལྟ། ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། ཏེ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་དོན་ལས་རྩ་གཞུང་ཚུ་ཡང་ལེགས་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་བཀོད་ཚོགས་ཀྱི་ཆོས་རྒྱུགས་འདི་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་སྟབས་མ་བདེཝ་ཨ་ཙི་རེ་ཡོད་མི་ཚུ་རྐྱངམ་ཅིག་མ་གཏོགས་སྟབས་བདེ་ཏོག་ཏོ་སྦེ་ཡོད་མི་ཚུ་གིས་བཀོད་མི་དགོ་ནི་ཨིན་མས། ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་Functional Learning Curriculum ཟེར་སོ་སོ་སྦེ་ཡོད་ནི་དེ་གིས་འདི་ནང་ལུ་ང་བཅས་ཏེ་ད་སྤྱིར་བཏང་གི་རྩ་གཞུང་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་མེདཔ་སྦེ་འབདཝ་ད་ལུ་འདི་ནང་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ཆོས་རྒྱུགས་ཀྱི་ཐད་ཁར་ལུ། ཏེ་ད་ང་བཅས་མའིལཌ་ཡོད་མི་ཏེ་ད་དབང་པོ་ལུ་ཐོ་གནམ་མེད་ས་མེད་ཤུགས་སྦེ་མ་ཕོག་མི་དེ་འབདཝ་ད་ལུ་ཏེ་ད་ཁོང་ར་གི་རྐྱེན་ཨ་ཙི་རེ་ཡོད་སྦེ་འབད་མི་ཚུ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་བཀོད་དགོ་མི་དེ་ཡང་ལག་ཁྱེར་ཚུ་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ཨ་ལུ་གི་16དང་བསྟུན་ཏེ་གི་སྦེ་སྤྱིར་བཏང་གི་རྩ་གཞུང་འདི་ར་ལག་ལེན་འཐབ་དགོཔ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་ན་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ། དེ་ལས་ཁྲལ་ཁྲལ་ཁ་སླབ་ནི་གི་ལཱ་ཁག་ཡོད་པ་ཅིན་ཏེ་རིགས་འབྲི་ནི་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. ཏེ་ད་རེས་རྒྱལ་ཁབ་ནང་སྤེལ་ཁང་གཉིས་བརྩིས་ཏེ་དམིགས་བསལ་གྱི་ཤེས་ཡོན་བྱིན་མི་སློབ་གྲྭ་39ཡོདཔ་ད་ཏེ་འདི་ཚུ་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནད་དོན་འདི་གི་ཐོག་ལུ་ཏེ་ཁ་གསལ་སྦེ་ཕུལ་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ནང་ལས་ལས་རིམ་གཙོ་འཛིན་འགོ་དཔོན་འོགམ་པདྨ་ཆོས་རྒྱལ་ཏེ་ད་ལྟོ་ང་བཅས་ནཱ་རྒྱང་བསྒྲགས་ཀྱི་ནང་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ལགས། ད་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་དམིགས་བསལ་གྱི་རྒྱབ་སྐྱོར་དགོ་པའི་གི་ཏེ་ཨ་ལུ་ཚུ་གི་དོན་ལས་བཀོད་ཚོགས་ཀྱི་ཏེ་ཆོས་རྒྱུགས་འདི་བཀལ་དགོཔ་སྦེ་བཟོ་སྦེ་འབདཝ་ད་ལུ་ད་ཨ་ནི་ད་གནད་དོན་གཙོ་བོ་ཅིག་འདི་ཏེ་ང་བཅས་ར་ཨ་ལུ་ཚུ་ལུ་ལག་ཁྱེར་འདི་བྱིན་ནི་གི་དོན་ལས་ཨིན་པས། ལག་ཁྱེར་འདི་ལས་བརྟེན་ཏེ་གི་སྦེ་ཁོང་སློབ་ཕྲུག་ཆ་ཁྱབ་ལུ་ཁེ་ཕན་ཅིག་ག་ཅི་ར་བྱུང་ཚུགསཔ་ཨིན་ན་ཏེ་ཨ་ནི་གི་སྐོར་ལས་ང་བཅས་ར་ཕམ་ཚུ་གིས་མཁྱེན་ནི་གི་དོན་ལུ་རུམ་བཏེག་ཅིག་གསན་གནང་ལགས། ལགས་བཀའ་དྲིན་ཆེ་ལགས། ཏེ་ང་བཅས་ག་ར་དཔེ་ཆ་ལྷབ་ཚར་བའི་གི་ཤུལ་ལུ་ཏེ་ང་བཅས་ཨ་ལུ་འདི་ཚུ་གིས་ག་དེ་སྦེ་ལྷབ་ལྷབཔ་ཨིན་ན་ག་ཅི་ར་ལྷབ་ལྷབཔ་ཨིན་ན་ཏེ་གནས་ཚད་ག་བཟུམ་ཅིག་ལྷབ་ལྷབཔ་ཨིན་ན་ཨ་ནི་འདི་ཚུ་ཏེ་དགོཔ་ག་ཏེ་ཡང་ཁག་ཆེ། ཏེ་ལགས། དེའི་ཐོག་ཁ་ལུ་ཏེ་ང་བཅས་ནཱ་ལཱ་གཡོག་ཅིག་ནང་འཛུལ་ཏེ་འབད་རུང་ར་ཏེ་རྒྱ་སྐད་ལྷབ་སྦྱང་འབད་ནི་གི་ཐད་ཁར་ག་ཅི་ར་འབད་རུང་ར་ཏེ་ང་བཅས་ཀྱིས་ཨ་ནེམ་ཅིག་ལྷབ་ཅི་ཏེ་དཔེ་ཆ་འདི་ཚུ་ལྷབ་ཅི་ཟེར་བའི་གི་ཏེ་ང་བཅས་ཀྱིས་ཨ་ནི་ཨེ་བི་ཌེནསི་ཟེར་སླབ་མས་པ་ལགས། ཨ་ནི་གི་ ད་ངོས་ལེན་འབད་བའི་གི་ལག་ཁྱེར་ཅིག་དགོ་པས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ཨ་ལུ་འདི་ཚུ་ཏེ་དམིགས་བསལ་ཤེས་ཡོན་དང་ལྡན་པའི་ཡོད་རུང་ག་ཅི་ར་གནས་ཚད་ག་བཟུམ་ཅིག་ནང་ལྷབ་སྟེ་འབད་རུང་ཏེ་ནཱ་བཀོད་ཚོགས་ཀྱི་ཆོས་རྒྱུགས་ནང་འབད་རུང་ག་ཏེ་ར་འབད་རུང་ང་བཅས་ཀྱིས་ཁོང་ཅ་ཆ་འདི་བཟུམ་ཅིག་ལྷབ་ཅི་ཟེར་བའི་གི་ང་བཅས་ལག་ཁྱེར་འདི་ཚུ་བྱིན་ནི་གི་ལས་རིམ་ཡོད་ཡོད་ཟེར་ཞུ་ནི་ལགས། ལགས། ཏེ་ད་ལག་ཁྱེར་བྱིན་ནི་ཟེརཝ་ད་ལུ་ཏེ་ད་རེས་ང་བཅས་ར་དབང་པོ་ལུ་ད་དམིགས་བསལ་གྱི་རྒྱབ་སྐྱོར་དགོ་པའི་གི་ཏེ་ཨ་ལུ་ཚུ་ལུ་ད་བཀོད་ཚོགས་ཀྱི་ཆོས་རྒྱུགས་ཏེ་རྐྱབ་བཀོད་བཅུག་ཞིནམ་ལས་ཏེ་ལག་ཁྱེར་འདི་བྱིན་ནི་ཨིན་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཧེ་མ་ལས་ར་ཏེ་ང་བཅས་ར་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུ་ཚུ་ལུ་ལག་ཁྱེར་འདི་ཚུ་བྱིན་ནི་གི་སྲོལ་མེདཔ་ཨིན་ན་ལགས། ད་རེས་གསརཔ་ཨིན་ན་ལགས་ཏེ། མ་པ་ད་རེས་སྐབས་ཅིག་ལོ་རྒྱུས་དུམ་གྲ་རེ་ཏེ་གསརཔ་སྦེ་ཐོན་དོཝ་ཨིན་མས། ལགས། སྔོན་མ་ལས་ར་ཡོད་ཟེར་ཞུ་ནི་ལགས། ལགས། ད་ལག་ཁྱེར་འདི་དཔེ་ཆ་འདི་ཨ་ནི་ང་བཅས་ག་དེ་སྦེ་ལྷབ་སྟེ་འབད་རུང་ར་ཏེ་གནས་ཚད་དྲུག་པ་བརྒྱད་པ་བཅུ་པ་12་ག་དེ་ར་ག་དེ་ཅིག་ལྷབ་སྟེ་འབད་རུང་ར་ལག་ཁྱེར་བྱིན་ནི་ལུ་ཏེ་ཁོང་གི་གནས་ཚད་འདི་ཚུ་དང་ལྷོདཔ་ད་ལུ་ཨ་ནི་ཆོས་རྒྱུགས་བཀོད་ཚོགས་ཀྱི་ཆོས་རྒྱུགས་ནང་བཅའ་མར་གཏོགས་ནི་འདི་ཚུ་འདི་སྔོན་མ་ལས་ར་ཡོད་ཡོད་ཟེར་ཞུ་ནི་ལགས། ལགས། ཏེ་ད་ལག་ཁྱེར་འདི་བྱིན་ནི་ཟེརཝ་ད་ལུ་ད་བཀོད་ཚོགས་ཀྱི་ཆོས་རྒྱུགས་འདི་རྐྱབ་བཅུག་ནི་ཟེརཝ་ད་ལུ་ད་ང་བཅས་ར་རྒྱབ་སྐྱོར་དགོ་མི་གི་ཨ་ལུ་ག་ར་མེན་པས་ལགས། ད་དེ་ནང་ལུ་སྟབས་མ་བདེཝ་དུམ་གྲ་རེ་ཡོད་མི་ཨ་ལུ་འདི་ཚུ་ལུ་འབད་བ་ཅིན་ཏེ་བཀོད་ཚོགས་ཀྱི་ཆོས་རྒྱུགས་འདི་རྐྱབ་བཅུག་ནི་ཨིན། ཏེ་སྟབས་མ་བདེཝ་སྦོམ་ཡོད་མི་ཚུ་ལུ་འབད་བ་ཅིན་ཏེ་དེ་རྐྱབ་མི་དགོ་ཟེར་དེ་སྦེ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་དུམ་གྲ་རེ་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་ལུ་ལག་ཁྱེར་བྱིན། ཏེ་སྟབས་མ་བདེཝ་སྦོམ་ཡོད་མི་ཚུ་ལུ་ཏེ་ལག་ཁྱེར་མ་བྱིན་པར་བཞག་མི་འདི་འབད་བ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཁོང་ལུ་ཁྱད་པར་ཕྱེ་དོ་བཟུམ་ཅིག་འགྱོཝ་མས་ལགས། ཏེ་ཨ་ནི་ལུ་ནཱ་བུ་ཁ་ཐུག་ལས་ཏེ་ཐབས་ཤེས་འདི་ཚུ་ག་དེ་སྦེ་ར་བཏོན་ཏེ་ཡོད་ལགས། ལགས་བཀའ་དྲིན་ཆེ་ལགས། ང་བཅས་ཀྱི་དམིགས་བསལ་ཤེས་ཡོན་དང་ལྡན་མི་གི་ཨ་ལུ་སློབ་ཕྲུག་འདི་ཚུ་ཏེ་ང་བཅས་དཔེ་ཆ་ལྷབ་ནི་གི་ལྕོགས་གྲུབ་སོ་སོ་ཡོད་ཟེར་ཞུ་ནི་ལགས། ལགས། ཏེ་དཔྱེ་འབད་བ་ཅིན་ང་ར་མིག་ཏོ་གི་དཀའ་ངལ་ཡོད། ཏེ་ང་ར་གིས་ལྷབ་ནི་གི་གནས་སྟངས་དང་ལྷབ་ནི་གི་ཏེ་གོ་སྐབས་འདི་ཚུ་ཨ་ཙི་ཅིག་སོ་སོ་མ་འདྲཝ་སྦེ་འོང་། ཨ་ནི་འབད་ནི་དེ་གིས་ང་བཅས་ཀྱིས་ད་ནཱ་མར་སློབ་གྲྭ་ནང་ལས་ཕར་ཨ་ལུ་འདི་ཚུ་གི་རིག་རྩལ་སོ་སོ་ཏེ་ལྕོགས་གྲུབ་སོ་སོ་ཡོདཔ་ད་ལུ་ཏེ་ལ་ལུ་གིས་ཏེ་སྤྱིར་བཏང་གི་རྩ་གཞུང་འདི་ཚུ་ཏེ་ལྷབ་ཚུགས་པས། ད་ཨ་ནི་མ་ཚུགས་མི་འདི་ཚུ་ལུ་ང་བཅས་ཀྱིས་སོ་སོ་ཐབས་ལམ་བསྒྱུར་བཅོས་འབད་དེ་གིས་སྦེ་ཏེ་ང་བཅས་ཀྱི་སྤྱིར་བཏང་གི་ཨ་ནི་རྩ་གཞུང་ནང་ལས་ར་དུམ་གྲ་རེ་བསྒྱུར་བཅོས་འབད་དེ་འདི་ནང་ལུ་འབད་མ་ཚུགསཔ་འབད་བ་ཅིན་ང་བཅས་ལག་ལེན་དང་འདི་སྟོན་སྦྱང་གི་རིག་རྩལ་གྱི་ལྷབ་སྦྱོང་འདི་ཚུ་འབད་ནི་གི་ཨ་ནི་བཟའ་བཏུབ་ནི་མི་གི་ཏེ་ཁོང་གིས་ག་དེ་སྦེ་ལྷབ་ལྷབཔ་ཨིན་ན་ག་ཅི་ལྷབ་ལྷབཔ་ཨིན་ན་ཨ་ནི་འདི་ཚུ་གི་ང་བཅས་སློབ་གྲྭ་ནང་ལས་ཕར་ཏེ་ལག་ཁྱེར་འབད་རུང་ར་ཁོང་གིས་ལྷབ་སྦྱོང་འབད་བའི་གི་ཨ་ནི་ཐབས་ལམ་བཟུམ་ཅིག་སྦེ་ང་བཅས་སྟོན་མི་ཨིན་ཟེར་ཞུ་ནི་ལགས། ལགས། ད་ད་རེས་ཀྱི་འདི་ནང་ལུ་བཀོད་ཚོགས་ཀྱི་ཆོས་རྒྱུགས་བཀོད་དགོཔ་བཟོ་མི་འདི་ཏེ་གཙོ་བོ་ར་ད་ལག་ཁྱེར་འདི་གི་དོན་ལུ་སྦེ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་དམིགས་བསལ་གྱི་ཏེ་རྒྱབ་སྐྱོར་དགོ་མི་གི་ཏེ་ཨ་ལུ་ཚུ་གིས་ཏེ་ད་རེས་ད་ལག་ཁྱེར་འདི་ཏེ་བྱིན་ནི་ཨིན་ཟེརཝ་ད་ལུ་ད་ཁོང་ལ་ལུ་ཅིག་གིས་འབད་བ་ཅིན་འདི་ཏེ་དེ་འབད་ཚུགས་པའི་གི་ཏེ་གདོང་ཁ་གུ་ལས་གནས་སྟངས་ནང་ལུ་ཡོདཔ་འོང་། ཏེ་ང་བཅས་ར་ཕམ་ཆ་ཁྱབ་ལ་ལུ་གིས་འབད་བ་ཅིན་འདི་ཏེ་དེ་དུམ་གྲ་ཅིག་ཁོང་ལུ་ད་སྟབས་མ་བདེཝ་ཡོདཔ་བཟུམ་སྦེ་ཏེ་ཁོང་གི་ལྷབ་སྦྱང་ལུ་ཡང་ཏེ་ཐོ་སྦོམ་སྦེ་ར་ཕོག་སྟེ་ཡོད་པའི་གི་ལོ་རྒྱུས་དེ་སྦེ་བཤད་དེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཧེ་མ་ལས་ར་ང་བཅས་ར་ད་ཕམ་འདི་ཚུ་དང་གཅིག་ཁར་ལུ་ནཱ་བུ་གིས་བསྟུན་གྲོས་འདི་ཚུ་འབད་དེ་གིས་སྦེ་ག་དེ་སྦེ་ར་འཆར་གཞི་འདི་ཚུ་བརྩམས་ཏེ་ལག་ཁར་སྒྲིག་ཅི་ག་ཅི་ལགས། ལགས་སོ་ལགས། བཀའ་དྲིན་ཆེ། ང་བཅས་ཀྱི་ཨ་ལུ་འདི་ཚུ་ཏེ་དཔེ་ཆ་ལྷབ་སྟེ་གིས་སྦེ་ཏེ་ཆོས་རྒྱུགས་བཀོད་ནི་གི་ཏེ་དབྱེ་ཞིབ་འབད་ནི་གི་འདི་ཚུ་འདི་ཏེ་རང་བཞིན་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་བཀོད་ཚོགས་ཀྱི་ལག་ཁྱེར་ཐོབ་ཐང་དང་དེ་ལས་ཨ་ལུ་འདི་ཚུ་གི་ཤུལ་ལས་སློབ་གྲྭ་དྲུག་པ་སློབ་རིམ་དྲུག་པ་བརྒྱད་པ་བཅུ་པ་12པ་ཨ་ནི་འདི་ཚུ་ནང་ལུ་ཏེ་རང་གི་ལྕོགས་གྲུབ་དང་བསྟུན་ཏེ་ལྷབ་སྟེ་གིས་སྦེ་ཏེ་ཁོང་གི་ཏེ་ཤུལ་ལས་གྲུབ་འབྲས་དང་དེ་ལས་ལག་ཁྱེར་འདི་ཚུ་བྱིན་ཐབས་ཀྱི་དེ་ལས་ང་བཅས་བསྟུན་གྲོས་འདི་མ་བཏུབ་བཏུབ་སྦེ་སྔོན་མ་ལས་ར་འབད་ཡི་ཟེར་ཞུ་ནི་ལགས། ད་རུང་ཕམ་འདི་ཚུ་ལས་ཨ་ཙི་རེ་བསྟུན་ཕམ་འདི་ཚུ་ཁོང་ཨ་ནི་འབྲེལ་གཏོགས་ཡོད་མི་ཆ་ཁྱབ་ཏེ་ཁོང་ལུ་འོས་འབབ་ཡོད་མི་ཆ་ཁྱབ་ང་བཅས་ཀྱིས་ཁོང་དང་གཅིག་ཁར་ཏེ་བསྟུན་གྲོས་འབད་འབདཝ་ཡོད། ཏེ་ང་བཅས་ཀྱི་བཀོད་ཚོགས་ཀྱི་འགོ་དཔོན་དང་ཏེ་ཕྱག་ལཱ་གནང་མི་འདི་ཚུ་དེ་ལས་ང་བཅས་ཀྱི་ཤེས་རིག་ལྷན་ཁག་གི་ཏེ་ཨ་ནི་འགོ་དཔོན་འདི་ཚུ་གཅིག་ཁར་ཨ་ནི་འབྲེལ་བ་འབད་དེ་གིས་སྦེ་བསྟུན་གྲོས་འབད་དེ་གིས་སྦེ་ཏེ་ང་བཅས་ཀྱི་ཨ་ནི་ལམ་སྟོན་འདི་ཏེ་ང་བཅས་བཀོད་ཚོགས་ཀྱི་རྩ་གཞུང་དང་མཁས་རིག་གི་བཀོད་ཚོགས་ཅིག་ཡོད་པས་ལགས། ཨ་ནི་ནང་ལས་ར་ཆ་འཇོག་འབད་དེ་གིས་སྦེ་ཏེ་ང་བཅས་གོ་བརྡ་སྤྲོད་པའི་སྒང་ཨིན། ད་ལྟོ་ཡང་ལག་ལེན་ཡང་འཐབ་པའི་སྒང་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་རིས་ནཱ་ལས་རིམ་གཙོ་འཛིན་འགོ་དཔོན་ཧོམ་གྱིས་ཏེ་ང་བཅས་རྒྱང་བསྒྲགས་ཀྱི་ནང་ལུ་བྱོན་ཏེ་གིས་སྦེ་ཁ་གསལ་སྦེ་ཏེ་ང་བཅས་ར་ལས་རིམ་གཟིགས་གནང་མི་ཡོངས་ལུ་ཞུ་གནང་མི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་ལགས། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། དངུལ་རྩིས་ལྷན་ཁག་གིས་ཏེ་མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་ཏེ་དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་ལུ་ཏེ་རྒྱལ་ཁབ་ཀྱི་བུ་ལོན་ཡོངས་བསྡོམས་འདི་ཏེ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་པས། ཏེ་དུས་ཅི་སྤྱི་ཟླ་གསུམ་པའི་གི་སྤྱི་ཚེས་31ཚུན་ཚོད་ལུ་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་267ལྷགཔ་ཅིག་ཡོདཔ་ཨིནམ་ད་ཏེ་དེ་དངུལ་ཀྲམ་ཐེར་འབུམ་240ལྷགཔ་ཅིག་འདི་ཏེ་ཕྱིའི་བུ་ལོན་དང་དངུལ་ཀྲམ་ཐེར་འབུམ་27མ་ལངམ་ཅིག་འདི་ཏེ་ནང་འཁོད་ཀྱི་བུ་ལོན་ཚུ་ཨིན་པས། ཏེ་མ་གཞི་མི་དམངས་བུ་ལོན་གྱི་ཏེ་གནས་ཚད་འདི་ཡར་སེང་སོང་སྟེ་ཡོད་རུང་སྙན་ཞུ་དང་འཁྲིལ་བ་ཅིན་ཏེ་བུ་ལོན་གྱི་ཉེན་ཁ་ ཉེན་ཁ་ཚུ་ཏེ་འཛིན་སྐྱོང་འཐབ་ཚུགས་པའི་གི་གནས་སྟངས་ནང་ར་ཡོདཔ་མ་ཚད་ཏེ་ཆུ་བུ་ལོན་གྱི་ཉེན་ཁ་ཡང་དེ་ཅིག་ར་མེད་ཟེར་ཨིན་པས། ན་ཧིང་སྤྱི་ཟླ་12པ་དང་དུས་ཅི་སྤྱི་ཟླ་3པ་མཇུག་བསྡུ་ཁམས་ཀྱི་བར་ན་ལུ་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོད་རུང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ས་ཡ་650དེ་ཅིག་གིས་མར་ཕབ་སོང་སྟེ་འདུག། ཕྱིའི་བུ་ལོན་ཡོངས་བསྡོམས་དངུལ་ཀྲམ་ཐེར་འབུམ་240ལྷགཔ་ཅིག་ཡོད་ས་ལས་ཐེར་འབུམ་170མ་ལངམ་ཅིག་འདི་གློག་མེ་ལས་འགུལ་དང་འབྲེལ་བའི་བུ་ལོན་ཚུ་ཨིན་མས། ཏེ་གློག་མེ་ལས་འགུལ་གྱི་བུ་ལོན་འདི་ཡང་མང་སྡེ་ཆུ་གློག་མེ་ལས་འགུལ་དང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དེ་ལས་ནི་ཀ་ཆུ་གློག་མེ་ལས་འགུལ་དང་དར་དཀར་ཆུ་གློག་མེ་ལས་འགུལ་དེ་བཟུམ་སྦེ་བ་སོ་ཆུ་གློག་མེ་ལས་འགུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་ལས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་དངུལ་ཀྲམ་ཐེར་འབུམ་73ལྷགཔ་ཅིག་ཡོདཔ་ད་དེ་ཡང་ཕྱིའི་བུ་ལོན་ནང་བརྒྱ་ཆ་30ལྷགཔ་ཅིག་གི་རྩིས་ཨིན་མས། ཏེ་སྤྱི་ལོ་2016ལོའི་མི་མང་བུ་ལོན་སྲིད་བྱུས་དང་འཁྲིལཝ་ད་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་ལོ་ལྔ་འཆར་གཞི་གི་རྩིས་ནང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་35གི་ནང་འཁོད་བཞག་དགོཔ་སྦེ་ཨིན་མས། ད་རེས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་བརྒྱ་ཆ་31ལྷགཔ་ཅིག་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བའི་བུ་ལོན་འབདཝ་ལས་ལས་འགུལ་ཚུ་རྐྱབ་ཚར་བའི་སྒང་ལས་རྒྱ་གར་ལུ་ཕྱིར་ཚོང་འཐབ་ནི་སྦེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་ཚུ་ཡོདཔ་སྦེ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གློག་མེ་དང་འབྲེལ་བའི་བུ་ལོན་བརྒྱ་ཆ་90ལྷགཔ་ཅིག་རྒྱ་གར་གྱི་རུ་པི་འབདཝ་ལས་ཕྱིའི་དངུལ་བརྗེ་སོར་གྱི་གནས་སྒོ་ནང་ཉེན་ཁ་ག་ནི་ཡང་མེད་ཟེར་ཨིན་མས། དེ་ཡང་འབྲུག་པའི་དངུལ་ཀྲམ་དང་རྒྱ་གར་གྱི་རུ་པི་གི་གནས་གོང་འདི་འདྲན་འདྲ་སྦེ་ཡོད་ནི་དེ་གིས་ཨིན་མས། ཏེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26དང་ས་ཡ་550ཡོད་མི་ནང་ལས་དངུལ་ཀྲམ་ཐེར་འབུམ་14འདི་གཞུང་གིས་འགན་འཛིན་ཨིནམ་ད་དེ་བཟུམ་སྦེ་ནང་འཁོད་ཀྱི་བུ་ལོན་ནང་དངུལ་ཀྲམ་ཐེར་འབུམ་12མ་ལངམ་ཅིག་འདི་དུས་ཐུང་མཛོད་དངུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་དང་གཅིག་ཁར་གཞུང་གིས་འགན་ལེན་འབག་སྟེ་དངུལ་ཀྲམ་ཐེར་འབུམ་5ལྷགཔ་ཅིག་སྐྱིན་འགྲུལ་བྱིན་ཏེ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་དང་བསྟུན་ཕུན་ཚོགས་གླིང་ལུ་ཏེ་སྨྱོ་རྫས་ནག་ཚོང་འཐབ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་སྤྱི་ཟླ་9པའི་ནང་ལས་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་ཞིནམ་ལས་ཏེ་ཕུན་ཚོགས་གླིང་ལུ་སྨྱོ་རྫས་དང་འབྲེལ་བའི་གནད་དོན་ཁག་200ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ས་མཚམས་འཛུལ་སྒོ་ཚུ་ལོག་སྒོ་མ་ཕྱེ་བའི་ཧེ་མ་དང་ཕྱདཔ་ད་ཏེ་ལོག་ལྟབ་ཀྱིས་ཡར་སེང་སོང་སྟེ་འདུག། ཁྲིམས་སྲུང་འགག་པ་དང་འཁྲིལཝ་ད་སྨྱོ་རྫས་དང་འབྲེལ་བའི་གནད་དོན་འདི་ནང་འབྲེལ་བ་ཡོད་མི་ཚུ་གི་གྲས་ལས་ཁོང་18དེ་ཅིག་སློབ་ཕྲུག་ཚུ་ཨིན་མས་ཟེར་བཤད་ཅི། ཏེ་ན་ཧིང་ས་མཚམས་འཛུལ་སྒོ་ཚུ་ལོག་སྒོ་མ་ཕྱེ་བའི་ཧེ་མ་སྨྱོ་རྫས་དང་འབྲེལ་བའི་གནད་དོན་ནང་ལུ་སློབ་ཕྲུག་གཉིས་ལས་བརྒལ་བདའ་མ་ཟུན་པས། ད་རེས་སྨྱོ་རྫས་ཚུ་གི་གྲས་ལས་མང་ཤོས་ཅིག་ར་ཨེསི་པི་པ་ལཱསི་ཟེར་མི་འདི་ནག་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་9པའི་ནང་ལས་དུས་ཅི་སྤྱི་ཟླ་4པ་ཚུན་ཚོད་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་སྟོང་ཕྲག་ཁལ་མ་ལངམ་ཅིག་བདའ་ཟུན་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་མི་ཚུ་གིས་ལམ་ལུགས་དང་སྒྲིག་གཞི་ནང་སྨན་གྱི་ནུས་པ་ཡོད་མི་སྨྱོ་རྫས་དང་རྫས་རིགས་དུམ་གྲ་རེ་ལག་ལེན་འཐབ་ཆོགཔ་སྦེ་ཡོད་མི་གི་ཐད་ཁར་གོ་བ་ད་ལོག་སྦེ་ལེནམ་མས་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ནག་ཚོང་འཐབ་མི་ཚུ་གཙོ་བོ་ར་གསང་བའི་སྙན་ཞུ་འབད་མི་དང་འགེགས་སྲུང་ཚུ་ནང་ལས་ཕར་ཧང་སྟོང་མ་ཞིབ་དཔྱད་འབད་བའི་སྐབས་བདའ་ཟུན་དོ་ཡོདཔ་ཨིན་མས། འདི་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་དང་པ་དང་བཞི་པའི་བར་ན་འཐབ་འཛིང་དང་སྨྱོ་རྫས་ལག་ལེན་འཐབ་མི་དེ་ལས་སྨྱོ་རྫས་ནག་ཚོང་འཐབ་མི་ཚུ་བརྩིས་ཏེ་བྱ་ངན་གྱི་གནད་དོན་ཁག་330ལྷགཔ་ཅིག་བདའ་ཟུན་ནུག། དེ་ཚུ་གི་གྲས་ལས་བྱ་ངན་མཐོ་ཤོས་ར་སྨྱོ་རྫས་ལག་ལེན་འཐབ་མི་དང་དེ་གི་འོག་ལས་ར་སྨྱོ་རྫས་དང་རྫས་རིགས་ཚུ་ནག་ཚོང་འཐབ་མི་འདི་ཐོན་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་རྒྱལ་ཁབ་ནང་དེ་བཟུམ་གྱི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ཉེན་སྲུང་ལྟ་སྐོར་གྱི་ལམ་ལུགས་ཚུ་སྒྲིང་སྒྲི་བཟོ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་ཞུཝ་ཨིན། སྤུ་ན་ཁ་ཁུ་རུ་ཐང་ཁྲོམ་ཁར་ཡོད་པའི་ཀ་ཇ་ཁྲོམ་གྱི་ས་གོ་ནང་ལུ་ཚོད་བསྲེ་བཙོང་ས་གི་ས་གོ་ཚུ་བདེ་ཏོག་ཏོ་སྦེ་བཟོ་སྟེ་འདུག། ཏེ་ས་གོ་དེ་ནང་ལུ་ཏེ་ཧེ་མ་ལས་ཡོད་པའི་གི་ཚོད་བསྲེ་བཙོང་ས་གི་ས་གོ་དེ་བཤུབས་ཏེ་སྦེ་ཏེ་ལོག་གསརཔ་རྐྱབ་སྟེ་ཡོདཔ་ལས་ཚོད་བསྲེ་བཙོང་མི་ཚུ་གིས་ཏེ་ཁོང་གི་ཚོང་ལཱ་ཚུ་ལེགས་ཤོམ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། ད་རེས་ཚོད་བསྲེ་བཙོང་མི་ཚུ་ལུ་ཁོང་རའི་ཐོན་སྐྱེད་ཚུ་བཀྲམ་བཞག་ནིའི་དོན་ལས་ས་གོ་བྱིན་ཏེ་ཡོདཔ་ད་ཧེ་མ་འབད་བ་ཅིན་དེ་བཟུམ་མའི་གི་མཐུན་རྐྱེན་ཚུ་མེདཔ་ཨིན་པས། དེ་བཟུམ་མའི་མཐུན་རྐྱེན་ཚུ་རྩི་ས་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ལས་ཧེ་མ་འདམ་དང་དེ་ལས་ཐལཝ་དང་འབྲེལ་བའི་དཀའ་ངལ་ཡོད་མི་ཚུ་སེལ་ཚུགས་ཏེ་སྦེ་འདུག། ད་རུང་ས་གོ་འདི་ནང་གློག་མེ་ཡང་བཙུགས་ཏེ་ཡོདཔ་ལས་ཚོང་ལཱ་ཚུ་གནམ་ཕྱི་རུ་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་སྟེ་ཡོད་མི་དང་བསྟུན་ཚོད་བསྲེ་བཙོང་མི་ཚུ་གིས་ཁོང་རའི་ཚོང་ལཱ་ཚུ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། ཧེ་མ་འབད་བ་ཅིན་ང་བཅས་ས་གོ་འབད་རུང་ཏི་པ་འོག་ལུ་འབད་སྦེ་ཏེ་སབ་ཇི་འདི་ཚུ་ག་ར་ཉིམ་གིས་མེདཔ་བཏང་། དེ་ལས་ཐལཝ་དང་རླུང་མ་འདི་ཚུ་གིས་སབ་ཇི་ག་དེ་སྦེ་ལེགས་ཤོམ་བཞག་རུང་ང་བཅས་སབ་ཇི་འདི་ག་ར་མེདཔ་འགྱོཝ་མས་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཁྱིམ་ནང་འདི་ཚུ་ག་ར་དགའ་ཏོག་ཏོ་སྦེ་བཟོ་བྱིན་སྦེ་ད་འདི་སྟབས་བདེ་ཏོག་ཏོ་ དེ་ཅིག་འོང་ལགས། མི་གི་ཐད་ཁར་ལས་འབད་རུང་གནམ་མེད་ས་མེད་མི་དགའ་ཏོག་ཏོ་ཚུ་སྦེ་ལགས། ཏེ་ང་བཅས་ནཱ་སོ་ཀེཊ་འདི་ཚུ་ཡང་བཙུགས་ཏེ་འདུག་ལགས། ད་འདི། དེ་ར་ཀ་ཇ་ཁྲོམ་གྲུབ་ཞིནམ་ལས་ཧིང་སངས་ས་ཡོད་འདི་གིས་མི་ཚུ་བལྟ་འོང་ག་ར་འོང་ནི་འདི་གིས་མི་ཨ་ཙི་མངམ་འོང་མས་ཟེར་ཞུ་དོ་ལགས། ཧེ་མ་བ་ཅིན་འདི་ད་རེས་ཀྱི་ཨ་ནི་ང་བཅས་རའི་དངུལ་ཕོགས་འདི་ཨ་ཙི་མངམ་ཧེ་མ་བ་འདི་ཚུ་ད་རེས་འདི་ཐོབ་ཚུགས་ཀྱི་རེ་བ་བསྐྱེད་དེ་ཡོད་ཟེར་ཞུ་དོ་ལགས། ཚོད་བསྲེ་ཁྲོམ་འདི་ཁར་ལྟ་བུ་ར་ཚོད་བསྲེ་བཙོང་སྡོད་མི་ཚུ་གི་དོན་ལས་ས་གོ་ཁལ་གཅིག་གཅིག་དང་བདུན་ཕྲག་ངལ་གསོ་གི་སྐབས་སོ་ནམ་གྱི་ཐོན་སྐྱེད་ཚུ་བཙོང་པར་འོང་མི་ཞིང་ལཱ་འབད་མི་ཚུ་གི་དོན་ལས་ས་གོ་སོ་སོ་སྦེ་ར་ཡོདཔ་ཨིན་པས། ཏེ་ས་གོ་འདི་ནང་ཚོད་བསྲེ་བཙོང་མི་100ལྷགཔ་ཅིག་ཤོང་ཚུགས་ཏེ་ཡོདཔ་ཨིན་མས། ཨ་ནི་བ་ར་འབད་ནི་ལགས། ད་གཙང་ཕལ་ལི་འདི་སབ་ཇི་གི་ལཱ་ད་རྩ་འགེངས་དགོ་པས་ལགས། ད་ཨ་ནི་བཟུམ་སྦེ་གཞུང་གི་རོགས་ཀྱིས་ང་བཅས་མི་སེར་གྱི་དོན་ལུ་འདི་མ་བཏུབ་བཏུབ་སྦེ་མི་བཙུགས་ག་ཅི་གུ་ཅི་ཆ་མཉམ་འབད་བྱིན། ད་ནཱ་བ་ཆབ་གསང་འབད་རུང་ཨ་ནཱ་ཧིང་སངས་ས་དགའ་ཏོག་ཏོ་བཟོ་ཨ་ནི། ང་བཅས་ཐིམ་ཕུག་འགྱོ་མ་ཚུགས་མི་ལགས། དེ་ལས་ང་བཅས་ར་ནཱ་ལུ་བཙོང་མ་ཚུགས་མི་གི་མཐུན་རྐྱེན་འདི་ཚུ་ཏེ་ཡར་དང་མར་འབག་འགྱོ་མ་དགོ་པར་རྫོང་ཁག་ལྔ་དེ་ཅིག་གི་མི་སེར་གྱིས་ཏེ་ད་ལྟོ་ཚུན་ཚོད་ནཱ་ལུ་ཚོང་སྒྱུར་འཐབ་སྟེ་ཡོད་ལགས། དེ་ནང་ཚན་ལས་ཏེ་ད་རེས་ཁྲོམ་འདི་སྦོམ་སྦེ་ཏེ་རྒྱ་སྐྱེད་བཏང་ད་ནི་འདི་གིས་ཏེ་ཕན་རླབས་གནམ་མེད་ས་མེད་ཆེ་ནི་མས་ཟེར་ཞུ་ནི་ཨིན་ལགས། ད་ལྟོ་ནཱ་འོང་སྦེ་ང་རའི་ཤིང་འབྲས་ཀྱི་ས་གོ་ནང་ཤིང་འབྲས་ནོར་བཏུབ་ད། ཨེ་པཱལ་འབད་ཨེ་པཱལ་སོ་སོ་ལགས། གྱོན་འབད་གྱོན་སོ་སོ། ཤིང་འབྲས་ག་རང་སོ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 ་སྦེ་ལགས། སབ་ཇི་བཟུམ་ཀེ་བ་ཅིག་ནོར་བ་ཅིན་ཀེ་བ་གི་ས་གོ་ཅིག་ནང་ཨིན་མ་འབད་ཨིན་མ་ས་གོ་ཅིག་ནང་ཧེ་མ་འབད་བ་ཅིན་ཨ་ནི་སྦེ་གི་གནས་སྟངས་ཅིག་ག་ནི་ཡང་ཤར་མ་ཚུགས། ག་ར་སླ་བསྲེ་ཀོ་བསྲེ་སྦེ་རུལ་རུལ་དང་སླ་བསྲེ་མེ་བསྲེ་སྦེ་ཁྱིམ་ནང་ལྷོད་པའི་སྒང་ལས་བཟའ་བཏུབ་ཡོད་བཟའ་མ་བཏུབ་མངམ་སྦེ་ཐོནམ་མས། མ་གཞི་ས་གོ་ལག་ལེན་འཐབ་ནི་གི་འཐུས་འདི་ཡར་སེང་འབད་དོ་ར་འབད་རུང་འབྲུག་རྒྱང་བསྒྲགས་ཀྱིས་ཞིང་ལཱ་འབད་མི་དང་ཚོད་བསྲེ་བཙོང་མི་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གི་ཁ་ཐུག་ལས་གནད་དོན་འདི་གི་ཐད་ཁར་ཉོགས་བཤད་ག་ནི་ཡང་མེད་ཟེར་ཨིན་མས། ཏེ་ལྟ་བུ་ར་ཚོད་བསྲེ་བཙོང་མི་ཚུ་གི་དོན་ལས་ཟླ་རིམ་གྱི་འཐུས་འདི་ལོག་ལྟབ་སྦེ་དངུལ་ཀྲམ་3000ལུ་ཡར་སེང་འབད་དེ་ཡོདཔ་ད་བདུན་ཕྲག་ངལ་གསོ་གི་སྐབས་ཐོན་སྐྱེད་ཚུ་བཙོང་པར་འོང་མི་ཞིང་ལཱ་འབད་མི་ཚུ་གིས་འབད་བ་ཅིན་ཉིནམ་རེ་ནང་དངུལ་ཀྲམ་10ལས་20གི་བར་ན་སྤྲོད་དགོཔ་ཨིན་པས། ཀ་ཇ་ཁྲོམ་འདི་ས་གཞི་ཨེ་ཀར་3ནང་ཆགས་ཏེ་ཡོདཔ་ད་ཁྲོམ་འདི་ནང་སྤྲོ་འཆམ་གྱི་ས་གོ་ཚུ་ཡང་ཡོདཔ་ཨིན་མས། ཏེ་ཁྲོམ་ཆགས་ནི་གི་ལཱ་ཚུ་སྤུ་ན་ཁ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་གིས་འབད་ཡོདཔ་ད་ལཱ་འདི་ཡང་ཟླཝ་4གི་ནང་འཁོད་མཇུག་བསྡུ་ནུག། ཁྲོམ་འདི་མི་མང་གི་དོན་ལས་ཧེ་མའི་ཟླཝ་གི་སྤྱི་ཚེས་30ལུ་སྒོ་ཕྱེ་སྟེ་ཡོདཔ་ཨིན། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་ཏེ་གོ་སྐབས་ཀྱི་རྩེད་འགྲན་གྱི་ནང་ལུ་ད་རེས་ཕུན་ཚོགས་གླིང་སི་ཊི་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། ཏེ་རྩེད་འགྲན་འདི་བར་མཚམས་མ་ལེན་པའི་གི་ཧེ་མ་ལུ་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་བཙུགས་ནུག། ཏེ་ཨིན་རུང་རྩེད་འགྲན་འདི་ནང་ཏེ་མཇུག་བསྡུ་རནམ་ད་ལུ་ཏེ་ཕུན་ཚོགས་གླིང་ཨེཕ་སི་གིས་ཡང་གོལ་གཅིག་བཙུགས་ཏེ་ཡོདཔ་ལས་གྲ་འགྲིག་སོང་ཡོདཔ་ཨིན་པས། ཏེ་ནངས་པ་བསྟན་སྲུང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་འགྲན་བསྡུར་འདི་ནང་ལུ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཡང་ཐོབ་ནི་ཨིན་པས། རྒྱ་གར་བེང་ག་ལུ་རུ་ལུ་ཏེ་གཟའ་ཉིམ་གི་ཚེ་འགོ་འདྲེན་འཐབ་ཡོད་མི་ཏེ་ཨིན་ཌི་ཡཱན་ཨོ་པཱན་པེ་ར་ཨེ་ཐི་ལེ་ཊིཀསི་གི་ཏེ་རྒྱལ་སྤྱིའི་འགྲན་བསྡུར་ཐེངས་ལྔ་པའི་གི་ནང་ལས་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལ་མ་གིས་ཨམ་སྲུའི་དཔུང་རྡོ་བཀོག་ནི་གི་ཏེ་དབྱེ་ཁག་གི་ནང་ལུ་དངུལ་གྱི་རྟགས་མ་ཐོབ་ནུག། ཏེ་འཆི་མེད་ཀྱིས་འགྲན་བསྡུར་དེ་ནང་ལུ་དཔུང་རྡོ་མི་ཊར་5དང་སེན་ཊི་མི་ཊར་71བཀོག་ཚུགས་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིནམ་ད་ཏེ་མོ་གིས་གསེར་གྱི་རྟགས་མ་ཐོབ་མི་དེ་སེན་ཊི་མི་ཊར་17གྱིས་བདག་འཛིན་མ་ཚུགསཔ་ཨིན་པས། ཏེ་ད་རེས་མོ་གིས་རྒྱལ་སྤྱིའི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་མི་དེ་ཐེངས་བཞི་པ་ཨིན་པས། ཏེ་སྐྱེས་ལོ་30ལང་མི་འཆི་མེད་སྒྲོལ་མ་གིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་ར་སྤྱི་ལོ་2019ལུ་པེ་ཅིང་གྲེནཌ་པི་རི་གི་ཏེ་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ཡོདཔ་ད་ལོ་འདི་ནང་ར་ཏེ་དུ་བཱའི་ཝོལཌ་པེ་ར་ཨེ་ཐི་ལེ་ཊིཀསི་གི་ཏེ་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་མོ་གིས་སྤྱི་ལོ་2001ལོའི་ཊོ་ཀིའོ་པེ་ར་ལིམ་པིཀསི་གེམསི་ནང་ལུ་ཡང་ཏེ་དོ་འགྲན་འབད་ཡོདཔ་ཨིན་པས། ཏེ་འཆི་མེད་དེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ནང་ལུ་རྩེད་རིགས་དང་ཏེ་འཕྲོད་བསྟེན་ཤེས་ཡོན་སྦྱང་པའི་སྒང་ར་ཨིནམ་ད་ཏེ་མོ་ར་ལོ་ངོ་དང་པའི་གི་སློབ་ཕྲུག་ཨིན་པས། ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་འབད་ཡི། ཨིན་རུང་ནཱ་འོང་སྦེ་སིལ་ཝར་མེ་ཌལ་ཅིག་ཐོབ་སྦེ་ཨ་ཙི་ཅིག་སེམས་ལུ་དགའ་བ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི། ཧེ་མ་དང་ཕྱདཔ་ད་ཨ་ཙི་འཇམ་མི་ཨིན་རུང་མི་མངམ་སྦེ་ཨ་ནི་འབད་ནི་གི་སེམས་ཨ་ཙི་འཚབ་འཚུབ་སྦེ་ཨ་ནི་འབད་ནི་གི་ཨ་ཙི་ཅིག་ཨ་ནི་ཅིག་འབད་མ་ཚུགས། ང་ར་སྦེ་ཆོས་བལྟ་མི་ཅིག་ཨིན། ཨིན་རུང་དེ་བ་ལྷག་སྦེ་བཀོ་སྦེ་མར་པེ་ར་ལིམ་པིག་གི་གེམ་འདི་ཚུ་ནང་ཕར་མེ་ཌལ་ཐོབ་ནི་གི་རེ་བ་དང་རེ་ཆེ། དེ་མ་ཚད་ཤུལ་ལས་འོང་མི་པེ་ར་ཨེ་ཐི་ལིཊ་འདི་ཚུ་ནང་ལུ་ཡང་ཨེན་ཀ་རེཇ་དང་འདི་ཚུ་འབད་དེ་ལས་ཁོང་ཚུ་ཡང་དེ་ལུ་འབད་བཅུག་ནི་གི་རེ་བ་ཡོད། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཤེས་རིག་ལྷན་ཁག་གིས་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་ཏེ་བཀོད་ཚོགས་ཀྱི་ཆོས་རྒྱུགས་འདི་སྟབས་བདེ་ཏོག་ཏོ་སྦེ་བཀལ་ཚུགས་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་པས། མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་ལུ་རྒྱལ་ཁབ་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་267་གུ་ལྷོད་དེ་ཡོདཔ་ཨིན་མས། རྒྱ་གར་ལུ་འགོ་འདྲེན་འཐབ་མི་Indian Open Para Athletics གི་འགྲན་བསྡུར་ནང་ལུ་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལ་མ་གིས་ཏེ་དཔུང་རྡོ་བཀོག་ནི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ནུབ་དང་བྱང་ཤར་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་སྟེ་སྦེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་ཕར་མི་མང་གསལ་བསྒྲགས་ཁག་དང་པ་ཅིག་ཕུལ་བའི་གི་ཤུལ་ལུ་ཏེ་ལས་རིམ་གྱི་ནང་ལུ་ཆོས་སྲིད་ལུགས་གཉིས་ཀྱི་སྐོར་ལས་ཏེ་རྒྱལ་སྲས་སྤྲུལ་སྐུ་མཆོག་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་ཏེ་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ཨ་ཐང་ཊེ་ནིང་ཨེ་ཀེ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་ཨིན་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་ནང་ལུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པོ་རོ་གརེ་མིང་དང་ཌེ་ཊ་བེསི་མེ་ནེཇ་མེནཊ་དང་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་ཨིན་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ལཱ་འགན་གནས་ཚད་ལས་ཁུངས་ཀྱིས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2་གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་འདི་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt དང་ཡང་ན་1711-0989་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ་Bhutan International Education Fair་2023་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལྷ་སའི་གནས་སྐོར་དོན་ལུ་ཐོ་བཀོད་ཚུ་སྤྱི་ཟླ་དྲུག་པའི་སྤྱི་ཚེས་20་ཚུན་འབད་ཚུགས་ནི་དང་དེའི་དོན་ལུ་སྙན་ཞུ་འཐུས་འབུམ་གཅིག་དང་སྦྲགས་རང་སོའི་མིང་དང་ལམ་ཡིག་དེ་ལས་ཀོ་བིཌ་ལག་ཁྱེར་ཁ་གསལ་ཚུ་གཏང་དགོ་ཟེར་ཨིན་མས། ལྷ་ས་ལྷོདཔ་ད་སྡོད་ས་ཡང་three star ཟ་ཁང་ནང་ཨིནམ་མ་ཚད་བཟའ་འཐུང་འགྲོ་འགྲུལ་དེ་ལས་ཉེན་བཅོལ་འཐུས་ཚུ་ཡང་ལས་སྡེའི་ཧོངས་ལས་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176-1135་དང་776-1135་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་བཏུབ། ཨ་ནི་ཅིམ་ཅི་ནི་དེ་བཏུབ་པ། ཅིམ་ཅི་བི་དུ་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ཨ་མ་ཐོན་པ་དེ་ལུ་སྒུག་ཤིག། ཨ་མ་སྐྱེན་ཅིག་གི་པ་དེ་ལུ། ཨ་མ་སྐྱེན་ཅིག་གི་ཏོ། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་ཌཱནསི་འདི་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་སྟོན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞིན་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ལས་རིམ་གཟིགས་མི་ཚུ་གིས་འབད་བ་ཅིན་ལས་རིམ་གྱི་དོན་ཚན་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་གཟིགས་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་སྐབས་སུ་བབ་པའི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཨིན་ཟེར་ཞལ་ལས་ག་ར་གིས་དེ་སྦེ་ར་གསུངས་པས་ཟེར་ཞུ་ནི། གནད་དོན་འདི་གུ་གཞི་བཟུང་སྦེ་ཞོན་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། ད་ལྟོ་བཟུམ་ཅིག་འབད་བ་ཅིན་ད་ཅི་གི་སྐུ་མགྲོན་འདི་ར་ཏེ་ནཱ་བཞུགས་ཏེ་གི་སྦེ་ཡོད་ཟེར། ཏེ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ང་ར་གིས་ཞུ་བ་ཕུལ་བཞིན་དུ་ད་ལྟོ་ཡང་ནཱ་ར་བཞུགས་ཏེ་གི་སྦེ་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་འཛམ་གླིང་རྒྱལ་ཁབ་གཞན་གྱིས་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་ཁ་ཡོད་ས་ཅིག་གི་བསྟོད་རྐྱབ་ས་གི་གཞི་ཅིག་སྦེ་ར་ཡོད་ཟེར་ལགས། ཏེ་ད་རེས་རིན་པོ་ཆེ་གིས་ཨ་ནི་སྦེ་གཟིགསཔ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་མི་སྡེ་ར་འབད་རུང་ཆོས་དང་མཐུན་པའི་མི་སྡེ་ཅིག་སྦེ་འོང་དགོ་ནི་ཨིན་པས་ཟེར་ལགས། རིན་པོ་ཆེ་གིས་གཟིགསཔ་ད་ལུ་ཆོས་དང་མཐུན་པའི་མི་སྡེ་ཅིག་སྦེ་ཡོདཔ་སྦེ་གཟིགསཔ་མས་ག་ཟེར་ལགས། ལགས་སོ། ད་མ་པ་ཆོས་དང་མཐུན་པའི་གི་མི་སྡེ་ཨིན་ག་མེན་འདི་དང་པ་ཟེརཝ་ད་ལུ་མི་རང་རང་སོ་སོ་གིས་འབད་བཞག་བཞག་བཞག་མནོ་བསམ་བཏང་ཐངས། ཏེ་ལན་གཉིས་པ་ཟེརཝ་ད་ལུ་དེ་ལས་ནཱ་ལས་ཕར་བལྟ་མི་འདི་གིས་བལྟ་ཐངས། ཏེ་ཨ་ནི་གཉིས་ལུ་རག་ལས་ཏེ་གིས་སྦེ་དེ་སྦེ་འབྱུང་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ད་ལྟོ་སྤྱིར་བཏང་གི་ཐོག་ལས་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཆོས་དང་མཐུན་པའི་མི་སྡེ་ཅིག་ཐད་རི་བ་རི་ར་ཨིན་ཟེར་ཞུ་ནི་ལགས། ཆོས་དང་མཐུན་པའི་གི་མི་སྡེ་ཅིག་ཨིན་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་སྡེ་འདི་ཏེ་ག་ར་ཨིན་དེ་སྦེ་དེ་སྦེ་ས་ཅི་རུང་ང་བཅས་ར་གི་ལམ་ལུགས་སྲོལ་གྱི་གཞི་བཟུང་སྟེ་གིས་སྦེ་ང་བཅས་ར་གི་སྐྱེས་ཞིནམ་ལས་མ་ཤི་ཚུན་ཚོད་ཀྱི་ནང་འཁོད་ནང་ལུ་ཚེ་གང་འདི་ཏེ་ལམ་ལུགས་སྲོལ་གྱི་གཞི་བཟུང་སྟེ་གིས་སྦེ་ར་ཡོད་ལགས། ལམ་ལུགས་སྲོལ་གྱི་གཞི་བཟུང་སྟེ་འོང་པའི་སྒང་ལས་དང་པ་དང་པ་ར་ང་བཅས་ཀྱི་ཨ་ལུ་འདི་ཏེ་སྐྱེས་ཚར་བའི་གི་ནམ་དུས་ལས་དང་པ་ར་སྐྱེས་རྩིས་དང་ལྷ་བསང་དང་དེ་ལས་འགོ་བཟུང་སྟེ་གིས་སྦེ་ང་བཅས་ར་གི་ཆོས་དང་འབྲེལ་བ་མ་འཐབ་རྩ་དང་པོ་ལས་མེད་ཟེར་ཞུ་ནི། དེ་གི་ནང་དེ་ཉིད་ལས་ཏེ་ཨ་ལུ་འདི་ཨ་ཙི་ཅིག་ཏེ་ནཱ་ལས་ཡར་ ལོགས་ཅིག་ཁ་ལས་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར། ཁ་ལས་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་སླབ་རུང་སླབ། ནང་པ་ཆོས་ལྡན་གྱི་རྒྱལ་ཁབ་ཟེར་སླབ་རུང་སླབ། དོན་ངོ་མ་ལུ་ཤེས་དགོཔ་འདི་ཆོས་དང་ལམ་སྲོལ་གྱི་འབྲེལ་བ་འདི་ཨིན་པས་ཟེར། ཨ་ནི་འབདཝ་ད་ཆོས་དང་ལམ་སྲོལ་གྱི་འབྲེལ་བ་ཅིག་ག་དེ་སྦེ་ཡོདཔ་སྦེ་གཟིགསཔ་མས་ག་ཟེར། ལགས། ད་ང་བཅས་ཨ་ནི་ཆོས་ཀྱི་སྙིང་པོ་ངོ་མ་འདི་ང་བཅས་ཀྱིས་ཧ་གོ་དགོ་ལགས། ཆོས་ཟེར་མི་འདི་ག་ཅི་ཨིན་ན་ཟེར། ཨ་ནི་ཆོས་ཟེར་མི་གི་སྙིང་པོ་ངོ་མ་འདི་ག་ཅི་སྨོ་ཟེར་འོངམ་ད་ལུ་ང་བཅས་ར་གི་ཐ་དམ་ཚིག་འདི་ཨིན་ཟེར་ཞུ་ནི་ལགས། བླམ་སློབམ་གྱི་བར་ན། ཕམ་བུ་གཞི་གི་བར་ན། གཉེན་དང་གྲོགས་ཀྱི་བར་ན། དེ་ལས་ལྟ་རྟོག་ས་གི་བར་ན། ཏེ་ང་བཅས་ར་མཆེད་གྲོགས་ཀྱི་བར་ན། ག་ཅི་མི་སྡེ་གི་བར་ན། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ག་ཅི་འབད་རུང་ཨ་ནི་ང་བཅས་ར་གིས་གཅིག་གིས་གཅིག་ལུ་ཏེ་མཐུན་ལམ་ད་ཐ་དམ་ཚིག་འདི། ད་ཨ་ནི་ཐ་དམ་ཚིག་འདི་ཡོད་པ་ཅིན་གཅིག་གིས་གཅིག་ལུ་གནོདཔ་མི་བཀལ། གཅིག་གིས་གཅིག་ལུ་གུས་ཞབས་འབད་འོང་། དེ་ལས་ང་བཅས་ར་གི་ཆོས་ཀྱི་ལྟ་བ་འདི་གྲུབ་པས་ལགས། ཨ་ནི་འབདཝ་ད་ཆོས་ཀྱི་སྙིང་པོ་ངོ་མ་འདི་ཐ་དམ་ཚིག་འདི་ཨིན་ལགས། དང་པ་ར་ཨ་ནི་མཁྱེན་དགོ་ལགས། ད་ལམ་ལུགས་སྲོལ་གྱི་ཐད་ལས་འགྱོཝ་ད་ལུ་ལགས། ད་ལམ་ལུགས་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ང་བཅས་ར་མི་གིས་ག་གིས་སླབ་ཨིན་ལགས། ང་བཅས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་གཞན་དང་མ་འདྲཝ་ཅིག་ཡོད་ཟེར། དེ་འབདཝ་ད་གཞན་དང་མ་འདྲཝ་ཟེརཝ་ད་མིག་ཏོ་གུ་མ་འདྲཝ་ཅིག་མཐོང་ཐོབ་ཅི། རྣམ་ཅོ་གུ་མ་འདྲཝ་ཅིག་གོ་གོཝ་ཨིན་ན་ཟེར་བ་ཅིན་དེ་ཙམ་ཅིག་མེན་ལགས། མཐོང་ཚུལ་ལུ་ཡང་མ་འདྲཝ་ཡོད། རྣམ་ཅོ་གུ་གོ་ཐངས་ཡང་མ་འདྲཝ་ཡོད། དེ་འབདཝ་ད་དོན་དག་ངོ་མ་ལུ་ཨ་ནི་གི་གནད་འགག་འདི་ར་མ་འདྲཝ་ཡོད་པས་ལགས། བཅུད་དོན་འདི་ར་མ་འདྲཝ་ཡོད་ཟེར་ཞུ་ནི་ལགས། བཅུད་དོན་མ་འདྲཝ་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་སྐད་ཡིག་ད་ལམ་ལུགས་སྲོལ་ནང་ལས་གཙོ་བོ་ད་ལྟོ་སྐད་ཡིག་ཨིན་མས་ལགས། སྐད་ཡིག་རྫོང་ཁ་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་རྫོང་ཁ་ནང་ལུ་ག་ཅི་ཡོད་ཟེར་བ་ཅིན་སྐད་ཡིག་གཞན་ལུ་མེད་པའི་གི་ཁྱད་ཆོས་ངོ་མ་ཅིག་ག་ཅི་ཡོད་ཟེར་བ་ཅིན་ཚིག་འབྲུ་རེ་རེ་བཞིན་དུ་ཞེ་ས་ཟེར་མི་ཅིག་དང་ཕལ་སྐད་ཟེར་གཉིས་ཡོད་ཟེར་ཞུ་ནི་ལགས། གོངམ་ལུ་ཞུ་ནི་གི་ཞེ་ས། སྤྱིར་བཏང་འདྲ་མཉམ་ལུ་སླབ་ནི་གི་ཕལ་སྐད་ཟེར་ཁག་གཉིས་ཡོད་ལགས། ཨ་ནི་འདི་ང་བཅས་ཡོདཔ་ཅིག་ཧ་ལམ་ཚིག་འབྲུ་ལས་ཚིག་འབྲུ་བརྒྱ་ཆ་ལས་རྐྱབ་འགྱོ་ཅི་འབད་བརྒྱ་ཆ་90་དེ་ཅིག་ལུ་ད་ཨ་ནི་ཞེ་ས་དང་ཕལ་སྐད་ཡོད་ཟེར་ཞུ་ནི། ད་དེ་མ་ཡིན་པའི་གི་སྐད་རིགས་གཞན་དང་གཞན་གྱི་མནོ་བསམ་བཏང་ཐོག་འགྱོ་ཅི་འབད་ད་ལྟོ་འཛམ་གླིང་རྒྱལ་སྤྱི་གི་སྐད་ཨིང་སྐད་ཨིན་པས་ལགས། ཨིང་སྐད་བཟུམ་ཅིག་གི་གནས་སྟངས་བལྟ་སྟེ་འབད་དེ་འབད་ས་ཅིག་རུང་ཞེ་ས་དང་ཕལ་སྐད་གཉིས་སྦེ་ཕྱེ་ཞུ་སྟེ་སྐད་ཡིག་ཁོ་ར་གི་ཚིག་འབྲུ་གི་ནང་ལས་ཅིག་ལྟ་འགྱོ་ཅི་འབད་བརྒྱ་ཆ་ལས་ཡོདཔ་ཅིག་ཧ་ལམ་10་དེ་ཅིག་གིས་མི་འོང་ཟེར་ཞུ་ནི་ལགས། ཏེ་མང་ཆེ་བ་ཅིག་གོངམ་ལུ་སླབ་སྟེ་འབད་རུང་སླབ་ཐངས་གཅིག། འོགམ་ལུ་སླབ་སྟེ་འབད་རུང་སླབ་ཐངས་ཚིག་འབྲུ་འདི་ལག་ལེན་འཐབ་པའི་གི་ལག་ལེན་འཐབ་ནི་ཚིག་འབྲུ་འདི་གཅིག་ར་ཨིན་ཟེར་ཞུ་ནི། ཨ་ནི་ང་བཅས་འབྲུག་རྒྱལ་ཁབ་ནང་གི་ཨ་ནི་སོ་སོ་ཡོད་མི་འདི་ག་ཅི་སྨོ་ཟེར་ག་ལས་གོངམ་དང་འོགམ་གྱི་བར་ན་གི་ཐ་དམ་ཚིག་འདི་སྟོནམ་ཨིན་ཟེར་ཞུ་ནི་ལགས། གོངམ་དང་འོགམ་གྱི་རྣམ་གཞག་འདི་མ་འཁྲུལ་ནི་གི་རྟགས་འདི་སྟོནམ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ལམ་ལུགས་སྲོལ་བཟུམ་ཅིག་འབད་དེ་འབད་ས་ཅིག་རུང་ཐ་ན་འདི་སྐུ་ཆེམས་ཅིག་བྱོན་མི་སྐབས་ལུ་ཆར་པ་རྐྱབ་པའི་གི་རྐྱབ་ཐངས་ཅིག་ལས་ར་རིམ་བཟུང་སྟེ་གི་སྦེ་གཞན་དང་མ་འདྲཝ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་གྱལ་ཁ་སྡོད་པའི་གི་འདི་སྡོད་ཐངས་ཅིག་ལས་རིམ་བཟུང་། ད་ཨ་ནི་ང་བཅས་ར་གི་ལམ་ལུགས་སྲོལ་གཞན་དང་མ་འདྲཝ་སྦེ་ཡོད་མི་འདི་མིག་ཏོ་གུ་མ་འདྲཝ་རྐྱངམ་ཅིག་མཐོངམ་མེན། མ་གཞི་ན་དོན་གྱི་གནད་འགག་ལུ་ཡང་ཏེ་ང་བཅས་ར་གི་ཁྱད་ཆོས་ཐ་དམ་ཚིག་འདི་སྟོནམ་ཨིན་ཟེར་ཞུ་ནི། ཨ་ནི་གོངམ་དང་འོགམ་གྱི་བར་ན་གི་རྣམ་གཞག་ཐ་དམ་ཚིག་འདི་སྟོན་ཏེ་གི་སྦེ་འོང་མི་ག་ལས་ང་བཅས་ར་གི་ཆོས་ཀྱི་སྙིང་པོ་འདི་དང་ལམ་ལུགས་སྲོལ་གྱི་སྙིང་པོ་འདི་གཉིས་ཆ་ར་ཐ་དམ་ཚིག་འདི་ལུ་ཐུག་སྟེ་གི་སྦེ་འོང་མི་ག་ལས་ཏེ་ཨ་ནི་གིས་ང་བཅས་ར་གི་ཏེ་ཆོས་དང་མཐུན་པའི་གི་ཏེ་ལམ་ལུགས་སྲོལ་ཅིག་སྦེ་དེ་སྦེ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཏེ་ང་བཅས་ར་ག་ཏེ་ར་འབད་དེ་འབད་ས་ཅིག་རུང་འཛམ་བུ་གླིང་ནང་ལུ་སྟབས་མ་བདེཝ་ག་ཅི་ལས་བརྟེན་ཏེ་གི་སྦེ་བྱུངམ་སྨོ་ཟེརཝ་ད་ལུ་ངོ་མ་འདི་ར་གོངམ་གིས་སླབ་འོག་མ་གིས་ཉན་མ་བཏུབ། འོགམ་གིས་སླབ་མི་འདི་གོང་མ་གིས་གསན་མ་བཏུབ། གོངམ་གིས་འོག་མ་ལུ་བྱམས་སྐྱོང་མེད། འོག་མ་གིས་གོང་མ་ལུ་གུས་ཞབས་མེད། བར་ན་འདྲ་འདྲ་གི་བར་ན་ལུ་བརྩེ་གདུང་མེད་པའི་འབདཝ་ད་ལུ་སྟབས་མ་བདེཝ་འདི་ཨ་ནི་གི་རྩ་བ་ཐོན་པས་ལགས། ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ལྟོ་དགའ་ཏོག་ཏོ་སྐྱིད་ཏོང་ཏོ་ཡོད་མི་འདི་གཙོ་བོ་ངོ་མ་འདི་ར་ཨ་ནི་གོངམ་གིས་འོགམ་ལུ་བྱམས་སྐྱོང་། འོག་མ་གིས་གོང་མ་ལུ་གུས་ཞབས། བར་ན་ཏེ་འབྲུག་མི་ཡོངས་བསྡོམས་ག་ར་ཨིན་ཏེ་འབད་དེ་འབད་ས་ཅིག་རུང་ག་ར་གཅིག་གིས་གཅིག་གི་བར་ན་ལུ་བརྩེ་གདུང་དང་དག་སྣང་། ཏེ་ཨ་ནི་ཡོད་པའི་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་དགའ་སྐྱིད་འདི་ཨ་ནི་རིགས་བྱུང་བྱུངམ་ཨིན་པས་ལགས། ཏེ་ཨ་ནི་དགའ་སྐྱིད་བྱུང་ས་གི་གཞི་ངོ་མ་འདི་ཆོས་ཟེར་རུང་ལམ་ལུགས་སྲོལ་ཟེར་རུང་གཙོ་བོ་ངོ་མ་འདི་ཨ་ནི་ཐ་དམ་ཚིག་འདི་འབདཝ་ལས་བརྟེན་ཏེ་གི་སྦེ་ཏེ་ཨ་ནི་ལམ་སྲོལ་གྱི་རྩ་བ་འདི་ཐ་དམ་ཚིག་འདི་ལུ་ཐུག་པས། ག་ཅི་སྦེ་དེ་ལུ་ཐུག་པས་ན་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ག་ཏེ་ལས་ཐོན་འོང་ཡི་ག་ཟེར་ཁོ་གི་བརྟེན་ས་གི་འབྱུང་ཁུངས་ཅིག་དགོ་པས་ལགས། ཁུངས་ཅིག་དགོ་པས་ལགས། ཨ་ནི་ཁོ་གི་ང་བཅས་ར་ག་ཅི་འབད་རུང་ཆོས་ཀྱི་སླབ་མི་འདི་ཁུངས་འདུག་མེན། ཨ་ནི་རོགས་རྒྱབ་ཁུངས་འདུག་ཟེར་མི་ཅིག་ད་ཨ་ནི་དགོ་པས་ལགས། ཏེ་ལམ་ལུགས་སྲོལ་འདི་རྒྱབ་ཁུངས་དགོ་པས་ལགས། རྒྱབ་ཁུངས་འདི་ག་ཏེ་ལས་ཐོན་ཡི་ཟེརཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ནང་པའི་གི་ཆོས་འདི་ལུ་བརྟེན་ཏེ་གི་སྦེ་ཐོན་འོངམ་ཨིན། ད་ཨ་ནི་འབད་ནི་འདི་གིས་ཆོས་དང་ལམ་སྲོལ་གྱི་བར་ན་འབྲེལ་བ་འདི་ཡོད་ཟེར་ཞུ་ནི་ཨིན། ད་ད་རེས་དུས་ཚོད་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་ཏེ་གི་སྦེ་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལྟ་ནི་ལེ་ཤ་ཐོབ། བཟུང་ནི་ལེ་ཤ་ཐོབ། མཐོང་ནི་ལེ་ཤ་མཐོང་འབདཝ་ད་ལུ་ང་བཅས་ར་སྤྱིར་བཏང་འབྲུག་མི་ཡོངས་དང་དེ་གི་ནང་དོན་འདི་ལས་ཡང་ཅིག་ན་གཞོན་ཚུ་གིས་ལྷབ་སྦྱང་ཅིག་འབད་དགོ་རུང་ལྟ་རྒྱ་མཐོང་རྒྱ་ཅིག་ལྟ་དགོ་རུང་དུམ་གྲ་ཅིག་རྒྱལ་ཁབ་གཞན་གྱི་ལམ་སྲོལ་དང་འབད་ཐངས་བྱ་ཐངས་ལུ་ཤུགས་ཆེ་སུ་ཅིག་སྦེ་འགྱོཝ་ཨིན་པས་ཟེར་ལགས། ཨ་ནི་འབདཝ་ད་ལུ་ང་བཅས་ར་དུས་ཚོད་དང་བསྟུན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་གི་མི་སྡེ་དང་མི་སེར་ན་གཞོན་ཟེར་འབད་ནི་མིན་འདུག། དེ་ཚུ་གི་མནོ་ལུགས་ཅིག་བསྒྱུར་བཅོས་འབད་དགོཔ་སྦེ་མི་གཟིགས་པས་ག་ཟེར་ལགས། ལགས། ད་མ་པ་དེ་གི་ཐད་ལུ་ལྷོདཔ་ད་རོགས་ཧེ་མ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་གནང་ནུག་ལགས། དུས་རྣམས་མི་འགྱུར་མི་རྣམས་འགྱུར་བ་ཡིན་ཟེར། ཏེ་ང་བཅས་ར་གི་ བརྗོད་དོན་དང་འབྲེལ་བའི་གི་བཀའ་སློབ་དང་ཞལ་བཀོད་འདི་ཚུ་མ་བཏུབ་བཏུབ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ལས་རིམ་གཟིགས་མི་ཚུ་གིས་འབད་རུང་རིན་པོ་ཆེ་གི་ཁ་ཐུག་ལས་བཅུད་ཅིག་ག་ཅི་གསུངས་གནང་དེས་ཟེར་བ་ཅིན་ཆོས་སྲིད་གཉིས་ལྡན་གྱི་བསྟན་པ་འདི་རྒྱས་དགོཔ་འདྲཝ་ཅིག་འབད་བ་ཅིན་མི་སྡེ་ནང་གཅིག་མཐུན་འདི་གཅིག་སྒྲིལ་འདི་ཁག་ཆེཝ་སྦེ་གསུངས་གནང་དེས་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་བཅས་ག་ར་འབད་རུང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ང་ར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་སྡོད་ཚུགས་པའི་གི་རེ་བ་དང་སྨོན་ལམ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཨ་ཐང་ཊེ་ནིང་ཨེ་ཀེ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་ཨིན་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་ནང་ལུ་ཐུལ་ཆེན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པོ་རོ་གརེ་མིང་དང་ཌེ་ཊ་བེསི་མེ་ནེཇ་མེནཊ་དང་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་ཨིན་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ལཱ་འགན་གནས་ཚད་ལས་ཁུངས་ཀྱིས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་འདི་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt དང་ཡང་ན་1711-0989གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལྷ་སའི་གནས་སྐོར་དོན་ལུ་ཐོ་བཀོད་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཚུན་འབད་ཚུགས་ནི་དང་དེའི་དོན་ལུ་སྙན་ཞུ་འཐུས་འབུམ་གཅིག་དང་སྦྲགས་རང་སོའི་མིང་དང་ལམ་ཡིག་དེ་ལས་ཀོ་བིཌ་ལག་ཁྱེར་ཁ་གསལ་ཚུ་གཏང་དགོ་ཟེར་ཨིན་མས། ལྷ་ས་ལྷོདཔ་ད་སྡོད་ས་ཡང་3 སི་ཊར་ཟ་ཁང་ནང་ཨིནམ་མ་ཚད་བཟའ་འཐུང་འགྲོ་འགྲུལ་དེ་ལས་ཉེན་བཅོལ་འཐུས་ཚུ་ཡང་ལས་སྡེའི་ཧོངས་ལས་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176-1135དང་776-1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་ཏུབ། ཡང་ཅིམ་ཅི་ནི་དེ་ཏུབ་པ། ཅིམ་ཅི་བི་དུ་མེ། མང་ངོ་ཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་གང་ཨོ། ད་ཨ་མ་ཐོན་པ་དེ་ཏུ་གུ་ཤ། ད་ཨ་མ་སྐྱིན་ཅིག་གི་བ་དེ་ཏུ། ཨ་མ་སྐྱིན་ཅིག་གི་ཏུ། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་འཛུལ་ནི་ཨིན་ན་འདི་ འདི་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ http Kuzuzangpo, I'm Chunizuk Selden with the news in English. In the headlines. Education Ministry prepares special arrangements for SEN students while sitting for class 6 and 8 board exams. Public debt reaches 267 billion ngultrum as of March. And para-athlete Chimi Dema wins silver medal at Indian Open Para Athletics International Championship. With the Ministry of Education and Skills Development reinstating board examinations for classes 6 and 8, parents of students with special needs are worried the decision has put undue pressure on their children. But the ministry says special arrangements have been made to accommodate students with disability to sit for board exams. Is blue. Blue. Yes, good job. Although help is provided by the Education and Skills Development Ministry to ensure students with special needs appear for the board examination to get certificates, parents are doubtful the move will be of any benefit. ང་བཅས་ཕམ་འདི་ཚུ་གི་སའིཌ་ནང་ལས་བལྟ་འབད་བ་ཅིན་ང་བཅས་ཨ་ལུ་འདི་ཚུ We as parents feel that our children need not necessarily sit for board exams as they cannot compete with general students. ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབད་ད་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ Because of board exams, my child has started getting tensed. Instead of board exams, if they could be assessed based on their class performances. ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། Meanwhile, the ministry has already developed a modified curriculum and marking scheme for the students with special needs. Students falling under the severe and moderate category will not have to write board examinations. Only students in mild category will have to sit the board examinations. ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ Our school has 126 special educational needs students categorized into mild, moderate, and severe. Functional curriculum is implemented to students in moderate and severe category, whereas mild category students follow the normal curriculum and have to attend the normal examination. ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། According to the Bhutan Council for Secondary Examination and Assessments, students with special needs have to attend board examinations to get their certificates. ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་ Students with special educational needs are being provided with equal educational opportunities. ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་ Students with special need attending board examinations are provided with facilities and accommodation accordingly. ཁོང་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། Same word you have to find here in the worksheet. Today, there are 39 inclusive schools in the country catering to special educational needs students, including two institutes with over 1,000 students. For Ugyen Dorji, this is Sherab Dorji, BBS News. And now to discuss some more on the topic, we have Pema Chogyal, the Deputy Chief Program Officer at the Ministry of Education and Skills Development, in the studio with us. Thank you so much for your time, ལགས. My first question is, why is it important for children with disability to have examinations and get certified? Thank you. I think for every kind of learning and for every kind of success, assessment is very much necessary, and it is the part and parcel of the learning. And that's why in our school system, Since all our learnings are based on the assessment and some sort of, you know, benchmarking the milestones, our children with the special educational needs also take part in some sort of assessment and also in the examinations wherever possible. Yes, and is this the first time we are asking students with disability to appear for exams, or was there such precedence before? In fact, children with disabilities appearing for examinations and certification is not a new la. We have been following since the existence of education system in Bhutan. So, for example, I'm a person with disability, and I also attended the board exams and got certification from our Bhutan Council and other universities. So actually, of course, the information was surfaced lately, probably because of reinstating some of our board exams at different levels. So that's why probably we have some information being shared la. Yes, and the ministry says special arrangements have been made to accommodate students with a disability to sit for board exams. What type of arrangements are we talking about here? Yes, actually, Ministry of Education, in collaboration with Bhutan Council for School Examination Assessment and also with the Curriculum Department, we have developed a guideline, and in fact, we are trying to facilitate the child's learning and also the assessment system in different ways la, based on the abilities and also based on the specific needs of our children with disabilities. We have assessments at different levels. Sometimes our children can take part in the general assessment system. At times, our children can take part in the modified assessment systems, and also we encourage mostly on the formative type of system for children who have higher difficulties, and we do not sometimes even encourage the summative type of assessment, which becomes a bit challenging for our learners la. Yes, and in the story, it reported that the so-called support or arrangements by the ministry is only for children with mild disability. What happens to the children with severe or moderate disability la? Actually, based on our guidelines, we have assessment methods and with the strategies for all kinds of learners la, be it a mild difficulty, be it at the higher needs. We have different strategies, and our teachers in the schools are also practicing all these kinds of assessment criteria and also how to, you know, strategies in their learning support. So we have, you know, strategies, pathways to all kinds of learners actually la. Yes, and before I let you go, one last question. Now, parents seem to be sharing this anxiety, or they seem to be anxious about their children having to sit for board exams. What are your thoughts about it la? It's true that our parents are very much concerned, and also general students are also quite concerned when we talk about the examinations, and parents too. But for children with disabilities, I think we have, as we have created alternative pathways, strategies, how to, you know, support in assessment, how to support in learning processes. I think our parents need not worry because our assessment, the teachers, you know, the need-based planning in the educational system will be solely benefiting individual children, and we do not plan just like that. So our children, our teachers, when they plan their educational plan for their learners, they do it after assessment of their needs, after assessment of their abilities, and the scope of their learning, and then livelihood later la. Yes, thank you so much for your time la. Thank you. That was Pema Chogyal, the Deputy Chief Program Officer at the Ministry of Education and Skills Development. And moving on, the country's total public debt has increased by over 2.5 billion ngultrum in the first quarter of this year, according to the Finance Ministry's Public Debt Situation Report. The total public debt as of 31st of March is over 267 billion ngultrum. The debt comprises of an external debt of over 240 billion ngultrum and domestic debt of almost 27 billion ngultrum. Despite elevated levels of public debt, the report states that the overall risk of the debt is deemed manageable and external debt distress is considered moderate. The total public debt increased by over 2.5 billion ngultrum from the preceding quarter in December 2022. The external debt increased by over 3 billion ngultrum, while the domestic debt declined marginally by 650 million ngultrum. Of the total external debt of over 240 billion ngultrum, almost 170 billion is hydropower debt. The hydro debt comprises the total debt of six hydropower projects of Mangdechhu, Punatsangchhu 1 and 2, Nikachu, Dagachhu and Basochhu. The non-hydro debt stood at over 73 billion ngultrum, constituting over 30% of the total external debt. The Public Debt Policy 2016 requires non-hydro debt stock to be within 35% of GDP during a 5-year plan period. The current number stands at 31.5%. According to the report, a significant portion of external debt is on account of hydropower projects, which is deemed commercially viable with a secured export market in India. The report also states that over 90% of the hydro debt is Indian rupee denominated, which does not pose any exchange rate risks due to Bhutanese currency ngultrum being pegged one to one with the Indian rupee. As for the 26.55 billion ngultrum domestic debt, 14 billion is for RGOB bonds, which has 3, 7, 10 and 12-year maturity periods, and almost 12 billion is for short-term treasury bills. The government also has government guaranteed outstanding loans of over 5 billion ngultrum. Sherab Dorji, BBS News. With the border gates now open, drug trafficking cases are on the rise in Phuentsholing. According to records with the police, Phuentsholing recorded more than 200 drug cases since the border opening in September last year. This is double the cases recorded before the borders reopened. According to the police, nearly 18 of those involved in drug cases are students. Last year, prior to the border opening, only two students were involved in drug-related cases. Spasmoproxyvon Plus, also known as SP Plus, is still the most abused pharmaceutical drug. Records with the Phuentsholing police show that nearly 20,000 capsules were seized between September last year and April this year. According to the police, people are taking advantage of the rules and regulations that allow a certain quantity of narcotic and psychotropic substances with medicinal value. The police added that people trafficking drugs are mainly caught at the check post during random and sudden frisking and tip-offs. Meanwhile, Phuentsholing police recorded more than 330 cases, including battery, substance abuse, and illicit trafficking, among others, between January and April this year. Substance abuse is the leading criminal offense, followed by illicit trafficking of narcotic drugs and psychotropic substances. According to the police, they are intensifying patrolling to reduce such cases in the country. For Kinley Dema in Phuentsholing, Karma Samten Wangda, BBS News. In Punakha, vegetable vendors are rejoicing over the upgraded sheds they have been provided with at the Kaja Thom in Khuruthang town. Although still situated at the same location, the town's vegetable market has received an uplift, which has raised the hopes of the vendors. The improved facilities are expected to bring in more customers. Vegetable vendors are now allocated spaces that have display areas, something which was not there before. Along with the comfortable sheds, the market floors have also been cemented, which has solved the dust and mud issue. The sheds also have proper lighting, which makes working in the evening and night hours convenient. The improved facilities have delighted the vendors, who are hoping all this will lead to improved business. Earlier, our vegetable marketplace used to have a few plastic roofing, and that resulted in the vegetable getting spoiled fast. Vegetables were also getting damaged by the wind and dust. But today, it is quite convenient for us. There is also a good power supply with power sockets in the shed as well. Many people are coming to the Kaja Throm as it is neat and clean now. So we are expecting to get more customers. With this, we are also expecting to make more income hereafter. The market has permanent spaces for 21 full-time vendors and separate areas allocated for farmers who come to sell their produce during the weekends. The place can accommodate more than 100 weekend vendors. We will work on growing more vegetables from next year if we get this kind of comfortable place to sell it. The government has done a lot for the benefit of the people by making comfortable sheds with all necessary infrastructures. Now there is also a clean and beautiful public toilet in the area. Our local vendors, those who cannot afford to go to Thimphu, can sell their vegetables here at Kaja Trom from hereafter. Our people will no longer have to wander for looking places to sell their agricultural products. This Kaja Trom would benefit the vegetable vendors of almost five districts, including Punakha. It is quite amazing to see all the fruits are in organized manner. Different fruits are found kept separately in its individual boxes. Likewise, vegetables are also found well organized. Earlier, it wasn't like this. We used to see all the rotten fruits and vegetables kept together in the same place. We used to find more spoiled fruits while we segregate it after reaching back home. While the fees have been increased, a few vegetable vendors and farmers BBS talked to said they did not have any complaints. The monthly charges for the permanent spaces have been doubled to 3,000 ngultrum. Farmers who come on weekends will have to pay daily fees ranging from 10 to 20 ngultrum. The Punakha Kaja Trom also has a recreational area beside the farmers' market and is spread across 3 acres. It was constructed within 4 months by various sectors, including the armed force personnel and Desuups, under the coordination of the Dzongkhag administration. It was opened to the public on 30th April. For Changa Dorji in Punakha, Yeshe Gyaltsuen, BBS News. In sports, Phuentsholing City FC took on South Druk United FC in the Pepsi Bhutan Premier League qualifiers today. While the first half ended goalless, the second half saw South Druk United take the lead. But Phuentsholing FC equalized in the dying minutes of the match, forcing the game into a 1-1 draw. Tensung FC will play against BFF Academy FC tomorrow. Four teams out of eight will go through to take part in the BOB Bhutan Premier League, which is the highest level of professional football in the country. Chimi Dema, a Bhutanese para-athlete, has won a silver medal in shot put at the 5th Indian Open Para Athletics International Championship in Bengaluru. Chimi's medal-winning throw on Saturday was a new personal best of 5.71 meters in the women's shot put F40 category. Chimi's throw was just 17 centimeters short of the gold medal position. This is the fourth time Chimi has participated in an international competition. The 30-year-old made her international debut in 2019 at the Beijing Grand Prix and participated in the Dubai World Para Athletics Championship in the same year. She also competed in the 2020 Tokyo Paralympic Games. Chimi Dema is currently a first-year student at the Royal Thimphu College, studying sports and health sciences. ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་སྦེ། I initially thought I would not be able to do well in the competition, but then coming here and winning a silver medal made me feel an overwhelming sense of happiness. Compared to the previous years, this competition felt much easier. However, since there were a lot of people, I got nervous and could not do well. Even though I am a student, I plan to train as much as any athlete and aspire to win medals at the Paralympic Games. Similarly, I also plan to encourage upcoming para athletes to participate in events and competitions. ཁོང་ཚུ་ཡང་དོན་ལུ་འབད་བཅུག་ནི་གི་རེ་བ་ཡོད། A look at some international news now. Tragedy has struck India's southern state of Kerala, where at least 22 people have lost their lives when a double-decker tourist boat capsized. The incident occurred late last night in a coastal town in the state's Malappuram district. According to media reports, rescue operations are still underway. Rescue efforts are still underway, with dozens of people searching for survivors in and around the partially submerged vessel. The incident is believed to have taken place at around 7 to 8 p.m. local time last night. According to a police officer, 22 bodies have been recovered so far, including 15 females and seven males. Six people are currently in the hospital. There were around 30 people on board the boat when it capsized. According to a local newspaper, 11 people from a family, including three children, have died in the accident. The state's Ports and Fisheries Minister, V. Abdurrahman, who was helping to coordinate rescue efforts, said that most of the victims were children on school holidays. More than 30 people were believed to be on the vessel at the time of the incident. Survivors who were lucky to make it to safety told local media that many of the passengers were not wearing life jackets. It is not yet clear why the boat capsized. Tsering Dickie for BBS News. And in Canada, the state of Alberta has announced a state of emergency as wildfires flare across the western province, driving nearly 25,000 people from their homes. Thousands more have been told to be prepared to leave on a moment's notice as the number of fires triggered by strong winds jumped to 110. Alberta, one of the world's largest oil-producing regions, has been experiencing a hot, dry spring and with so much kindling. However, so far, oil facilities do not appear to be in immediate danger. And now a reminder of the headlines. Education Ministry prepares special arrangements for students with special educational needs while sitting for class 6 and 8 board exams. Public debt reaches 267 billion ngultrum as of March. And para-athlete Chimi Dema wins silver medal at the Indian Open Para Athletics International Championship. And now the weather forecast. Tomorrow is expected to be partly to mostly cloudy with isolated light rain. Gusty winds are also likely over the western and northeastern parts of the country. Wednesday and Thursday is expected to have partly cloudy weather with light rain and gusty wind. That is all we have for you from the newsroom. Visit bbs.bt for more details and updates. We are also on Facebook, Twitter, YouTube, and Instagram. Thank you for joining us. Take care and goodbye. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of their second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Department of Occupational Standards, Royal Government of Bhutan, which is recognized across the country industry as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17110989 to learn more and enroll in their second batch of the Diploma course in Information Technology. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 13th of May 2023 before 5 PM. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 PM, or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལ་ཡ་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གིས་འཛོལ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of their second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Department of Occupational Standards, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17110989 to learn more and enroll in their second batch of the Diploma course in Information Technology. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Greens I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C, This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་ད་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. "An apple a day keeps the doctor away" is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of their second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Department of Occupational Standards, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17110989 to learn more and enroll in their second batch of the Diploma course in Information Technology. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12 and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Kuzuzangpo, I'm Chuni Zuk Selden with the news in English in the headlines. Education Ministry prepares special arrangements for SEN students while sitting for class 6 and 8 board exams. Public debt reaches 267 billion ngultrum as of March. And para-athlete Chimi Dema wins silver medal at Indian Open Para Athletics International Championship. With the Ministry of Education and Skills Development reinstating board examinations for classes 6 and 8, parents of students with special needs are worried the decision has put undue pressure on their children. But the ministry says special arrangements have been made to accommodate students with disability to sit for board exams. Is blue. Blue. Yes, good job. Although help is provided by the Education and Skills Development Ministry to ensure students with special needs appear for the board examination to get certificates, parents are doubtful the move will be of any benefit. ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ We as parents feel that our children need not necessarily sit for board exams as they cannot compete with general students. ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབད་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ Because of board exams, my child has started getting tensed. Instead of board exams, if they could be assessed based on their class performances. ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། Meanwhile, the ministry has already developed a modified curriculum and marking scheme for the students with special needs. Students falling under the severe and moderate category will not have to write board examinations. Only students in mild category will have to sit the board examinations. ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ Our school has 126 special educational needs students categorized into mild, moderate, and severe. Functional curriculum is implemented to students in moderate and severe category, whereas mild category students follow the normal curriculum and have to attend the normal examination. འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། According to the Bhutan Council for Secondary Examination and Assessments, students with special needs have to attend board examinations to get their certificates. ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་ Students with special educational needs are being provided with equal educational opportunities. ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་ན་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ Students with special need attending board examinations are provided with facilities and accommodation accordingly. ཁོང་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. Today, there are 39 inclusive schools in the country catering to special educational needs students, including two institutes with over 1,000 students. For Ugyen Dorji, this is Sherab Dorji, BBS News. And now to discuss some more on the topic, we have Pema Chogyal, the Deputy Chief Program Officer at the Ministry of Education and Skills Development, in the studio with us. Thank you so much for your time, la. My first question is, why is it important for children with disability to have examinations and get certified? Thank you. I think for every kind of learning and for every kind of success, assessment is very much necessary, and it is the part and parcel of the learning. And that's why, in our school system, since all our learnings are based on the assessment and some sort of, you know, benchmarking the milestones, our children with the special educational needs also take part in some sort of assessment and also in the examinations, wherever possible. Yes, and is this the first time we are asking students with disability to appear for exams, or was there such precedence before? In fact, children with disabilities appearing for examinations and certification is not a new la. We have been following since the existence of education system in Bhutan. So, for example, I'm a person with disability, and I also attended the board exams and got certification from our Bhutan Council and other universities. So actually, of course, the information was surfaced lately, probably because of reinstating some of our board exams at different levels. So that's why probably we have some information being shared la. Yes, and the ministry says special arrangements have been made to accommodate students with a disability to sit for board exams. What type of arrangements are we talking about here? Yes, actually, Ministry of Education, in collaboration with Bhutan Council for School Examination Assessment and also with the Curriculum Department, we have developed a guideline, and in fact, we are trying to facilitate the child's learning and also the assessment system in different ways la, based on the abilities and also based on the specific needs of our children with disabilities. We have assessments at different levels. Sometimes, our children can take part in the general assessment system. At times, our children can take part in the modified assessment systems, and also we encourage mostly on the formative type of system for children who have higher difficulties, and we do not sometimes even encourage the summative type of assessment, which becomes a bit challenging for our learners la. Yes, and in the story, it reported that the so-called support or arrangements by the ministry is only for children with mild disability. What happens to the children with severe or moderate disability la? Actually, based on our guidelines, we have assessment methods and with the strategies for all kinds of learners la, be it a mild difficulty, be it at the higher needs. We have different strategies, and our teachers in the schools are also practicing all these kinds of assessment criteria and also how to, you know, strategies in their learning support. So we have, you know, strategies, pathways to all kinds of learners actually la. Yes, and before I let you go, one last question. Now, parents seem to be sharing this anxiety, or they seem to be anxious about their children having to sit for board exams. What are your thoughts about it la? It's true that our parents are very much concerned, and also general students are also quite concerned when we talk about the examinations, and parents too. But for children with disabilities, I think, as we have created alternative pathways, strategies, how to, you know, support in assessment, how to support in learning processes, I think our parents need not worry, because our assessment, the teachers, you know, the need-based planning in the educational system will be solely benefiting individual children, and we do not plan just like that. So our children, our teachers, when they plan their educational plan for their learners, they do it after assessment of their needs, after assessment of their abilities, and the scope of their learning and then livelihood later ལགས། ལགས། Thank you so much for your time ལགས། That was Pema Chogyal, the Deputy Chief Program Officer at the Ministry of Education and Skills Development. And moving on, the country's total public debt has increased by over 2.5 billion ngultrum in the first quarter of this year, according to the Finance Ministry's Public Debt Situation Report. The total public debt as of 31st of March is over 267 billion ngultrum. The debt comprises of an external debt of over 240 billion ngultrum and domestic debt of almost 27 billion ngultrum. Despite elevated levels of public debt, the report states that the overall risk of the debt is deemed manageable and external debt distress is considered moderate. The total public debt increased by over 2.5 billion ngultrum from the preceding quarter in December 2022. The external debt increased by over 3 billion ngultrum, while the domestic debt declined marginally by 650 million ngultrum. Of the total external debt of over 240 billion ngultrum, almost 170 billion is hydropower debt. The hydro debt comprises the total debt of six hydropower projects of Mangdechhu, Punatsangchhu 1 and 2, Nikachhu, Dagachhu and Basochhu. The non-hydro debt stood at over 73 billion ngultrum, constituting over 30% of the total external debt. The Public Debt Policy 2016 requires non-hydro debt stock to be within 35% of GDP during a 5-year plan period. The current number stands at 31.5%. According to the report, a significant portion of external debt is on account of hydropower projects, which is deemed commercially viable with a secured export market in India. The report also states that over 90% of the hydro debt is Indian rupee denominated, which does not pose any exchange rate risks due to Bhutanese currency ngultrum being pegged one to one with the Indian rupee. As for the 26.55 billion ngultrum domestic debt, 14 billion is for RGOB bonds, which has 3, 7, 10 and 12-year maturity periods, and almost 12 billion is for short-term treasury bills. The government also has government-guaranteed outstanding loans of over 5 billion ngultrum. Sherab Dorji, BBS News. With the border gates now open, drug trafficking cases are on the rise in Phuentsholing. According to records with the police, Phuentsholing recorded more than 200 drug cases since the border opening in September last year. This is double the cases recorded before the borders reopened. According to the police, nearly 18 of those involved in drug cases are students. Last year, prior to the border opening, only two students were involved in drug-related cases. Spasmoproxyvon Plus, also known as SP Plus, is still the most abused pharmaceutical drug. Records with the Phuentsholing police show that nearly 20,000 capsules were seized between September last year and April this year. According to the police, people are taking advantage of the rules and regulations that allow a certain quantity of narcotic and psychotropic substances with medicinal value. The police added that people trafficking drugs are mainly caught at the check post during random and sudden frisking and tip-offs. Meanwhile, Phuentsholing police recorded more than 330 cases, including battery, substance abuse, and illicit trafficking, among others, between January and April this year. Substance abuse is the leading criminal offense, followed by illicit trafficking of narcotic drugs and psychotropic substances. According to the police, they are intensifying patrolling to reduce such cases in the country. For Kinley Dema in Phuentsholing, Karma Samten Wangda, BBS News. In Punakha, vegetable vendors are rejoicing over the upgraded sheds they have been provided with at the Kaja Thom in Khuruthang town. Although still situated at the same location, the town's vegetable market has received an uplift, which has raised the hopes of the vendors. The improved facilities are expected to bring in more customers. Vegetable vendors are now allocated spaces that have display areas, something which was not there before. Along with the comfortable sheds, the market floors have also been cemented, which has solved the dust and mud issue. The sheds also have proper lighting, which makes working in the evening and night hours convenient. The improved facilities have delighted the vendors, who are hoping all this will lead to improved business. ཧེ་མ་འབད་བ་ཅིན་ང་བཅས། Earlier, our vegetable marketplace used to have a few plastic roofing, and that resulted in the vegetable getting spoiled fast. Vegetables were also getting damaged by the wind and dust. But today, it is quite convenient for us. There is also a good power supply with power sockets in the shed as well. Many people are coming to the Kaja Trom as it is neat and clean now, so we are expecting to get more customers. With this, we are also expecting to make more income hereafter. The market has permanent spaces for 21 full-time vendors and separate areas allocated for farmers who come to sell their produce during the weekends. The place can accommodate more than 100 weekend vendors. We will work on growing more vegetables from next year if we get this kind of comfortable place to sell it. The government has done a lot for the benefit of the people by making comfortable sheds with all necessary infrastructures. Now there is also a clean and beautiful public toilet in the area. Our local vendors, those who cannot afford to go to Thimphu, can sell their vegetables here at Kaja Trom from hereafter. Our people will no longer have to wander for looking places to sell their agricultural products. This Kaja Trom would benefit the vegetable vendors of almost five districts, including Punakha. It is quite amazing to see all the fruits are in organized manner. Different fruits are found kept separately in its individual boxes. Likewise, vegetables are also found well organized. Earlier, it wasn't like this. We used to see all the rotten fruits and vegetables kept together in the same place. We used to find more spoiled fruits while we segregate it after reaching back home. While the fees have been increased, a few vegetable vendors and farmers BBS talked to said they did not have any complaints. The monthly charges for the permanent spaces have been doubled to 3,000 ngultrum. Farmers who come on weekends will have to pay daily fees ranging from 10 to 20 ngultrum. The Punakha Kaja Trom also has a recreational area beside the farmers' market and is spread across 3 acres. It was constructed within 4 months by various sectors, including the armed force personnel and Desuups, under the coordination of the Dzongkhag administration. It was opened to the public on 30th April. For Chenga Dorji in Punakha, Yeshe Gyaltsuen, BBS News. In sports, Phuentsholing City FC took on South Druk United FC in the Pepsi Bhutan Premier League qualifiers today. While the first half ended goalless, the second half saw South Druk United take the lead. But Phuentsholing FC equalized in the dying minutes of the match, forcing the game into a 1-1 draw. Tensung FC will play against BFF Academy FC tomorrow. Four teams out of eight will go through to take part in the BOB Bhutan Premier League, which is the highest level of professional football in the country. Chimi Dema, a Bhutanese para-athlete, has won a silver medal in shot put at the 5th Indian Open Para-Athletics International Championship in Bengaluru. Chimi's medal-winning throw on Saturday was a new personal best of 5.71 meters in the women's shot put F40 category. Chimi's throw was just 17 centimeters short of the gold medal position. This is the fourth time Chimi has participated in an international competition. The 30-year-old made her international debut in 2019 at the Beijing Grand Prix and participated in the Dubai World Para Athletics Championship in the same year. She also competed in the 2020 Tokyo Paralympic Games. Chimi Dema is currently a first-year student at the Royal Thimphu College, studying sports and health sciences. ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་སྦེ། I initially thought I would not be able to do well in the competition, but then coming here and winning a silver medal made me feel an overwhelming sense of happiness. Compared to the previous years, this competition felt much easier. However, since there were a lot of people, I got nervous and could not do well. Even though I am a student, I plan to train as much as any athlete and aspire to win medals at the Paralympic Games. Similarly, I also plan to encourage upcoming para-athletes to participate in events and competitions. ཁོང་ཚུ་ཡང་དེ་ལུ་འབད་བཅུག་ནི་གི་རེ་བ་ཡོད། A look at some international news now. Tragedy has struck India's southern state of Kerala, where at least 22 people have lost their lives when a double-decker tourist boat capsized. The incident occurred late last night in a coastal town in the state's Malappuram district. According to media reports, rescue operations are still underway. Rescue efforts are still underway, with dozens of people searching for survivors in and around the partially submerged vessel. The incident is believed to have taken place at around 7 to 8 p.m. local time last night. According to a police officer, 22 bodies have been recovered so far, including 15 females and seven males. Six people are currently in the hospital. There were around 30 people on board the boat when it capsized. According to a local newspaper, 11 people from a family, including three children, have died in the accident. The state Sports and Fisheries Minister, V. Abdurahiman, who was helping to coordinate rescue efforts, said that most of the victims were children on school holidays. More than 30 people were believed to be on the vessel at the time of the incident. Survivors who were lucky to make it to safety told local media that many of the passengers were not wearing life jackets. It is not yet clear why the boat capsized. Tsering Dicki for BBS News. And in Canada, the state of Alberta has announced a state of emergency as wildfires flare across the western province, driving nearly 25,000 people from their homes. Thousands more have been told to be prepared to leave on a moment's notice as the number of fires triggered by strong winds jumped to 110. Alberta, one of the world's largest oil-producing regions, has been experiencing a hot, dry spring and with so much kindling. However, so far, oil facilities do not appear to be in immediate danger. And now a reminder of the headlines. Education Ministry prepares special arrangements for students with special educational needs while sitting for class 6 and 8 board exams. Public debt reaches 267 billion ngultrum as of March. And para-athlete Chimi Dema wins silver medal at the Indian Open Para Athletics International Championship. And now the weather forecast. Tomorrow is expected to be partly to mostly cloudy with isolated light rain. Gusty winds are also likely over the western and northeastern parts of the country. Wednesday and Thursday is expected to have partly cloudy weather with light rain and gusty wind. That is all we have for you from the newsroom. Visit bbs.bt for more details and updates. We are also on Facebook, Twitter, YouTube, and Instagram. Thank you for joining us. Take care and goodbye. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of their second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Department of Occupational Standards, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17110989 to learn more and enroll in their second batch of the diploma course in information technology. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 PM. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 PM, or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, go to Bulk Heinz for my body and mind. Beans I and take care of our daily diet and wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ན་མ་ཤེས། ང་ཏེ་ཅའི་ན་ལས་འོང་མི་ན་ག་ཏེ་ལས་འོང་མི་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating, dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. "An apple a day keeps the doctor away" is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy green. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of their second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Department of Occupational Standards, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17110989 to learn more and enroll in their second batch of the diploma course in information technology. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ད་དེ་ད་གོ་སྐབས་རྩ་ལས་མ་ཐོབ་ལགས། ལགས། ཏེ་ད་ཅི་ཏེ་གོ་སྐབས་ག་དེ་སྦེ་ཅིག་ཡར་སོང་པས་ན་མ་ཤེས། ཏེ་ལྟ་མ་ཁམས་ཅིག་ལས་ཏེ་ལོག་སྟེ་ར་ཏེ་